སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། ད་ལས་ཕར་གླ་འཁོར་གསརཔ་འདི་ཏེ་ཆ་གནས་ཡོད་པའི་པི་ཌི་གི་ཆོག་ཐམ་ཡོད་མི་དང་ད་རེས་ཚུན་ཚོད་སྣུམ་འཁོར་མཁོ་མངགས་འབད་མི་ཚུ་གིས་རྐྱངམ་ཅིག་ཐོ་བཀོད་འབད་ཆོག་ནི་ཨིན་མས། ཏེ་དེ་གིས་སྦེ་དབྱེ་ཁག་འདི་ནང་ཚུད་མི་ཚུ་གིས་ཏེ་ཁྲལ་གྱི་རྙོག་མེད་ལག་ཁྱེར་ཚུ་བརྩིས་ཏེ་ཁག་ཆེ་བའི་ཡིག་ཆ་ངོ་མ་ཚུ་ག་ར་བཙུགས་དགོ་ནི་ཨིན་པས། དེ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཧེ་མའི་ཟླཝ་གི་སྤྱི་ཚེས་6་གི་ཚེ་གླ་འཁོར་བཏང་ཆོག་པའི་ཆོག་ཐམ་གསརཔ་བྱིན་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་ནི་སྦེ་གསལ་བསྒྲགས་འབད་བའི་ཤུལ་ལུ་ཨིན་མས། ད་རེས་ལྷན་ཁག་འདི་གིས་ཏེ་དམིགས་བསལ་གྱིས་ར་ཐིམ་ཕུག་དང་ཁྲོམ་གྱི་ས་གོ་ཚུ་ནང་གླ་འཁོར་དགོཔ་ཡོད་མི་གི་ཐད་ཁར་ལུ་ཏེ་བརྟག་ཞིབ་ཅིག་འབད་བའི་བསྒང་དུ། ཨིན་རུང་ཏེ་གློག་ཤུགས་ལུ་བརྟེན་པའི་གླ་འཁོར་ཚུ་འབད་བ་ཅིན་ཏེ་བཀག་ཆ་མི་འབད་ནི་ཨིནམ་ལས་ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཆོག་ཐམ་ཚུ་འཕྲོ་མཐུད་དེ་ར་བྱིན་ནི་ཨིན་པས། ཆུ་ཁ་རྫོང་ཁག་ལོག་ཅི་ནང་རྒེད་འོག་གི་ཏེ་ཁ་ཐོག་སྨན་ཁང་གི་ནང་ལུ་གློ་པ་བཏབ་ནི་གི་འཕྲུལ་ཆས་ཅིག་ཐོབ་སྟེ་ལོ་ཧ་ལམ་ཅིག་སོང་སྟེ་ཡོད་རུང་ཏེ་འཕྲུལ་ཆས་འདི་ད་ལྟོ་ཡང་བཙུགས་མ་ཚུགས་པར་ཡོདཔ་ལས་ལག་ལེན་འཐབ་མ་ཚུགས་པར་འདུག། དེ་ཏེ་འཕྲུལ་ཆས་བཙུགས་ནི་གི་དོན་ལས་གནས་ཚད་ལྡན་པའི་ཁང་མིག་ཅིག་མེདཔ་མ་ཚད་ད་རེས་འབད་བའི་སྒང་ལས་ཏེ་དགོས་མཁོ་དང་བསྟུན་པའི་གི་གློག་མེ་གི་ཤུགས་ཚད་ཀྱི་སྟབས་མ་བདེཝ་ཐོན་ཏེ་ཡོདཔ་ཨིན་པས། ཏེ་གནད་དོན་འདི་སྤྱི་ལོ་2023་24་ལོའི་ལོ་ལྟར་རྩིས་ཞིབ་སྙན་ཞུ་གི་ནང་ལུ་ཡང་ཏེ་ཚ་གྱང་ཆེ་བའི་གི་གནད་དོན་ཅིག་སྦེ་ཚུད་དེ་ཡོདཔ་ད་དེ་ཡང་ཏེ་འགྲོ་སོང་ཚུ་ཆུད་ཟོས་ཨིན་མས་ཟེར་བཀོད་དེ་འདུག། ཁ་ཐོག་ཁ་སྨན་ཁང་ནང་གློ་པ་བཏབ་ནི་གི་འཕྲུལ་ཆས་འདི་སྤྱི་ལོ་2021་སྤྱི་ཟླ་བདུན་པའི་ནང་ལྷོད་ཡོད་རུང་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། ཏེ་འགོ་ཐོག་ལུ་འཕྲུལ་ཆས་འདི་གནས་ཚད་དང་ལྡན་པའི་ཁང་མིག་ཅིག་མེནམ་ལས་གཡོག་བཀོལ་མ་ཚུགསཔ་ཨིན་མས། མ་གཞི་ཤུལ་ལས་ཁང་མིག་ཅིག་རྐྱབ་ཡོད་རུང་ད་རེས་གློག་མེ་གི་ཤུགས་ཚད་དང་འབྲེལ་བའི་སྟབས་མ་བདེཝ་ཐོན་ཏེ་འདུག། དེ་གིས་སྦེ་མི་སེར་ཚུ་ཐབས་ར་མེད་པར་གསོ་བའི་ཞབས་ཏོག་ཚུ་ལེན་ནི་གི་དོན་ལས་དགེ་རྡོ་དང་ཕུན་ཚོགས་གླིང་གི་སྨན་ཁང་ནང་འགྱོ་དགོཔ་ཐོན་དོ་ཡོདཔ་ཨིན་མས། པ་ང་བཅས་ཀྱི་ཧོངས་ལས་འབད་རུང་རྫོང་ཁག་དང་དྲུང་ཁག་གི་ཧོངས་ལས་འབད་རུང་ད་མེ་ཤིན་ཨིན་སི་ཊོལ་འབད་དགོ་པས་ཟེར་སླབ་སྦེ་ཧ་ལམ་ཅིག་ཡར་དང་མར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མཐའ་མ་ལུ་ད་རྫོང་ཁག་གི་ཧོངས་ལས་ཏེ་བ་ཇེཊ་ཆུང་ཀུ་ཅིག་བྱིན་སྦེ་ང་བཅས་ཨེགསི་རེ་བཞག་ནི་གི་ཡར་དང་མར་ཨིན་སི་ཊོལ་འབད་ནི་གི་ས་གོ་འདི་ཚུ་ལེགས་ཤོམ་སྦེ་ར་རྐྱབ་ཚུགས་ཅི་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ད་རུང་ཡར་མི་བཏུབ་པས་ལོ་མར་མི་བཏུབ་པས་ལོ་ཨི་ལེག་ཊིག་མི་བཏུབ་པས་ལོ་ཟེར་སླབ་སྦེ་ཨ་ནི་འདི་ཚུ་འདི་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་མས། ཊེཀ་ནི་ཀལ་ལི་ག་བཟུམ་བཏུབ་ཅི་ག་མ་བཏུབ་ག་ཨ་ནི་མི་ཤེས་པས་ཟེར་ཞུ་ནི་མས། ཨེགསི་རེ་འདི་ནཱ་ཏེ་ད་ལྟོ་ནཱ་མེན་འདི་གིས་ཏེ་ང་བཅས་ནཱ་གི་མི་སེར་འདི་ཚུ་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཡོད་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་སྐབས་འདི་ནཱ་མཐའ་ཟུར་འབད་ནི་འདི་གིས་ཏེ་ལཱ་མི་སེར་འདི་ཚུ་ལཱ་འབདཝ་ད་ལུ་ཏེ་སྐབས་ལགཔ་རྐངམ་འདི་ཚུ་ཏེ་ཕེག་ཅར་འགྱོ་འབདཝ་ད་ལུ་ཏེ་ང་བཅས་ནཱ་ཡང་དགེ་རྡོ་འགྱོ་དགོ་པས་ཡང་ཕུན་ཚོགས་གླིང་འགྱོ་དགོ་པས། ཏེ་ང་བཅས་ལུ་ཏེ་ག་ཅི་སྦེ་ཏེ་ནཱ་ཡང་ཡོད་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ཕན་ཐོགས་འོང་ནི་མས། ཟེར་ཞུ་ནི་ཨིན་ལགས། राम्रो बाटो, यहाँ बाटो कन्डिसन राम्रो छैन। ནཱ་ལུ་ལམ་གྱི་གནས་སྟངས་འདི་ལེགས་ཤོམ་མེདཔ་ལས་གནམ་བྱཱར་ལུ་རྒྱུན་འགྲུལ་འཐབ་ཚུགས་པ་ལུ་ལཱ་ཁག་བཏངམ་མས། ཏེ་རྐང་ཚེ་ལ་ཚེ་ཚུ་ལུ་སྟབས་མ་བདེཝ་ཆུང་ཀུ་ཅིག་ཐོནམ་ཅིག་གློག་པར་བཏབ་པར་ཐག་རིང་སར་འགྱོ་དགོ་པས། མ་གཞི་ནཱ་ལུ་འཕྲུལ་ཆས་འདི་ལྷོད་དེ་ལོ་ལེ་ཤ་སོང་ཡི་ཟེར་གོ་རུང་ད་ལྟོ་ཡང་བཙུགས་མ་ཚུགས་པར་འདུག། ཏེ་འཕྲུལ་ཆས་འདི་མགྱོགས་སུ་ཅིག་སྦེ་བཙུགས་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། चालु भएको छैन, युज भएको छैन। यो हाम्रो हस्पिटल भइरहेको छ, त्यहाँ डाक्टर ནཱ་ལུ་སྨན་ཁང་ཅིག་ཡོད་རུང་དེ་ནང་དྲུང་འཚོ་མེད་པར་ལོ་ལེ་ཤ་ཡར་སོ་ཡི། གཞན་མི་སྨན་ཁང་ཚུ་ནང་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་མ་ཚད་དམིགས་བསལ་གྱིས་རང་སྣུམ་འཁོར་མེད་མི་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས། ཏེ་དཀའ་ངལ་འདི་སེལ་ནི་གི་དོན་ལས་གཞུང་གིས་མགྱོགས་པ་ར་དྲུང་འཚོ་ཅིག་བཏང་འོང་མནོ་བའི་རེ་བ་ཡོད། ཁ་ཐུག་ཁར་སྨན་ཁང་ནང་རྒེད་འོག་ལྔ་གི་མི་སེར་ཚུ་ཡང་འོང་ནི་ཡོད། हामीहरू गाडी हुने त गाडीमा पुग्छ, गाडी नहुने त अब ཏེ་སྨན་ཁང་ནང་ལས་འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་མགྱོགས་སུ་ཅིག་སྦེ་བཙུགས་ནི་གི་དོན་ལས་འཕྲལ་འཕྲལ་ར་ཕུན་ཚོགས་གླིང་སྨན་ཁང་ནང་ལས་འཕྲུལ་རིག་སྡེ་ཚན་ཚུ་འབོ་སྟེ་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ལོ་ལྟར་རྩིས་ཞིབ་སྙན་ཞུ་ནང་དངུལ་ཀྲམ་ས་ཡ་གཅིག་དང་འབུམ་གསུམ་གནས་པའི་འཕྲུལ་ཆས་འདི་གཡོག་བཀོལ་ནི་གི་དོན་ལས་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་དེ་འདུག། ཏེ་སྨན་ཁང་འདི་ནང་དྲུང་འཚོ་གཅིག་དང་གློག་པར་བཏབ་ནི་གི་འཕྲུལ་ཆས་འདི་གྲ་སྒྲིག་མ་ཚུགསཔ་ཚུན་ཚོད་ལོ་གཅིག་ནང་རྒེད་འོག་གིས་མ་དོ་བར་གདོང་སྣ་དང་སྨད་ཐབ་ཁ་དེ་ལས་ཕུན་ཚོགས་གླིང་ཚུ་བརྩིས་ཏེ་ཉེ་འདབས་ཀྱི་རྒེད་འོག་གི་མི་སེར་ཚུ་གསོ་བའི་ཞབས་ཏོག་ཚུ་ལེན་པར་དགེ་རྡོ་དང་ཕུན་ཚོགས་གླིང་གི་སྨན་ཁང་ཚུ་ནང་འགྱོ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་དངོས་གསལ་གློག་བརྙན་བཟོ་མི་ཏེ་ཨ་རུན་བྷ་ཊ་རའི་འདི་ཡུ་ཨེསི་ལུ་ཡོད་པའི་གློག་བརྙན་སྒྱུ་རྩལ་དང་ཚན་རིག་སློབ་སྡེ་གི་ནང་ལུ་དངོས་གསལ་གློག་བརྙན་གྱི་དབྱེ་ཁག་ནང་ལུ་འཐུས་མི་སྦེ་གྲལ་ཁར་གཏོགས་དགོ་པའི་མགྲོན་བརྡ་འབད་དེ་འདུག། ཏེ་ཁོ་གིས་ལོ་10གྱི་རིང་ལུ་དངོས་གསལ་གློག་བརྙན་ཚུ་བཟོ་ཡོདཔ་ལས་ད་རེས་དེ་བཟུམ་མའི་གི་ཏེ་མགྲོན་བརྡ་ཐོབ་མི་འདི་འབྲུག་པའི་གློག་བརྙན་ཚུ་རྒྱལ་སྤྱི་གི་ནང་ལུ་ངོས་ལེན་འབད་བའི་བརྡ་མཚོན་ཨིན་མས། ཏེ་མ་གཞི་ཁོ་གིས་གློག་བརྙན་ཚུ་བཟོ་བའི་གི་སྐབས་ལུ་མི་སྟོབས་དང་ཐོན་ཁུངས་ཚུ་ཚད་གཅིག་ལས་བརྒལ་ལག་ལེན་མི་འཐབ་དོ་ཡོད་རུང་རྒྱལ་ཁབ་ཀྱི་ལོ་རྒྱུས་ཚུ་གཏིང་ཟབ་དྲགས་སྦེ་ཏེ་སྟོན་ཚུགས་པའི་ཁྱད་ཆོས་ཚུ་ཡོདཔ་ཨིན་པས། ཏེ་ཁོ་གིས་སློབ་སྡེ་འདི་གི་ཏེ་ཆ་ཤས་ཅིག་སྦེ་ཨོསི་ཀར་གྱི་གདམ་ཁ་གི་ནང་ལུ་ཚོགས་རྒྱན་བཙུགས་ཏེ་འཛམ་གླིང་གི་གློག་བརྙན་ཚུ་ཡར་དྲག་བཏང་ནི་ནང་ལུ་ཏེ་ཕན་ཐོགས་ནི་ཨིན་པས། ཏེ་དེ་དང་གཅིག་ཁར་ལུ་ཁོ་གིས་སླབ་མི་ནང་སློབ་སྡེ་འདི་ཏེ་མ་འོངས་པའི་གི་གནས་སྟངས་དང་ལྷོ་ཨེ་ཤི་ཡ་གི་གློག་བརྙན་ཚུ་ནང་ལུ་ཏེ་གོ་སྐབས་ཡོད་མི་ཚུ་གི་སྐོར་ལས་གྲོས་བསྟུན་འབད་ནི་གི་དོན་ལུ་ལག་ལེན་འཐབ་ཚུགས་པའི་གི་རེ་བ་ཡོད་ཟེར་ཨིན་མས། ཇ་པཱན་གྱི་ཁྲོམ་ཚོགས་ཀིའོ་ཊོ་ལུ་འགོ་འདྲེན་འཐབ་མི་ལོ་ལྟར་གྱི་ཏེ་འཕྲུལ་རིག་ཨམ་སྲུའི་རྟགས་མ་ཐེངས་བཞི་པའི་གི་ནང་ལས་ཏེ་ས་སྨུག་གི་བཀོད་ཁྱབ་གཙོ་འཛིན་འགོ་དཔོན་ཉི་མ་བཟངམོ་གིས་ཏེ་ཚེ་ཐེངས་གཅིག་གི་གྲུབ་འབྲས་ཀྱི་རྟགས་མ་ཐོབ་ནུག། ཏེ་མོ་གིས་ལོ་25ལྷགཔ་ཅིག་གི་རིང་ལུ་ཏེ་བརྡ་བརྒྱུད་ཀྱི་ནང་ལུ་ཕྱག་ཞུ་ཡོད་མི་དང་འབྲུག་པའི་གློག་བརྙན་བཟོ་མི་ཚུ་གི་དོན་ལུ་ཏེ་རྒྱལ་སྤྱི་གི་ནང་ལུ་གོ་སྐབས་ཡར་དྲག་བཏང་ཡོད་པའི་གི་ངོས་འཛིན་ལུ་དུས་ཅི་སྤྱི་ཟླ་11པའི་ནང་ལུ་པེ་རིསི་ལུ་འགོ་འདྲེན་འཐབ་ནི་ཨིན་མི་འཛམ་གླིང་འཕྲུལ་རིག་གི་ཨམ་སྲུའི་རྟགས་མ་ལས་རིམ་གྱི་ནང་ལུ་ཏེ་འབྲུག་དང་ཨེ་ཤི་ཡ་གི་ངོ་ཚབ་སྦེ་གྲལ་ཁར་གཏོགས་ནི་མས། ཏེ་མོ་གིས་སླབ་མིའི་ནང་ལུ་འབྲུག་རྒྱལ་ཁབ་ནང་ལུ་ཏེ་འཕྲུལ་རིག་འདི་ཡར་རྒྱས་འགྱོ་བའི་སྒང་ཨིན་རུང་ཏེ་ད་རེས་མོ་གིས་དེ་བཟུམ་མའི་རྟགས་མ་ཐོབ་མི་ལུ་བལྟ་སྟེ་ན་གཞོན་ཚུ་གིས་ཡང་ཏེ་འཕྲུལ་རིག་དང་འབྲེལ་བའི་གི་ཚོང་ལཱ་འབད་ནིའི་དོན་ལུ་འཕྲུལ་རིག་གི་ཏེ་ཤེས་ཡོན་ར་དགོཔ་མིན་འདུག་ཟེར་བའི་གི་སེམས་ཤུགས་ཐོབ་ཚུགས་པའི་རེ་བ་ཡོད་ཟེར་མས། རྒྱ་ནག་ལུ་འགོ་འདྲེན་འཐབ་པའི་སྒང་ཡོད་མི་སྤྱི་ལོ་2025ལོའི་པེ་ཅིང་པེ་ར་ཨར་ཅ་རི་གི་ཏེ་མདའ་རྩེད་འགྲན་བསྡུར་གྱི་ནང་ལུ་འབྲུག་གི་ཧོངས་ལས་ཊི་ཀ་རམ་ག་ལེ་གིས་དོ་འགྲན་འབད་དོ་ཡོདཔ་ཨིན་པས། ཏེ་ཁོ་གིས་ད་རེས་རྐྱང་རྒྱུག་གི་དབྱེ་ཁག་ནང་ལུ་དོ་འགྲན་འབད་མི་26ཡོད་ས་ལས་གནས་རིམ་17པའི་ནང་ལུ་ཚུད་མི་དང་བསྟུན་ཏེ་ཤུལ་མའི་སྐོར་ཐེངས་ཀྱི་ནང་ལུ་གོ་སྐབས་ལེན་ཚུགས་ཏེ་འདུག། ཏེ་དེ་ཡང་ཁོ་གིས་མདའ་72རྐྱབ་པའི་གི་སྐབས་ལུ་ཏེ་སྐུགས་573ཐོབ་སྟེ་ཡོདཔ་ད་ཏེ་རྒྱལ་སྤྱི་གི་འགྲན་བསྡུར་ནང་ལུ་དོ་འགྲན་འབད་ནི་འདི་ཏེ་ད་རེས་འགོ་དང་པ་ཨིན་པས། ཏེ་ཁོ་གིས་ནངས་པ་སྟོན་བཏང་ནི་གི་སྐོར་ཐེངས་ཀྱི་ནང་ལུ་གནས་རིམ་16པའི་ནང་ལུ་ཚུད་མི་མོང་གོ་ལི་ཡ་གི་མདའ་རྩེདཔ་དང་གཅིག་ཁར་ལུ་རྩེད་འགྲན་འབད་ནིའི་ལས་རིམ་འདུག། ཏེ་ལོ་གཉིས་ཀྱི་བར་ན་ལུ་ཚར་རེ་འགོ་འདྲེན་འཐབ་སྲོལ་ཡོད་མི་འགྲན་བསྡུར་དེ་ཁ་ཙ་ལས་འགོ་བཙུགས་ཏེ་ཏེ་ད་རེས་ཀྱི་གཟའ་ཟླཝ་གི་ཚེ་མཇུག་བསྡུ་ནི་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་5པའི་ཚེས་8ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་བྱེད་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དང་མནའམ་གཏོང་ལེན་འབད་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅག་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་5པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་གཤིན་པོའི་གི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉིན་མ་ཆུ་ཚོད་3་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། ད་ལྟོ་ར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཧཱ་ས་མར་རྒེད་འོག་རྡོ་རིང་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་5་པའི་ཚེས་10་སྤྲེལ་ཟླ་ཚེས་10་ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་གཡོག་ཚུ་ཡང་ཡོདཔ་ལས་ཁ་གསལ་གྱི་དོན་ལུ་1711-167་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7་པའི་སྤྱི་ཚེས་10་ལས་12་ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14་ལས་16་ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18་དང་19་ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21་ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7་པའི་སྤྱི་ཚེས་23་དང་24་ལུ་ཁ་ཐེག་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25་དང་26་ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7་པའི་སྤྱི་ཚེས་30་དང་31་ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8་པའི་སྤྱི་ཚེས་1་དང་2་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8་པའི་སྤྱི་ཚེས་6་ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025་སྤྱི་ཟླ་7་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་གྱི་རྒྱུ་དངོས་ཀོ་བིལ་ཀོ་ཨེགས་ཀ་བེ་ཊར་Model Year 2021 ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7་པའི་སྤྱི་ཚེས་15་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6་པའི་སྤྱི་ཚེས་28་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་དེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་དེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་02-332873་དང་33-0788་དེ་ལས་33-0787་དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་རྫོང་ཁག་ནུབ་ཡུལ་རྒེད་འོག་བྱི་ལས་ཨིན་མི་སྐྱེས་ལོ་31་མི་ཁུངས་ངོ་སྤྲོད་ལག་ཁྱེར་ཨང་117-4-1224ཅན་མ་འཆང་མི་ངོམ་འཇིགས་མེད་ལྷུན་གྲུབ་དེ་བུམ་ཐང་རྫོང་ཁག་ཆོས་འཁོར་རྒེད་འོག་བླ་མའི་དགོན་པ་ལས་སྤྱི་ཟླ་4་པའི་སྤྱི་ཚེས་19་གི་ཕྱི་རུ་ཆུ་ཚོད་7་དེ་ཅིག་ལས་གར་སོང་མེདཔ་བྱང་ཡོདཔ་ཨིན་མས། དེ་འབདཝ་ལས་མི་ངོམ་དེ་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ཅིན་77873983་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་འཚེར་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ADBགི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་དེ་ལས་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མི་ཟེར་ཞུ་ཨིན་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་ དེ་ལས་བརྟེན་ཏེ་གིས་དྲག་ཤོས་ཐོབ་ནི་གི་ཉེན་ཁ་ཅིག་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་དམངས་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་ཏེ་འབུ་གཉན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གིས་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱིས་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་ དེ་ལས་ནཱ་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་བས་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་གཅིག་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསལ་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI། ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་ཁྱད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འགྱོ་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་ཏེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ་ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ་ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་འབདཝ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འཇུ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགསཔ་ ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་འདི་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེག་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློ་བ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློ་བ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདའ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ར་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོག་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ དྲག་ཤོས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་འདི་གིས་ཕན་པ་སྦོམ་འབྱུང་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་དྲག་ཤོས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོང་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོང་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་ཡང་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་ས་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོ་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འཁྱིདཔ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོག་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་ཡ་པ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་དེའི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚང་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་ མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་དྲག་ཤོས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེག་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེག་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་དོ་བཟུམ་གནམ་མེད་ས་མེད་འུ་སྡུག་དོ་བཟུམ་སྦེ་ཚོར་འབད་བ་ཅིན་ཏེ་དེ་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་ཚུ་160ལས་ཡར་བཏབ་མཐོ་ཤོས་འདི་160ལས་ཡར་བཏབ་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་བཏབ་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་དེ་ནང་ལུ་ལུས་སྦྱོང་མ་འབད་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhDCL.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhDCL.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23་དང་24་ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25་དང་26་ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30་དང་31་ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1་དང་2་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6་ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་ 17558396་ནང་ལུ་འབྲེལ་བ་འཐབ་གནང་ཟེར་མས། ཧཱ་ས་མར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་ལྔ་པའི་ཚེས་10་སྤྲེལ་ཟླ་ཚེས་10་ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་ཚོགས་ཡང་ཡོདཔ་ལས་ཁ་གསལ་གྱི་དོན་ལུ་ 1711-0167་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025་སྤྱི་ཟླ་བདུན་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021་ཐོ་བཀོད་ཨང་ BP3A0162་ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་ 17936937་གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཧཱ་ས་མར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་ལྔ་པའི་ཚེས་10་སྤྲེལ་ཟླ་ཚེས་10་ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་ཚོགས་ཡང་ཡོདཔ་ལས་ཁ་གསལ་གྱི་དོན་ལུ་ 1711-0167་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10་ལས་12་ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14་ལས་16་ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18་དང་19་ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21་ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23་དང་24་ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25་དང་26་ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30་དང་31་ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1་དང་2་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6་ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025་སྤྱི་ཟླ་བདུན་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021་ཐོ་བཀོད་ཨང་ BP3A0162་ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt་ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་ 17936937་གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་རྫོང་ཁག་ནུབ་བི་རྒེད་འོག་བྱི་ལས་ཨིན་མི་སྐྱེས་ལོ་31མི་ཁུངས་ངོ་སྤྲོད་ལག་ཁྱེར་ཨང་11704400224ཅན་མ་ཆགས་མི་ངོམ་འཇིགས་མེད་ལྷུན་གྲུབ་དེ་བུམ་ཐང་རྫོང་ཁག་ཆོས་འཁོར་རྒེད་འོག་བླ་མའི་དགོན་པ་ལས་སྤྱི་ཟླ་4པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7དེ་ཅིག་ལས་གར་སོང་མེདཔ་བྱང་ཡོདཔ་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ཅིན་77873983ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་འཚེར་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པ་ཅིན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་བཀྲ་ཤིས.སྟོབས་རྒྱས@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཏེ་འབྲུག་གི་ཁྲལ་གཅིག་འདོམས་ཀྱི་ལམ་ལུགས་གུ་ལུ་དམིགས་བསལ་གྱི་རྩིས་ཞིབ་ཅིག་འབད་དགོ་པའི་བཀོད་རྒྱ་གནང་ཡོདཔ་ཨིན། ཆུ་ཁ་རྫོང་ཁག་ལོག་ཅིག་ནང་རྒེད་འོག་གིས་ཏེ་ཁ་ཐུག་ཁར་སྨན་ཁང་ནང་ལུ་གློག་པར་བཏབ་ནི་གི་འཕྲུལ་ཆས་ཅིག་ཐོབ་སྟེ་ལོ་ཧ་ལམ་སོང་རུང་ཏེ་འཕྲུལ་ཆས་འདི་ད་ལྟོ་ཡང་ལག་ལེན་འཐབ་མ་ཚུགས་པར་འདུག། ད་གནས་ཚུལ་ཁ་གསལ། འབྲུག་གི་ཁྲལ་གཅིག་འདོམས་ལམ་ལུགས་འདི་ཏེ་ལོ་ལྔ་ལྷགཔ་ཅིག་གི་ཧེ་མ་ལས་བཟོ་ནི་འགོ་བཙུགས་ཏེ་ཡོད་རུང་ཏེ་ད་ལྟོ་ཡང་གྲ་སྒྲིག་ཚུད་མ་ཚུགས་པར་ཡོདཔ་ཨིན་པས། ཏེ་དེ་གིས་སྦེ་འབྲུག་གི་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་འབད་ནི་འདི་ཕྱིས་སོཔ་ཨིན་མས། ཏེ་དམངས་རྩིས་ཚོགས་ཆུང་གིས་འབད་བ་ཅིན་ལམ་ལུགས་འདི་ལས་བརྟེན་ཏེ་མི་མང་ལུ་གྱོང་གུད་སྦོམ་སྦེ་ར་ཕོག་སྟེ་ཡོད་རུང་འགན་འཁྲི་འདི་ཏེ་ག་ལུ་ཡང་མ་བཀལ་བས་ཟེར་ཨིན་པས། ཏེ་དེ་གིས་སྦེ་ད་རེས་སྤྱི་ཚོགས་ལྷན་བཞུགས་ཀྱི་ནང་ལུ་ཚོགས་དཔོན་གྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་འབྲུག་གི་ཁྲལ་གཅིག་འདོམས་ལམ་ལུགས་ལུ་དམིགས་བསལ་གྱི་ཏེ་རྩིས་ཞིབ་ཅིག་འབད་དགོ་པའི་བཀོད་རྒྱ་གནང་ཡོདཔ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་གི་ཏེ་ཆུ་གཡུར་ཀ་ར་རྐྱབ་ནི་གི་ལཱ་འདི་ཏེ་དུས་ཅི་སྤྱི་ཟླ་དྲུག་པའི་གི་ནང་ལས་ལོག་འགོ་བཙུགས་ནི་སྦེ་ཡོད་རུང་ཕྱིས་སོཔ་ཨིན་པས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ཆུ་གཡུར་ཀ་ར་འདི་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཧྲིལ་བུམ་སྦེ་གཡོག་བཀོལ་བའི་གི་ཤུལ་ལུ་ཏེ་ད་རེས་ཀྱི་ཟླཝ་ནང་དབང་འཛིན་གྱི་གནས་ཚད་ཁར་ལུ་ཞལ་འཛོམས་ཅིག་ཏེ་ཚོགས་ཞིནམ་ལས་རྐྱབ་ནི་འགོ་བཙུགས་འོང་ཟེར་ཨིན་པས། གནད་དོན་འདི་ད་རེས་སྤྱི་ཚོགས་ལྷན་བཞུགས་ཀྱི་ནང་ལུ་དམངས་རྩིས་ཚོགས་ཆུང་གི་ལས་འགུལ་འདི་གུ་སྙན་ཞུ་ཕུལ་བའི་གི་སྐབས་ལུ་ཐོན་ཡོདཔ་ཨིན། ཏེ་གནས་ཚུལ་འདི་གི་སྐོར་ལས་ཁ་གསལ་ཚུ་ཏེ་མཐའ་མ་ཆུ་ཚོད་8ཀྱི་གནས་ཚུལ་ནང་ལུ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ད་ལས་ཕར་གླ་འཁོར་གསརཔ་འདི་ཏེ་ཆ་གནས་ཡོད་པའི་པི་ཌི་གི་ཆོག་ཐམ་ཡོད་མི་དང་ད་རེས་ཚུན་ཚོད་སྣུམ་འཁོར་འཁོར་ལྔ་འབད་མི་ཚུ་གིས་རྐྱངམ་ཅིག་ཐོ་བཀོད་འབད་ཆོག་ནི་ཨིན་པས། དེ་གིས་སྦེ་ཏེ་དབྱེ་ཁག་འདི་ནང་ལུ་ཚུད་མི་ཚུ་གིས་ཁྲལ་གྱི་རྙོག་མེད་ལག་ཁྱེར་ཚུ་བརྩིས་ཏེ་ཁག་ཆེ་བའི་ཡིག་ཆ་ངོ་མ་ཚུ་ག་ར་བཙུགས་དགོ་ནི་ཨིན་པས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཧེ་མའི་ཟླཝ་གི་སྤྱི་ཚེས་6གི་ཚེ་གླ་འཁོར་བཏང་ཆོག་པའི་ཆོག་ཐམ་བྱིན་ནི་འདི་ཏེ་གནས་སྐབས་ཅིག་གི་དོན་ལས་བཀག་ཆ་འབད་ནི་སྦེ་གསལ་བསྒྲགས་འབད་བའི་ཤུལ་ལུ་ཨིན་པས། ད་རེས་ལྷན་ཁག་འདི་གིས་དམིགས་བསལ་གྱིས་ར་ཏེ་ཐིམ་ཕུག་དང་ཁྲོམ་གྱི་ས་གོ་ཚུ་ནང་ལུ་གླ་འཁོར་དགོཔ་ཡོད་མི་གི་ཐད་ཁར་ལུ་བརྟག་ཞིབ་ཅིག་འབད་བའི་སྒང་དུ། ཨིན་རུང་ཏེ་གློག་ཤུགས་ལུ་བརྟེན་པའི་གླ་འཁོར་ཚུ་འབད་བ་ཅིན་བཀག་ཆ་མི་འབད་ནི་ཨིནམ་ལས་ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཆོག་ཐམ་ཚུ་འཕྲོ་མཐུད་དེ་ར་བྱིན་ནི་ཨིན་པས། བཀྲ་ཤིས་སྒང་དབུ་ཟུར་རྒེད་འོག་ནང་ལུ་ལོ་ངོ་བཅུ་ཕྲག་ལས་བཅད་དེ་ཏེ་ལཱ་མེད་ཞིང་ཆུའི་ཡུར་བ་ཅིག་ཡོད་མི་འདི་འཕྲལ་ཁམས་ཅིག་ཁར་ཉམས་བཅོས་འབད་དེ་ཡོདཔ་ལས་སོ་ནམ་པ་ཚུ་ཞིང་ཆུའི་དཀའ་ངལ་འདི་སེལ་ཚུགས་པའི་རེ་བ་བསྐྱེད་དེ་སྡོད་ནུག། ཨིན་རུང་ཏེ་ཁོང་ལ་ལུ་ཅིག་གིས་སླབ་མི་ནང་ཡུར་བ་གསརཔ་ནང་ལས་ཞིང་ཆུ་ལངམ་སྦེ་མི་འོང་པས་ཟེར་ཨིན་མས། ཁེངས་རི་ལམ་བཟང་གི་ཞིང་ཆུའི་ཡུར་བ་འདི་ཀི་ལོ་མི་ཊར་3མ་ལངམ་ཅིག་འབད་ས་ལས་ཀི་ལོ་མི་ཊར་1དེ་ཅིག་རྩི་ས་ལག་ལེན་འཐབ་སྟེ་དང་གཞན་མི་ལྷག་ལུས་ཚུ་ཆུ་དུང་ལག་ལེན་འཐབ་སྟེ་འཐེན་ཏེ་ཡོདཔ་ཨིན་མས། ཨིན་རུང་བརྟག་དཔྱད་འབད་བའི་སྐབས་ཆུ་དུང་ཚུ་ནང་ལས་ཆུ་ཚུ་ལངམ་སྦེ་མི་འོང་དོ་ཡོདཔ་ལས་སོ་ནམ་པ་ལ་ལུ་ཅིག་སེམས་དང་མ་ལྡན་པར་ཡོདཔ་ལས་ཆུ་དུང་གི་ཚབ་ལུ་ཡུར་བ་བསལ་དགོ་པའི་བསམ་འཆར་བསྐྱེད་ནུག། དེ་བཟུམ་སྦེ་སོ་ནམ་པ་ཚུ་གིས་འབད་བ་ཅིན་རྩི་ས་གི་ཡུར་བ་ནང་ལས་ཆུ་ལུད་དོ་ཡོདཔ་ལས་ཉེ་འདབས་ལས་ཕར་ཡོད་པའི་སོ་ནམ་ཞིང་ལམ་ཚུ་མེདཔ་བཏང་ནི་མས་ཟེར་བཤད་ཅི། ཏེ་ཞིང་ཆུ་འདི་གིས་དབུ་ཟུར་རོང་རྒེད་འོག་གི་ཁྱིམ་གུང་པ་70དེ་ཅིག་གི་ཞིང་ཆུ་ཨེ་ཀར་35དེ་ཅིག་ལུ་ཕན་ཐོགས་པའི་རེ་བ་འདུག། མ་གཞི་བཟོ་རིག་འགོ་དཔོན་གྱིས་རྩི་ས་གི་ཡུར་བ་ཚུ་ལེགས་ཤོམ་སྦེ་ར་བསལ་ཡོད་རུང་འཕྲུལ་ཆས་ཚུ་ལག་ལེན་མ་འཐབ་ལས་ག་དེ་སྦེ་འོང་ག་ཟེར་བའི་ཚ་གྱང་ལང་དོ། ཏེ་ས་གནས་ལ་ལུ་ཅིག་ནང་ཆུ་ལུད་དོ་ཡོདཔ་ལས་མཐའ་འཁོར་གནས་སྟངས་དང་སོ་ནམ་ཞིང་ལམ་ཚུ་མེདཔ་མི་བཏང་ག་ཟེར་མནོཝ་མས། གནམ་མེད་ས་མེད་མ་འོང་པ་ནི། ཏེ་ད་གཞུང་གི་ཁ་ཐུག་ལས་མ་དངུལ་མང་ཙམ་ཅིག་འགྲོ་སོང་བཏང་སྟེ་སྦེ་འབད་དེ་སྦེ་ཏེ་སི་མེནཊ་གིས་རྐྱབ་སྟེ་སྦེ་ཏེ་ཡུར་བ་སྦེ་བཟོ་ནུག་ལགས། ཏེ་ཨིན་ཏེ་འབད་སོང་ཅི་རུང་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཡུར་བ་འདི་དུམ་གྲ་ཅིག་མ་ཆུང་ག་ཟེར་བའི་གི་ཏེ་ཆུ་འདི་གིས་ལང་ཚུགས་པ་འདི་ཏེ་ད་མ་ལམ་བཟང་གི་རྐྱངམ་ཅིག་ཨིན་ཟེར་བ་ཅིན་ཏེ་ལང་ནི་བཟུམ་ཅིག་འདུག་ལགས། ད་ནཱ་ཞིང་གསརཔ་སྤེལ་མི་ལེ་ཤ་འདུག། ཏེ་ད་འདི་ནང་ལུ་ཡན་ལག་གི་ཞིང་འདི་ཚུ་ག་ར་ཏེ་ཆུ་འདི་འདི་གིས་ལང་པ་ཏེ་ལཱ་ཁག་བཏང་ནི་མས་ཟེར་ཞུ་དོ་ལགས། ཞིང་ཆུའི་ཡུར་བ་འདི་བསལ་བའི་སྒང་ར་འབདཝ་ལས་ཀེ་བ་དང་གེ་ཛ་ཚུ་བཙུགས་ར་མ་ཚུགས། མ་གཞི་འགོ་དཔོན་ཚུ་གིས་ཞིང་ཆུ་འདི་ལྕང་ལཱ་རྐྱབ་ནི་གི་དུས་ཚོད་ཁར་བཏོན་ཚུགས་པའི་རྩིས་རྐྱབ་སྟེ་ལཱ་ཚུ་འབད་ཡོད་རུང་ཆུ་གི་ཚད་གཞི་འདི་ང་བཅས་ཀྱིས་རེ་བ་བསྐྱེད་དོ་བཟུམ་ཅིག་མ་ལྷོད། ཏེ་རྫོང་ཁག་བཟོ་རིག་འགོ་དཔོན་དང་འཁྲིལཝ་ད་ཆུ་དུང་ལག་ལེན་འཐབ་མི་འདི་ཡང་ཚོང་དོན་སོ་ནམ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱི་ཁྱད་ཚད་དང་འཁྲིལ་ཏེ་ཨིན་ཟེར་བཤད་ཅི། ཏེ་དངུལ་ཀྲམ་ས་ཡ་ལྔ་དང་འབུམ་བདུན་གནས་པའི་ལས་འགུལ་འདི་ལུ་ཚོང་དོན་སོ་ནམ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱིས་རྒྱབ་སྐྱོར་འབད་ནུག། ཏེ་མི་སེར་ཚུ་གིས་བསམ་འཆར་བཀོད་མི་དང་བསྟུན་ཆུ་དུང་ཚུ་བཏོན་བཏང་སྟེ་ཡུར་བ་སྦེ་བསལ་ཡོདཔ་ལས་ད་རེས་ཡུར་བ་འདི་གིས་མི་ཚུ་ལུ་ཕན་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་གིས་ཏེ་ད་རེས་སྐྱེས་ལོ་31ལང་མི་ཕོ་སྐྱེས་ཅིག་སྨྱོ་རྫས་ལེ་ཤ་འབག་སྟེ་ཡོད་པའི་དོགས་པ་ལས་བརྟེན་ཏེ་ཕུན་ཚོགས་གླིང་གི་སྒེག་སྲུང་ཁ་ལས་བཟུང་ནུག། ཏེ་ལྷུན་རྩེ་ལས་ཨིན་མི་དོགས་པ་ཅན་དེ་གིས་སྨྱོ་རྫས་ཨེསི་པི་པླཱསི་ཕུད་རྡོག་6000ལྷགཔ་ཅིག་ཏེ་ཁོ་ར་གི་གླ་འཁོར་ཝེ་ག་ནར་ནང་ལུ་འབག་སྟེ་ཡོདཔ་སྦེ་མཐོང་ནུག། ཆུ་ཁ་རྫོང་ཁག་ལོག་ཅི་ན་རྒེད་འོག་གི་ཏེ་ཁ་ཐུག་ཁར་སྨན་ཁང་ནང་ལུ་གློག་པར་བཏབ་ནི་གི་འཕྲུལ་ཆས་ཅིག་ཐོབ་སྟེ་ལོ་ཧ་ལམ་སོང་སྟེ་ཡོད་རུང་འཕྲུལ་ཆས་འདི་ད་ལྟོ་ཡང་བཙུགས་མ་ཚུགས་པར་ཡོདཔ་ལས་ལག་ལེན་འཐབ་མ་ཚུགས་པར་འདུག། དེ་ཡང་ཏེ་འཕྲུལ་ཆས་འདི་བཙུགས་ནི་གི་དོན་ལས་གནས་ཚད་ལྡན་པའི་ཁང་མིག་ཅིག་མེད་པའི་ཁར་ཏེ་ད་རེས་འབད་བའི་སྒང་ལས་དགོས་མཁོ་དང་བསྟུན་པའི་གློག་མེ་ཤུགས་ཚད་ཀྱི་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱི་ལོ་2023དང་2024ལོའི་ལོ་ལྟར་རྩིས་ཞིབ་སྙན་ཞུ་གི་ནང་ཡང་ཚ་གྱང་ཆེ་བའི་གནད་དོན་ཅིག་སྦེ་ཚུད་དེ་ཡོདཔ་ད་ཏེ་འགྲོ་སོང་ཆུད་ཟོས་ཨིན་མས་ཟེར་བཀོད་དེ་འདུག། ཁ་སྟོད་ཁ་སྨད་ཁང་ནང་གློག་པར་བཏབ་ནི་གི་འཕྲུལ་ཆས་འདི་སྤྱི་ལོ་2021སྤྱི་ཟླ་བདུན་པའི་ནང་ལྷོད་ཡོད་རུང་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། ཏེ་འགོ་ཐོག་ལུ་འཕྲུལ་ཆས་འདི་གནས་ཚད་དང་ལྡན་པའི་ཁང་མིག་ཅིག་མེནམ་ལས་གཡོག་བཀོལ་མ་ཚུགསཔ་ཨིན་མས། མ་གཞི་ཤུལ་ལས་ཁང་མིག་ཅིག་རྐྱབ་ཡོད་རུང་ད་རེས་གློག་མེ་གི་ཤུགས་ཚད་དང་འབྲེལ་བའི་སྟབས་མ་བདེཝ་ཐོན་ཏེ་འདུག། དེ་གིས་སྦེ་མི་སེར་ཚུ་ཐབས་ར་མེད་པར་གསོ་བའི་ཞབས་ཏོག་ཚུ་ལེན་ནི་གི་དོན་ལས་དགེ་རྡོ་དང་ཕུན་ཚོགས་གླིང་གི་སྨན་ཁང་ནང་འགྱོ་དགོཔ་ཐོན་དོ་ཡོདཔ་ཨིན་མས། པ་ང་བཅས་ཀྱི་ཧོངས་ལས་འབད་རུང་རྫོང་ཁག་དང་དྲུང་ཁག་གི་ཧོངས་ལས་འབད་རུང་ད་མེ་ཤིན་ཨིན་སི་ཊོལ་འབད་དགོ་པས་ཟེར་སླབ་སྦེ་ཧ་ལམ་ཅིག་ཡར་དང་མར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མཐའ་མ་ལུ་ད་རྫོང་ཁག་གི་ཧོངས་ལས་ཏེ་བ་ཇེཊ་ཆུང་ཀུ་ཅིག་བྱིན་སྦེ་ང་བཅས་ཨེགསི་རེ་བཞག་ནི་གི་ཡར་དང་མར་ཨིན་སི་ཊོལ་འབད་ནི་གི་ས་གོ་འདི་ཚུ་ལེགས་ཤོམ་སྦེ་ར་རྐྱབ་ཚུགས་ཅི་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ད་རུང་ཡར་མི་བཏུབ་པས་ལོ་མར་མི་བཏུབ་པས་ལོ་ཨི་ལེག་ཊིག་མི་བཏུབ་པས་ལོ་ཟེར་སླབ་སྦེ་ཨ་ནི་འདི་ཚུ་འདི་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་མས། ཊེཀ་ནི་ཀ་ལི་ག་བཟུམ་བཏུབ་ཅི་ག་མ་བཏུབ་ག་ཨ་ནི་མི་ཤེས་པས་ཟེར་ཞུ་ནི་མས། ཨེགསི་རེ་འདི་ནཱ་ཏེ་ད་ལྟོ་ནཱ་མེན་འདི་གིས་ཏེ་ང་བཅས་ནཱ་གི་མི་སེར་འདི་ཚུ་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཡོད་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་དེ་སྐབས་འདི་ནཱ་མཐའ་ཟུར་འབད་ནི་འདི་གིས་ཏེ་ལཱ་མི་སེར་འདི་ཚུ་ལཱ་འབདཝ་ད་ལུ་ཏེ་དེ་སྐབས་ལགཔ་རྐངམ་འདི་ཚུ་ཏེ་ཕེག་ཅར་འགྱོ་འབདཝ་ད་ལུ་ཏེ་ང་བཅས་ནཱ་ཡང་དགེ་རྡོ་འགྱོ་དགོ་པས་ཡང་ཕུན་ཚོགས་གླིང་འགྱོ་དགོ་པས། ཏེ་ང་བཅས་ལུ་ཏེ་ག་དེམ་ཅིག་སྦེ་ཏེ་ནཱ་ཡང་ཡོད་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར་ཞུ་ནི་ཨིན་ལགས། राम्रो बाटो, यहाँ बाटो कन्डिसन राम्रो छैन। ནཱ་ལུ་ལམ་གྱི་གནས་སྟངས་འདི་ལེགས་ཤོམ་མེདཔ་ལས་གནམ་བྱཱར་ལུ་རྒྱུན་འགྲུལ་འཐབ་ཚུགས་པ་ལུ་ལཱ་ཁག་བཏངམ་མས། ཏེ་རྐང་རྩེད་ལག་རྩེད་ཚུ་ལུ་སྟབས་མ་བདེཝ་ཆུང་ཀུ་ཅིག་ཐོནམ་ཅིག་གློག་པར་བཏབ་པར་ཐག་རིང་སར་འགྱོ་དགོ་པས། མ་གཞི་ནཱ་ལུ་འཕྲུལ་ཆས་འདི་ལྷོད་དེ་ལོ་ལེ་ཤ་སོང་ཡི་ཟེར་གོ་རུང་ད་ལྟོ་ཡང་བཙུགས་མ་ཚུགས་པར་འདུག། ཏེ་འཕྲུལ་ཆས་འདི་མགྱོགས་སུ་ཅིག་སྦེ་བཙུགས་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། चालु भएको छैन, युज भएको छैन। यो हाम्रो हस्पिटल भइरहेको छ, त्यहाँ डाक्टर ནཱ་ལུ་སྨན་ཁང་ཅིག་ཡོད་རུང་དེ་ནང་དྲུང་འཚོ་མེད་པར་ལོ་ལེ་ཤ་ཡར་སོ་ཡི། གཞན་མི་སྨན་ཁང་ཚུ་ནང་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་མ་ཚད་དམིགས་བསལ་གྱིས་རང་སྣུམ་འཁོར་མེད་མི་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས། ཏེ་དཀའ་ངལ་འདི་སེལ་ནི་གི་དོན་ལས་གཞུང་གིས་མགྱོགས་པ་ར་དྲུང་འཚོ་ཅིག་བཏང་འོང་མནོ་བའི་རེ་བ་ཡོད། ཁ་ཐུག་ཁར་སྨན་ཁང་ནང་རྒེད་འོག་ལྔ་གི་མི་སེར་ཚུ་ཡང་འོང་ནི་ཡོད། हामीहरू गाडी हुने त गाडीमा कुद्छ, गाडी नहुने त अब ཏེ་སྨན་ཁང་ནང་ལས་འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་མགྱོགས་སུ་ཅིག་སྦེ་བཙུགས་ནི་གི་དོན་ལས་འཕྲལ་འཕྲལ་ར་ཕུན་ཚོགས་གླིང་སྨན་ཁང་ནང་ལས་འཕྲུལ་རིག་སྡེ་ཚན་ཚུ་འབོ་སྟེ་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ལོ་ལྟར་རྩིས་ཞིབ་སྙན་ཞུ་ནང་དངུལ་ཀྲམ་ས་ཡ་གཅིག་དང་འབུམ་གསུམ་གནས་པའི་འཕྲུལ་ཆས་འདི་གཡོག་བཀོལ་ནི་གི་དོན་ལས་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་དེ་འདུག། ཏེ་སྨན་ཁང་འདི་ནང་དྲུང་འཚོ་གཅིག་དང་གློག་པར་བཏབ་ནི་གི་འཕྲུལ་ཆས་འདི་གྲ་སྒྲིག་མ་ཚུགསཔ་ཚུན་ཚོད་ལོ་གཅིག་ནང་རྒེད་འོག་གི་མ་དོ་བར་གདོང་སྣ་དང་མེ་ཐབ་ཁ་དེ་ལས་ཕུན་ཚོགས་གླིང་ཚུ་བརྩིས་ཏེ་ཉེ་འདབས་ཀྱི་རྒེད་འོག་གི་མི་སེར་ཚུ་གསོ་བའི་ཞབས་ཏོག་ཚུ་ལེན་པར་དགེ་རྡོ་དང་ཕུན་ཚོགས་གླིང་གི་སྨན་ཁང་ཚུ་ནང་འགྱོ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་དངོས་གསལ་གློག་བརྙན་བཟོ་མི་ཨ་རུན་བྷ་ཊ་རའི་འདི་ཡུ་ཨེསི་ལུ་ཡོད་པའི་གློག་བརྙན་སྒྱུ་རྩལ་དང་ཚན་རིག་སློབ་སྡེ་ནང་ལུ་དངོས་གསལ་གློག་བརྙན་གྱི་དབྱེ་ཁག་ནང་ལུ་འཐུས་མི་སྦེ་གྲལ་ཁར་གཏོགས་དགོ་པའི་མགྲོན་བརྡ་འབད་དེ་འདུག། ཏེ་ཁོ་གིས་ལོ་10གྱི་རིང་ལུ་དངོས་གསལ་གློག་བརྙན་ཚུ་བཟོ་ཡོདཔ་ལས་ད་རེས་དེ་བཟུམ་མའི་ཏེ་མགྲོན་བརྡ་ཐོབ་མི་འདི་འབྲུག་པའི་གློག་བརྙན་ཚུ་རྒྱལ་སྤྱི་ནང་ལུ་ངོས་ལེན་འབད་བའི་བརྡ་མཚོན་ཨིན་པས། ཏེ་ཁོ་གིས་གློག་བརྙན་ཚུ་བཟོ་བའི་གི་སྐབས་ལུ་མི་སྟོབས་དང་ཏེ་ཐོན་ཁུངས་ཚུ་ཚད་ཅིག་ལས་བརྒལ་ལག་ལེན་མི་འཐབ་དོ་ཡོད་རུང་ཏེ་རྒྱལ་ཁབ་ཀྱི་ལོ་རྒྱུས་ཚུ་གཏིང་ཟབ་དྲགས་སྦེ་སྟོན་ཚུགས་པའི་ཁྱད་ཆོས་ཡོདཔ་ཨིན་པས། ཏེ་ཁོ་གི་སློབ་སྡེ་འདི་གིས་ཏེ་ཆ་ཤས་ཅིག་སྦེ་ཨོསི་ཀར་གྱི་གདམ་ཁ་ནང་ལུ་ཚོགས་རྒྱན་བཙུགས་ཏེ་ཏེ་འཛམ་གླིང་གི་གློག་བརྙན་ཚུ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་པས། དེ་དང་གཅིག་ཁར་ལུ་ཏེ་ཁོ་གིས་སླབ་མི་ནང་སློབ་སྡེ་འདི་མ་འོངས་པའི་གི་གནས་སྟངས་དང་ཏེ་ལྷོ་ཨེ་ཤི་ཡ་གི་གློག་བརྙན་ཚུ་ནང་ལུ་གོ་སྐབས་ཡོད་མི་ཚུ་གི་སྐོར་ལས་གྲོས་བསྟུན་འབད་ནི་གི་དོན་ལུ་ལག་ལེན་འཐབ་ཚུགས་པའི་རེ་བ་ཡོད་ཟེར་ཨིན་མས། ཇ་པཱན་གྱི་ཁྲོམ་ཚོགས་ཀིའོ་ཊོ་ལུ་ཏེ་འགོ་འདྲེན་འཐབ་མི་ལོ་ལྟར་འཕྲུལ་རིག་གི་ཨམ་སྲུའི་རྟགས་མ་ཐེངས་བཞི་པའི་གི་ནང་ལས་ས་སྨུག་གི་བཀོད་ཁྱབ་གཙོ་འཛིན་འགོ་དཔོན་ཉི་མ་བཟངམོ་ལུ་ཏེ་ཚད་ཐེངས་གཅིག་གི་གྲུབ་འབྲས་ཀྱི་རྟགས་མ་འདི་བྱིན་ནུག། མོ་གིས་ལོ་25ལྷགཔ་ཅིག་གི་རིང་ལུ་བརྡ་བརྒྱུད་ནང་ལུ་ཕྱག་ཞུ་མི་དང་འབྲུག་པའི་གློག་བརྙན་བཟོ་མི་ཚུ་གི་དོན་ལུ་རྒྱལ་སྤྱི་གི་ནང་ལུ་གོ་སྐབས་ཡར་དྲག་བཏང་ཡོད་པའི་ངོས་འཛིན་ལུ་དུས་ཅི་སྤྱི་ཟླ་11པའི་ནང་ལུ་པེ་རིས་ལུ་འགོ་འདྲེན་འཐབ་ནི་ཨིན་མི་འཛམ་གླིང་འཕྲུལ་རིག་གི་ཨམ་སྲུའི་རྟགས་མ་ལས་རིམ་ནང་ལུ་འབྲུག་དང་ཨེ་ཤི་ཡ་གི་ངོ་ཚབ་སྦེ་གྲལ་ཁར་གཏོགས་ནི་ཨིན་པས། ཏེ་མོ་གིས་སླབ་མིའི་ནང་འབྲུག་རྒྱལ་ཁབ་ནང་ལུ་འཕྲུལ་རིག་འདི་ཡར་རྒྱས་འགྱོ་བའི་སྒང་ཨིན་རུང་ཏེ་ད་རེས་མོ་གིས་དེ་བཟུམ་མའི་རྟགས་མ་ཐོབ་མི་ལུ་བལྟ་སྟེ་ན་གཞོན་ཚུ་གིས་འཕྲུལ་རིག་དང་འབྲེལ་བའི་གི་ཚོང་ལཱ་འབད་ནིའི་དོན་ལས་འཕྲུལ་རིག་གི་ཤེས་ཡོན་ར་ཏེ་སྦྱང་དགོཔ་མིན་འདུག་ཟེར་བའི་གི་སེམས་ཤུགས་ཐོབ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱ་ནག་ལུ་འགོ་འདྲེན་འཐབ་པའི་སྒང་ཡོད་མི་སྤྱི་ལོ་2025ལོའི་པེ་ཅིང་པེ་ར་ཨར་ཅ་རི་གི་མདའ་རྩེད་འགྲན་བསྡུར་གྱི་ནང་ལས་ཏེ་འབྲུག་གི་ཧོང་ལས་ཊི་ཀ་རམ་ག་ལེ་གིས་དོ་འགྲན་འབད་དོ་ཡོདཔ་ཨིན་མས། ཏེ་ཁོ་གིས་ད་རེས་རྐྱང་རྒྱུག་གི་དབྱེ་ཁག་ནང་ལུ་དོ་འགྲན་འབད་མི་26ཡོད་ས་ལས་གནས་རིམ་17པའི་ནང་ལུ་ཚུད་མི་དང་བསྟུན་ཏེ་ཤུལ་མའི་སྐོར་ཐེངས་ཀྱི་ནང་ལུ་གོ་སྐབས་ཐོབ་སྟེ་འདུག། ཏེ་དེ་ཡང་ཁོ་གིས་མདའ་72རྐྱབ་པའི་གི་སྐབས་ལུ་སྐུགས་573ཐོབ་སྟེ་ཡོདཔ་ད་ཏེ་རྒྱལ་སྤྱིའི་འགྲན་བསྡུར་གྱི་ནང་ལུ་དོ་འགྲན་འབད་ནི་འདི་ད་རེས་འགོ་དང་པ་ཨིན་པས། ཏེ་ཁོ་གིས་ནངས་པ་བཏོན་བཏང་ནི་གི་སྐོར་ཐེངས་ནང་ལུ་གནས་རིམ་16པའི་ནང་ལུ་ཡོད་མི་མོང་གོ་ལི་ཡ་གི་ཏེ་མདའ་རྩེདཔ་དང་གཅིག་ཁར་ལུ་རྩེད་འགྲན་འབད་ནིའི་ལས་རིམ་འདུག། ཏེ་ལོ་གཉིས་ཀྱི་བར་ན་ཚར་རེ་འགོ་འདྲེན་འཐབ་སྲོལ་ཡོད་མི་འགྲན་བསྡུར་འདི་ཏེ་ཁ་ཙ་ལས་འགོ་བཙུགས་ཏེ་ད་རེས་ཀྱི་གཟའ་ཟླཝ་ལུ་མཇུག་བསྡུ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་སྡེའི་ཚོགས་དཔོན་གྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་འབྲུག་གི་གཅིག་འདོམས་ཁྲལ་ལམ་ལུགས་ལུ་ཏེ་དམིགས་བསལ་གྱི་རྩིས་ཞིབ་ཅིག་འབད་དགོ་པའི་བཀོད་རྒྱ་གནང་ཡོདཔ་ཨིན། ཆུ་ཁ་རྫོང་ཁག་ལོག་ཅི་ནང་རྒེད་འོག་ཁ་ཐུག་ཁ་སྨན་ཁང་ནང་ལུ་གློག་པར་བཏབ་ནི་གི་འཕྲུལ་ཆས་ཅིག་ཐོབ་སྟེ་ལོ་ཧ་ལམ་ཅིག་སོང་སྟེ་ཡོད་རུང་ཏེ་འཕྲུལ་ཆས་འདི་ད་ལྟོ་ཡང་ལག་ལེན་འཐབ་མ་ཚུགས་པར་འདུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་5པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་དང་ལས་འབད་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དང་མནའམ་གཏོང་ལེན་འབད་ནི་ཕུངམ་དུར་ཁྲོད་ཁར་སྐྱེལ་ནི་དང་དུར་ས་བཅག་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་2དང་སྐར་མ་1ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་5པའི་ཚེས་9གཟའ་སྤེནམ་ལས་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་གཤིན་པོའི་གི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཧཱ་ས་མར་རྒེད་འོག་རྡོ་རི་ཁ་ཆོས་འཁོར་སྟེང་ལྷ་ཁང་ནང་ལུ་སྦེ་རང་ཟླ་5པའི་ཚེས་10སྤྲེལ་ཟླ་ཚེས་10ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་ཚོགས་ཡང་ཡོདཔ་ལས་ཁ་གསལ་གྱི་དོན་ལུ་1711-0167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བིལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ འཛིན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་རྫོང་ཁག་ནུབ་བི་རྒེད་འོག་བྱི་ལས་ཨིན་མི་སྐྱེས་ལོ་31མི་ཁུངས་ངོ་སྤྲོད་ལག་ཁྱེར་ཨང་11704400224ཅན་མ་ཆགས་མི་ངོམ་འཇིགས་མེད་ལྷུན་གྲུབ་དེ་བུམ་ཐང་རྫོང་ཁག་ཆོས་འཁོར་རྒེད་འོག་བླ་མའི་དགོན་པ་ལས་སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7དེ་ཅིག་ལས་གར་སོང་མེདཔ་བྱང་ཡོདཔ་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ཅིན་77873983ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་འཚེར་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་བཀྲ་ཤིས.སྟོབས་རྒྱས@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀྲོང་གསར་སྟག་འཚེར་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱལ་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཧཱ་ས་མར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་5པའི་ཚེས་10སྤྲེལ་ཟླ་ཚེས་10ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་ཚོགས་ཡང་ཡོདཔ་ལས་ཁ་གསལ་གྱི་དོན་ལུ་17110167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ འཛིན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དང་ཏེ་དང་པ་གི་སྐོར་ལས་ང་བཅས་ནཱ་ལས་མར་ཏེ་ད་རིས་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་འོང་ཟེར་ཞུ་ནི་ལགས། ད་གཙོ་བོ་ར་ད་རིས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འབད་རུང་ད་འབབ་ཁུངས་འབད་རུང་ད་ང་བཅས་ར་སྦོམ་ཤོས་ཅིག་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་བ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་གིས་ནཱ་ལས་མར་གནད་བསྡུས་ཅིག་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གནམ་ལོ་2023ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གློག་མེ་ཕྱིར་ཚོང་འདི་ཏེ་ང་བཅས་ར་ཐེར་འབུམ་འབད་བ་ཅིན་ཏེ་ཐེར་འབུམ་16གནས་པའི་གི་ད་ང་བཅས་ར་མ་དངུལ་འབད་བ་ཅིན་ཨ་ནེམ་ཅིག་གནས་པའི་གི་ཕྱིར་ཚོང་འབད་ནུག་ལགས། ཏེ་ནང་འཁོད་ནང་ལུ་འབད་བ་ཅིན་ང་བཅས་ར་ཏེ་ཐེར་འབུམ་8འབདཝ་ད་ལུ་ཏེ་བསྡོམས་ཏེ་གིས་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གནམ་ལོ་2023ནང་ལུ་ཏེ་ཐེར་འབུམ་25དེ་ཅིག་གནས་པའི་གི་མ་དངུལ་འདི་ཨ་ནེམ་ཅིག་ཏེ་ང་བཅས་ར་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་སྐྲུན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་སྤུ་ན་གཙང་ཆུ་དང་པ་དང་གཉིས་པ་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པ་མཇལ་གནང་མི་འདི་ད་རིས་ནཱ་ཏེ་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ལས་ཏེ་མི་རྗེ་བློན་པོ་རྒྱལ་མཚན་ཚེ་རིང་ཨིན་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ལྟོ་སྤུ་ན་གཙང་ཆུ་གཉིས་པ་འདི་ད་ལྟོ་ང་བཅས་ར་ལཱ་འདི་ཚུ་འབད་འཕྲོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དང་ཞག་ཁམས་ཅིག་ཁར་ལུ་ང་བཅས་ར་ཏེ་ཁྲི་ཨམ་གཉིས་ད་ཡུ་ནིཊ་གཉིས་འདི་ནང་ལུ་ཏེ་སྒོ་འབྱེད་འབད་དེ་གིས་སྦེ་འདི་ཚུ་ལཱ་འབད་ནི་འགོ་བཙུགས་ནུག། འདི་ཚུ་གི་གནས་སྟངས་ག་དེ་སྦེ་ཨིན་ན། ད་རིས་གཞན་ང་བཅས་ར་གི་འདི་ནང་ལུ་ད་ཡུ་ནིཊ་དྲུག་འདུག་ལགས། ཁྲི་ཨམ་དྲུག་འདུག། ཨ་ནི་འབདཝ་ད་ལུ་ད་ལྟོ་ཁྲི་ཨམ་བཞི་དེ་ཅིག་ཡོད་མི་འདི་ཚུ་ཡང་ཏེ་ནམ་ལས་འདི་ཚུ་སྒོ་འབྱེད་འབད་དེ་གིས་སྦེ་ཏེ་འབད་ཚུགས་ནི་ན་འདི་ཚུ་གི་དང་པ་ར་གནས་སྟངས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་འབྲུག་རྒྱང་བསྒྲགས་ལུ་ལོག་ཅི་ལོག་ཅི་ཏེ་ང་ཆ་ཁྱབ་དང་མཉམ་གཅིག་ད་དྲན་གསོ་གནང་སྟེ་དེ་ལས་ལཱ་འདི་ཚུ་གི་སྐོར་ལས་ཨ་ནི་སྦེ་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་གཅིག་འདི་ད་ཆུ་འདི་མེད་ཐབས་མེད་པའི་ཆུ་ཅིག་མས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ད་འབྲུག་རྒྱལ་ཁབ་ནང་གི་ཆུ་འདི་གསེར་བཟུམ་ཅིག་ཏེ་ལེགས་ཤོམ་སྦེ་བདག་འཐབ་དགོ་ཟེར་བཀའ་གནངམ་ལས་བཞིན་དུ་ང་བཅས་ར་ཏེ་ད་སྤུ་ན་དང་པ་དང་གཉིས་པ་གི་ཐད་དུ་སོངམ་ད་འདི་ང་བཅས་རྒྱལ་ཁབ་ནང་ལུ་ད་ཧེ་མ་ད་ཨམ་བྲེ་ལ་ཨེག་རི་མེནཊ་རྒྱ་གར་དང་མཉམ་གཅིག་ང་བཅས་ཀྱིས་ཆིངས་ཡིག་ཅིག་བཀོད་དེ་ཡོད་ལགས། དེ་ནང་ལུ་མེ་ག་ཝཊ་10000ཏེ་བཟོ་སྐྲུན་འབད་ནི་གི་ལས་འགུལ་ཅིག་ད་ཨ་ནཱ་ལུ་ཏེ་སྤུ་ན་དང་པ་གཉིས་པ་དེ་ཨ་ནཱ་ལུ་ཚུད་ཚུདཔ་སྦེ་ཞུ་ནི། ཏེ་ད་ལྟོ་ཐད་ཀར་དུ་ཏེ་སྤུ་ན་གཉིས་པ་གི་ལོ་རྒྱུས་ཞུ་བ་ཅིན་ཏེ་ཁྱོད་ཀྱིས་གསུང་དོ་བཟུམ་སྦེ་ར་ཨིན། མ་པ་ང་བཅས་ད་སྤུ་ན་གཉིས་པ་འདི་ཏེ་2010ལུ་ཏེ་སྒོ་འབྱེད་རྟེན་འབྲེལ་འབད་ནུག་ལགས། ཏེ་ད་ང་བཅས་ར་གཟའ་སྐར་འཕྲོད་སྦྱོར་བཟང་པོ་ད་རྒྱལ་ཡོངས་དུས་ཆེན་ཏེ་ད་བསྟུན་ཏེ་སྦེ་ཏེ་ད་ང་བཅས་ར་17་December ཏེ་2010ལུ་ཏེ་ཨ་ནེམ་ཅིག་ཁར་ལུ་སྒོ་འབྱེད་མཛད་ནུག། སྒོ་འབྱེད་མཛད་པའི་མཐའ་མ་ལུ་ཏེ་ད་ཡུདཔ་ཅིག་བར་ན་ཁོ་ལས་མར་ལཱ་འདི་ཤ་ར་ར་འགྱོ་སྡོད་སྡོད་པ་ར་ཏེ་དུམ་གྲ་སྟབས་བདེཝ་མ་བདེཝ་བར་ན་ཁོ་ལས་མར་ཏེ་སྟབས་མ་བདེཝ་ཅིག་ག་ཅི་ཐོན་སོང་ནུག་གོ་ཟེར་སླབ་པ་ཅིན་ཏེ་ནང་ན་ལས་མར་གྱི་ས་རུད་ཐོན། དེ་ལས་ཏེ་ཨ་ནི་བཟུམ་སྦེ་སྦེ་ཏེ་ཨ་ཙི་ཅིག་འགྱོ་མ་བཏུབ་པས་ལགས། ཨིན་རུང་ད་ང་བཅས་ར་སྤྱིར་བཏང་ལུ་ཏེ་ད་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་དེ་ཚུ་སྟབས་མ་བདེ་གི་མཐའ་མ་ལུ་ང་ཆ་ཁྱབ་ད་རུང་ར་ཏེ་བཟོ་སྐྲུན་འདི་ཚུ་ལེགས་ཤོམ་སྦེ་འབད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་མ་བཏུབ་བཏུབ་སྦེ་ཏེ་ད་དེ་ནང་ལུ་ལཱ་ལས་འགུལ་འདི་འགོ་བཙུགསཔ་ད་ད་ང་བཅས་ར་ཆ་ཁྱབ་ཏེ་ད་དང་ཞག་འབདཝ་ད་2024གི་དབྱིན་ཟླ་ཏེ་12པའི་ཏ་རིག་17ལུ་ཏེ་ཁྲི་ཨམ་གཉིས་ཁྱོད་ཀྱིས་གསུང་དོ་བཟུམ་སྦེ་ར་སྒོ་འབྱེད་རྟེན་འབྲེལ་མཛད་ཚུགསཔ་ཅིག་ལགས། ཏེ་ད་དེ་སྒོ་འབྱེད་རྟེན་འབྲེལ་འབད་བའི་མཐའ་མ་ལུ་ཏེ་ང་བཅས་ར་ཁྲི་ཨམ་འདི་ཚུ་ལེགས་ཤོམ་སྦེ་ཏེ་ ཏེ་ད་ཁྱོད་གསུང་དོ་བཟུམ་སྦེ་ར་འཕྲུལ་ཨམ་དྲུག་ཡོད་ས་ལས་ཏེ་དེ་ལས་གཉིས་འདི་ཨ་ནི་སྦེ་ཏེ་འབད་ཚུགས་ཅི་ཟེར་ཞུ་ནི། ད་མ་པ་འབྲུག་རྒྱང་བསྒྲགས་ཀྱིས་ག་དེམ་ཅིག་མཁྱེན་ལགས། ཏེ་ང་བཅས་མ་པ་2024གི་ཏ་རིག་དབྱིན་ཟླ་བརྒྱད་པའི་ཏ་རིག་15ལུ་ང་བཅས་ཆ་ཁྱབ་ཀྱིས་ཏེ་ད་ཨིན་ཅི་མིན་ཅི་འཕྲུལ་ཨམ་འདི་ཚུ་དགུ་ཅིག་བཙུགས་བལྟ་གེ་ཟེར་ཏེ་དཔའ་བཅམ་སྟེ་འབདཝ་ད་ཏེ་ད་རུམ་དྲག་ཅིག་ཏེ་ནཱ་ལས་མར་ལུ་ཏེ་ཆུ་རེ་འཛག་ཏེ་དེ་ལས་ག་ཅི་ཕར་དང་ཚུར་ཨ་ཙི་ཨ་ནི་འབདཝ་ད་ཏེ་ད་དབྱིན་ཟླ་བརྒྱད་པ་དགུ་པ་10པ་11ཚུན་ཚོད་འབདཝ་ད་ཟླཝ་གསུམ་དེ་ཅིག་ཏེ་དེ་ནང་ལུ་ཉམས་བཅོས་འདི་ཚུ་འབད་ཕར་འགྱངས་འབད་དགོཔ་ཐལ་སོ་ཡི། ཨིན་རུང་དབྱིན་ཟླ་ཏེ་12པའི་གི་ཏ་རིག་10འདི་ལུ་ང་བཅས་ཀྱིས་ཡུ་ནིཊ་གཉིས་འདི་མ་བཏུབ་བཏུབ་སྦེ་ཏེ་ད་ལས་འགུལ་འགོ་བཙུགས་པའི་ཉིནམ་ལས་ད་ལྟོ་ཚུན་ཚོད་ལུ་ཏེ་འཐུས་ཤོར་ག་ནི་མེད་པར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་འདི་ནང་ལུ་ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ཏེ་ས་གོ་ནང་ཡང་ང་བཅས་ཀྱིས་འགྱོ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་གནས་ཚད་ནང་ལས་ཕར་ག་ཅི་ཐོན་ཡི་ཟེར་བ་ཅིན་ད་འདི་ནང་ལུ་ཆུ་འདི་ཚུ་འཛག་འོང་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་བརྟེན་ཏེ་གིས་སྦེ་ཕར་འབུད་དགོཔ་ཐོན་ཟེར་ལགས། ཏེ་ད་རིས་འབད་བའི་སྒང་ལས་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལུ་ལེགས་ཤོམ་སྦེ་ར་ཏེ་དབྱེ་ཞིབ་འབད་དེ་གིས་སྦེ་བལྟ་སྦེ་འབདཝ་ད་ལུ་ད་ང་བཅས་ར་ཆུ་འཛག་འོང་མི་དེ་ལས་ཆུ་སིམ་སྟེ་གིས་སྦེ་འོང་མི་ལས་བརྟེན་ཏེ་གིས་སྦེ་དཀའ་ངལ་སྦོམ་བྱུང་ནུག་པ་ལགས། ཨ་ནི་སྦེ་འབདཝ་ད་ལུ་དེ་དཀའ་ངལ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་བྱུང་བྱུངམ་བཟུམ་ཅིག་འདུག་ག་ཟེར་མི་ཅིག་ལགས་དང་པ། ལགས་སོ། དེ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ད་མ་པ་གློག་འདི་བསལ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་བས་ལགས། ཏེ་ད་དེ་ནང་ལས་མར་འབད་དེ་འབད་རུང་ད་སྤྱིར་བཏང་ག་གིས་བལྟ་སྟེ་འབད་དེ་འབད་རུང་ད་སྤུ་ན་གཙང་ཆུ་ཏེ་ཆུ་སྦོམ་ཅིག་ཏེ་ང་བཅས་ནཱ་ལས་ཕར་དོང་ནང་ལས་ཕར་བཙུགས་ཏེ་ཏེ་དང་ཌེམ་ནང་ཆུ་བཀང་། གཉིས་པ་ལུ་ཧེཌ་རེསི་ཊ་ནལ་ནང་ལས་ཕར་ཆུ་བཙུགས། པེན་སི་ཊོག་ནང་ཆུ་བཀང་འབདཝ་ད་ཏེ་ད་ས་གོ་ནང་ལུ་ཏེ་ད་ཆུ་དེ་ཚུ་བཀངམ་ད་ཏེ་དུམ་གྲ་རེ་འཛག་པས་ལགས། ད་ཏེ་ཨ་ནི་ནང་ལུ་ཁྱད་པར་སྦོམ་འདི་ག་ཅི་འདུག་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་སི་པེཇ་དང་ལི་ཀེཇ་ཟེར་ཨ་ནི་གཉིས་འདི་ཏེ་ལེགས་ཤོམ་སྦེ་ཕྱེ་དགོཔ་འདི་ཁག་ཆེ་ལགས། ད་སི་པེཇ་འདི་ཏེ་ཨ་ཙི་རེ་ད་དེ་ནང་དེ་ཉིད་ད་རིས་ཁྱེད་ཀྱིས་བྱོན་འབདཝ་ད་ཏེ་ཕར་ལུ་ནང་ན་ལུ་ང་བཅས་ཕོལསི་སི་ལིང་འདི་ཚུ་མ་བཏུབ་སྦེ་རྐྱབ་འབདཝ་ད་ཏེ་ཆུ་འབག་ནི་གི་དོན་དག་ལས་རྩ་ལས་ར་མེན་ལགས། ཧེ་མ་ལས་ར་ལས་འགུལ་ནང་ལུ་པྲོ་ཇེཀཊ་ནང་ར་དེ་ཚུད་དེ་སྦེ་ཨིན་ཅི་མིན་ཅི་ཨ་ནི་ཕོལསི་སི་ལིང་འདི་བཟོ་སྦེ་ཡོད། དེ་བཟོ་མ་ཚུགས་པའི་གི་བར་ན་ཁོ་ལུ་ཆུ་རེ་ཨ་ཙི་རེ་འཛག་སྟེ་འབད་དེ་འབདཝ་ད་ལཱ་འབད་བའི་འཕྲོ་ཁ་ལུ་མི་གིས་རྣམ་རྟོག་ལང་དགོ་མི་དེ་ཨིན་མས། ཏེ་ད་ལྟོ་དེ་ད་ལྟོ་ཕོལསི་སི་ལིང་རྐྱབ་དགོ་མི་དེ་ལམ་ལུགས་ནང་ར་ང་བཅས་པྲོ་ཇེཀཊ་གི་ལམ་ལུགས་ནང་ར་དེ་སྦེ་ཚུད་དེ་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ད་རིས་ད་ཨ་ནི་བཟུམ་མའི་གི་དྲི་བ་འདི་ཚུ་བཀོད་སྦེ་འབདཝ་ད་ལུ་ག་ལས་ཡང་ངན་མ་རམ་དང་ཚུ་ག་ནི་མེད་ཟེར་ཞུ་ནི་ལགས། གཙོ་འདི་ནང་ལུ་ང་བཅས་ར་གི་སྤྱིར་བཏང་མི་སེར་འདི་ཚུ་གིས་ཧ་གོ་ནི་ཏེ་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གི་ཏེ་ནཱ་ཏེ་འབྲེལ་བ་ཡོད་པའི་གི་ལྷན་ཁག་འདི་ད་རིས་ནཱ་ཏེ་ནུས་ཤུགས་དང་ཏེ་རང་བཞིན་ཐོན་སྐྱེད་ཀྱི་ལྷན་ཁག་ཨིན་མས། དེ་ལུ་ང་བཅས་ཀྱིས་དྲི་བ་བཀོད་དེ་ཁོང་གི་ཁ་ཐུག་ལས་ད་ལྟོ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་དུས་མཐུན་གྱི་སྙན་ཞུ་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཏེ་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་བ་འདི་ཚུ་བཀོད་དེ་གིས་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་གློག་མེ་ལས་འགུལ་ད་ལྟོ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཌེམ་ལས་བརྟེན་ཏེ་གིས་སྦེ་ཆུ་རྫིང་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་ཏེ་གིས་སྦེ་འདུག་ལགས། ད་ད་རིས་ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཆུ་རྫིང་འདི་གཏན་འཁེལ་ཅིག་འདི་ནང་ལུ་སྒྲིང་སྒྲིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ། ད་ཌེམ་གྱི་གཏན་འཁེལ་གྱི་མཐིལ་དུ་སོངམ་ད་འདི་ཏེ་ད་མ་པ་ལས་ར་ཐུགས་དོགས་པ་བཞེས་མི་དགོ་ཞུ་ནི་ལགས། རྒྱལ་ཡོངས་ནང་ལུ་ད་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་འབད་དེ་འབད་རུང་ར་དམ་ scientifically proved ལམ་ལུགས་དང་བསྟུན་ཏེ་སྦེ་ཏེ་ང་བཅས་དང་པ་གཉིས་ཀ་ར་དེ་སྦེ་ར་ཨིན། དང་པ་གཉིས་པ་གཉིས་ཀ་ར་ལགས། ཏེ་དེ་འབདཝ་ད་དང་པ་གི་འདི་ལྟ་མ་སེལ་དགོ་པས་སྨོ་ལགས། ད་ང་བཅས་ར་ཌེམ་གཉིས་པ་གི་མཐིལ་དུ་སོངམ་ད་འདི་མ་བཏུབ་བཏུབ་སྦེ་ཊེསི་ཊེཌ། ད་རུང་ང་བཅས་ར་གི་ད་ང་བཅས་རྒྱ་འབྲུག་གཉིས་ཀྱི་ཏེ་མི་ངོམ་རྐྱངམ་ཅིག་ཕྱིའི་རྒྱལ་ཁབ་ལས་འབད་དེ་འབད་རུང་སའིན་ཊི་ཕིག་མེ་ཐོཌ་ནང་ལུ་འདི་ཚུ་པུ་ར་ཊེསི་ཊེཌ་ལགས། ད་ཌེམ་ནང་ལས་ང་བཅས་ད་ཌེམ་སྦོམ་བཟུམ་ཅིག་ཏེ་ཆུ་བཀང་མི་ནམ་དུས་ལུ་འབད་དེ་འབད་རུང་གནམ་མེད་ས་མེད་ཀྱི་ཆུ་བེག་ག་ཏེ་གུ་ཏེ་ལས་འཛག་འཛགཔ་མ་པ་ལས་མེད་ལགས། ཏེ་ད་ནང་ན་གི་མཐིལ་དུ་སོངམ་ད་ཏེ་ང་ད་ཆུ་བཟོ་བཟུམ་སྦེ་ཏེ་ཨ་ཙི་རེ་དེ་སྦེ་འབད་དེ་འབདཝ་ད་ད་འདི་ཚུ་ཡང་ག་ར་དཀའ་ངལ་སེལ། ད་ད་རིས་འབད་དེ་འབདཝ་ད་ང་བཅས་ར་ཏེ་སྤུ་ན་གཙང་ཆུ་གཉིས་པ་གི་ལས་འགུལ་འདི་ད་འདི་ནང་ལུ་ག་དེ་ར་ཟེར་སླབ་སྟེ་འབད་རུང་ད་ཅེར་མེན་འདི་ང་ར་འབད་དེ་འབདཝ་ད་ཏེ་ང་གིས་ཨ་ནི་སྦེ་ཏོག་ཏོ་འདི་བསམ་པ་རྫོགས་ཅི་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་ད་རིས་ཏེ་མནོ་བསམ་ཅིག་བཏང་སྟེ་ཨ་ནི་སྦེ་འབདཝ་ད་ལུ་ཏེ་ཌེམ་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཏེ་འདི་ནང་ལུ་ལེགས་ཤོམ་སྦེ་ར་ཏེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཕར་འགྱོ་གནས་སྟངས་འདི་ཚུ་བལྟ་འབདཝ་ད་ལུ་དྲི་ལན་རེ་འབད་བལྟཝ་ད་ལུ་ཡང་ཏེ་ཌེམ་གྱི་ཁ་ཐུག་ལས་འདི་ནང་ལུ་ཉོགས་བཤད་ཅིག་ཏེ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ལས་འགུལ་འདི་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་ཏེ་གིས་སྦེ་ད་ ལོ་ངོ་ད་རིས་འབད་བའི་སྒང་ལས་ལོ་ངོ་15་དེ་ཅིག་འགྱོཝ་ཨིན་མས་ལགས། གནམ་ལོ་2010་ལས་འགོ་བཙུགས་ཏེ་གི་སྦེ་འདུག། ད་འདི་གཞུང་དང་པ་གི་སྐབས་ལུ་གཞི་བཙུགས་འབད་ནུག་ཟེར་ཞུ་ནི་ལགས། ད་རིས་འབད་བའི་སྒང་ལས་གཞུང་བཞི་པ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་ཨ་ནི་བཟུམ་མའི་གི་གློག་མེ་ལས་འགུལ་འདི་ཚུ་རྒྱལ་ཁབ་ནང་ལུ་ད་འོང་འབབ་བཟོ་བའི་གི་ཏེ་གློག་མེ་ལས་འགུལ་འདི་ཚུ་ད་ང་བཅས་ར་གཞུང་དང་པ་གཉིས་པ་གསུམ་པ་བཞི་པ་ཏེ་དོ་རུང་ར་ཨ་ནི་བཟུམ་སྦེ་ཕར་ཕྱིར་ར་ཏེ་འགྱོ་ས་ང་བཅས་ཀྱིས་དེ་སྦེ་ར་མཐོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་གནས་ཡུན་གྱི་སྐབས་ལུ་གསུང་གྲོས་ཅིག་འདི་ནང་ལུ་ཏེ་ང་བཅས་ར་གིས་དམིགས་བསལ་དུ་བསྐྱེད་དེ་གི་སྦེ་ར་གཙོ་བོ་ཅིག་བཏོན་ཏེ་གི་སྦེ་ར་འདི་ནང་ལུ་ཏེ་གསུང་གྲོས་འདི་ཚུ་ག་ཅི་བཟུམ་ཅིག་ར་གནང་དོ་ག། ཏེ་ནཱ་བུ་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ཤུགས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ལགས་སོ། ད་དེ་འདི་ད་ང་བཅས་ར་གནམ་མེད་ས་མེད་ཀྱི་ཏེ་ད་ཐུགས་རྗེ་རྒྱ་ཆེ་ས་ལས་གནང་དགོ་པའི་གི་ཏེ་ད་དེམ་ཅིག་ཨིན་ཟེར་ཞུ་ལགས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་གློག་མེ་གི་ལས་འགུལ་འདི་ཚུ་འགོ་བཙུགས། ལགས། ད་འགོ་བཙུགས་པ་ལུ་མ་ཚད་ད་གློག་མེ་ལུ་གནམ་མེད་ས་མེད་ཀྱི་ཏེ་ད་ང་བཅས་འགྲོ་སོང་འབོར་ཆེ་ཏོག་ཏོ་སྦེ་རོགས་རྒྱ་གར་གྱི་ཁ་ཐུག་ལས་ད་ཨ་ནཱ་ལུ་འབད་དེ་འབད་བ་ཅིན་ད་ང་བཅས་སྤུ་ན་གཙང་ཆུ་གཉིས་པ་གི་འདི་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་ལས་འབདཝ་ད་70་30་སྦེ། ལགས་ལགས། ཏེ་བརྒྱ་ཆ་70་འདི་རོགས་ཁོང་གི་ཁ་ཐུག་ལས་ང་བཅས་ལུ་བུ་ལོན་སྦེ་ཨིན་པས་ལགས་ལོན། ཏེ་བརྒྱ་ཆ་30་འདི་ཁོང་ཁ་ཐུག་ལས་ང་བཅས་ལུ་གྲཱནཊ་སྦེ་གྲོགས་རམ་སྦེ། ད་ཨ་ནི་འབད་དེ་འབདཝ་ད་ད་ལ་ལུ་ཅིག་གི་ཐུགས་ཀྱི་དོགས་པ་ཏེ་ད་ཡང་ན་ཏེ་ལས་འགུལ་ཁོང་ཕར་ལས་ཚུར་ལུ་ཏི་རུ་བྱིན་མི་འདི་ཚུ་གི་ཁ་ཐུག་ལས་དེ་སྦེ་འགྱོ་འགྱོཝ་མེན་ན་ཟེར་ཏེ་རྩ་ལས་ར་དེ་སྦེ་མེན་ཞུ་དོ། ལགས། དེ་མེན་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བརྒྱ་ཆ་70་ང་བཅས་ལུ་ཏེ་བུ་ལོན་སྦེ་སྤྲོད། 30་འདི་ཁོང་གི་ཁ་ཐུག་ལས་ད་རིན་མེད་སྟོང་པ་སྦེ་ད་ང་བཅས་ལུ་ཨ་ནི་སྦེ་གྲཱནཊ་སྦེ་གནངམ་ད་ཨ་ནེམ་ཅིག་རུང་ཁོང་རའི་གི་ཏི་རུ་འགྱོཝ་མས་ལགས། ལགས། དེ་འབདཝ་ལས་བརྟེན་ཏེ་ཚ་གྱང་འདི་རྒྱ་འབྲུག་གཉིས་ཀ་ར་ཚ་གྱང་སྦོམ། ད་དེ་ནང་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི། ལགས། ད་ཨ་ནེམ་ཅིག་འབད་དེ་འབདཝ་ད་ད་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་མི་ནམ་དུས་ལུ་ཐད་ཀར་དུ་ཐུགས་བཞེད་གནང་དགོཔ་འདི་ག་ཅི་འདུག་གོ་ཟེར་བ་ཅིན་དང་པ་རྩ་བ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སྒྲུབ་ནི་གི་ལགས། ད་རྒྱལ་ཁབ་ནང་ལུ་ཁག་ཆེ་ཏོག་ཏོ་ག་ང་བཅས་ར་མི་དབང་ཡབ་སྲས་འདི་ཚུ་བཞུགས་པའི་ནམ་དུས་ལུ་འབྲུག་རྒྱལ་ཁབ་ནང་ལུ་ཏེ་དགའ་སྐྱིད་ཀྱི་ངང་ལུ་བསྐྱངས། ཏེ་ད་ལྟོ་ཚུན་ཚོད་ར་འབད་དེ་འབད་རུང་ཏེ་ང་བཅས་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནུག། ཁོང་གིས་འདི་འབད་དེ་འབད་རུང་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དཔོན་ཡབ་སྲས་འདི་ཚུ་གིས་གནམ་མེད་ས་མེད་ཏེ་ང་བཅས་ར་འབྲུགཔ་འདི་ཚུ་གོམ་པ་མདུན་དུ་སྤོ་ནི་ལྷབ་སྟེ་སྦེ་ད་ཨ་ནེམ་ཅིག་རྒྱལ་ཁབ་ནང་ཡར་རྒྱས་གོང་འཕེལ་འདི་ཁོང་གིས་བཏང་བཏངམ་མས། ཁོང་གི་བཀའ་བཞིན་དུ་ང་བཅས་ཀྱིས་ཕྱག་ཞུ་ཚུགསཔ་སྦེ་ང་བཅས་ར་དམིགས་ཡུལ་ངོ་མ་འདི་ད་འབྲུག་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ལུ་གློག་མེ་ལས་འགུལ་ག་དེམ་ཅིག་ཡོད་དེ་འབད་རུང་ད་ཨ་ནེམ་ཅིག་མི་དབང་མངའ་བདག་རིན་པོ་ཆེ་གི་བཀའ་དང་བཞིན་དུ་ཏེ་ད་དཔོན་གྱིས་2017་ལུ་ཏེ་རྒྱལ་ཡོངས་དུས་ཆེན་ནང་ལུ་ཏེ་དེ་ལས་ཏེ་17་ལས་ཡར་སྦེ་འགོ་བཙུགས་ཏེ་སྦེ་ཏེ་དཔོན་གྱིས་ནམ་ར་རྒྱལ་ཡོངས་དུས་ཆེན་ནང་གསུངས་ཏེ་སྦེ་ཏེ་ཆུ་འདི་ཏེ་གསེར་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་གསེར་བཟུམ་ཅིག་ཏེ་བོ་མ་ད་པར་བདག་འཐབ་དགོ་ཟེར། དེ་གི་ལས་འགུལ་འདི་ལེགས་ཤོམ་སྦེ་བཙུགས་དགོ་ཟེར་བཀའ་གནངམ་བཞིན་དུ་ད་དེ་ལས་ང་བཅས་ཆ་ཁྱབ་ཀྱིས་ད་དམ་རྒྱ་འབྲུག་གཉིས་ཀྱི་ད་ལྟོ་ཚུན་ཚོད་འབདཝ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་ཨའི་ཇི་ཟེར་སླབ་སྨོ་ལགས། ཨིན་ཊར་གོ་ཝརན་མེནཊ་ནང་ལུ་ཏེ་ལཱ་འདི་དེ་སྦེ་ར་འབད་དེ་ཡོད། ད་དེ་སྦེ་སྡོད་དེ་འབད་བ་ཅིན་ཏེ་ད་དུམ་གྲ་ཅིག་ང་བཅས་ར་ཆ་ཁྱབ་ར་འབད་དེ་འབད་རུང་ཚ་ངེས་བཏོན་ཏེ་ལས་འགུལ་འདི་ཚུ་གྲུབ་མི་ཚུགས་མི་འདུག། ང་བཅས་ཀྱིས་ད་ཕྱི་ཁ་ལས་ཆ་རོགས་འཚོལ་ཏེ་ད་ད་རིས་འབད་དེ་འབད་བ་ཅིན་ཏེ་ཁྱོད་ར་གི་སྤྱན་གྱིས་གཟིགས་ས་ཨིན། ང་བཅས་ཀྱི་ཊ་ཊ་ལོ་ཨམ་བ་ནི་ལོ་ཨ་ད་ནི་ལོ་ཟེར་སླབ་མི་འདི་ཚུ་རོགས་རྒྱ་གར་གྱི་ཏེ་ཀམ་པ་ནི་སྦོམ་ཨིན་པས་ལགས། ད་ཨ་ནི་འདི་ཚུ་དང་མཐུན་ལམ་སྒྲིག་སྟེ་སྦེ་ང་བཅས་ཆ་ཁྱབ་ཀྱིས་ཏེ་ལས་འགུལ་ག་ར་བརྩམས་བརྩམ་དགོ་མི་འདི་འབྲུག་རྒྱལ་ཁབ་ནང་ལུ་མཐའ་མཇུག་ལུ་ང་བཅས་ལུ་འོང་འབབ་འདི་འབོར་ཆེ་ཏོག་ཏོ་སྦེ་ག་གིས་བྱིན་དགོཔ་སྨོ་ཟེར་བ་ཅིན་ཏེ་གློག་མེ་གི་ལས་དོན་འདི་ར་བྱིན་དགོ་ཟེར་ཞུ་ནི། ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱི་དམིགས་ཡུལ་ངོ་མ་ཨ་ནཱ་གཏད་དགོ་མི་འདི་དང་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ནི། གཉིས་པ་ལུ་སོངམ་ད་རྒྱལ་ཁབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ནི་གི་དོན་དག་ལུ་མི་སེར་དམངས་གཙོ་ཚོགས་པ་གིས་ཨ་ནི་སྦེ་ར་དམིགས་ཡུལ་བསྐྱེད་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཏེ་གྲུབ་ཚར་བའི་སྒང་ལས་དེ་ལས་ད་ང་བཅས་ར་གི་གློག་མེ་འདི་ཏེ་ཕྱིར་ཚོང་འབད་ནི་གི་ད་འདི་ཚུ་འབད་འབདཝ་ད་ལུ་ད་ཕྱིར་ཚོང་གི་ནང་ལུ་བཟུམ་ཅིག་འབད་བ་ཅིན་གོང་ཚད་ཏེ་ག་དེམ་ཅིག་དེ་ཅིག་གི་ཚད་ཅིག་གསུང་གྲོས་ཅིག་གནང་དོ་ག། ཏེ་ད་རིས་ཡོད་པའི་གི་ཏེ་གོང་ཚད་གུ་ར་དེ་སྦེ་འབད་ནི་ན་ཡང་ཅིན་ད་རིས་ང་བཅས་ར་གི་དུས་དང་བསྟུན་པའི་གི་དེ་ནང་ལུ་ཟད་འགྲོ་ཡང་སྦོམ་འགྱོཝ་ཨིན་མས་ལགས། ཨ་ནི་འབདཝ་ད་ལུ་གོང་ཚད་ཀྱི་ནང་ལུ་ཁྱད་པར་རེ་བྱུང་ག་ཟེར་མི་ཅིག་ལགས། ལགས་སོ། ཏེ་ད་མ་པ་ཊེ་རིཕ་གི་ཌིསི་ཀ་ཤཱན་ད་ང་བཅས་ར་གོང་ཚད་ཀྱི་འདི་འབད་དེ་འབདཝ་ད་ད་ང་བཅས་ད་ཐ་ན་ལུ་རོགས་ང་བཅས་ལུ་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་གནང་མི་ཁོང་ཨིན་པས་སྨོ་ལགས། ད་ཁོང་གིས་ཏི་རུ་ནཱ་བཙུགས་བཟོ་སྐྲུན་འབད་ཚར་བའི་གི་མཐའ་མ་ལུ་ཨིན་ཅི་མིན་ཅི་ང་བཅས་ཨ་ནེམ་ཅིག་འབག་ཤོག་ཟེར་འགྱོ་མི་བཏུབ་པས་ལགས། ད་ཏེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཁག་ཆེ་སྨོ་ལགས། གཉིས་པ་ལུ་བསམ་ད་ད་དེ་ལས་ང་བཅས་ཀྱིས་ནཱ་ལས་ཕར་ལུ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ར་ཏེ་ད་དང་པ་རྩ་བ་ར་ང་བཅས་ཀྱི་ད་པྲོ་ཇེཀཊ་ནང་ལུ་འགྲོ་སོང་ག་དེམ་ཅིག་ཡར་སོ་ཡི་ག། ད་ཧེ་མ་འབད་དེ་འབད་བ་ཅིན་ཏེ་ད་ལྟོ་ཐད་ཀར་དུ་ཞུ་བ་ཅིན་ང་བཅས་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་པའི་ནམ་དུས་འབད་བ་ཅིན་མེ་ག་ཝཊ་990སྦེ་འཆར་གཞི་བརྩམས་བརྩམསམ་མས་ལགས། ཏེ་དེ་འབདཝ་ད་ཡོདཔ་ཅིག་ཐེར་འབུམ་ཏེ་34དེ་ཅིག་ཏེ་ཨ་ནེམ་ཅིག་གི་རྩིས་སྦེ། ཏེ་ད་ལོག་ཤུལ་ལས་བལྟ་ཡི་བལྟ་ཡི་འབདཝ་ད་དེ་སྦེ་མེན་པས། ཡར་འཕེལ་འབད་ཚུགས་པས་ཟེར་སླབ་སྟེ་སྦེ་ཐེར་འབུམ་ཐེར་འབུམ་མེན་པར་ང་བཅས་ཀྱིས་མེ་ག་ཝཊ་1020སྦེ། ཏེ་ཨ་ནེམ་ཅིག་990ལས་1020གི་ཡར་སེང་རྐྱབ། ད་དེ་ལས་དེ་ཚུ་གི་ལུ་ཏེ་ད་བར་ན་ཁོ་ལས་ཕར་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཡར་ལས་མར་ནང་ན་གི་ས་མར་རྡིབ་འོང་། དེ་ལས་དེ་གི་ལས་འགུལ་འདི་ཏེ་གནམ་མེད་ས་མེད་ཕར་འགྱངས་ཡར་སོང་ས་དེ་གུ་ལུ་སྟབས་བདེཝ་མ་བདེཝ་ཆུང་ཀུ་རེ་ཨ་ཙི་ཕར་དང་ཚུར་ཐོན་འབདཝ་ད་ཏེ་ཁྱོད་གསུང་དོ་བཟུམ་སྦེ་ར་ཨིན། 2010ལུ་དབྱིན་ཟླ་12པའི་གི་ཏ་རིག་17ལུ་འགོ་བཙུགསཔ་ད་ད་དུས་ཅི་དབྱིན་ཟླ་12པའི་ཏ་རིག་17 2024ལུ་འབདཝ་ད་ལོ་14གི་རྒྱབ་ལས་ཨིན་པས་ལགས། ཏེ་ལོ་14གི་རྒྱབ་ལས་ང་བཅས་ཀྱིས་ལས་འགུལ་འདི་ལོག་སྟེ་ད་འགོ་བཙུགས། ད་བཙུགསཔ་ད་དང་པ་ཡུ་ནིཊ་གཉིས་པ་འདི་ཁ་ཙ་ཁ་ཉིནམ་དེ་སྦེ་འབད་ཡི། ད་དེ་ལས་ཕར་ཚུར་ཡུ་ནིཊ་གསུམ་པ་འདི་ང་བཅས་ཀྱིས་ད་ནངས་པ་གནངས་ཚེ་ལུ་ཏེ་ནངས་པ་ཨིན་མས་ལགས། ཏ་རིག་19ལུ་ང་བཅས་ཀྱིས་ཏེ་སྒོ་འབྱེད་འབད་དོ་ཟེར་ཞུ་ནི། ལགས་ལགས། ད་གནས་ཚུལ་དང་འབྲེལ་བ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ར་གི་སྤུ་ན་གཙང་ཆུ་ལས་འགུལ་གཉིས་པ་ནང་ལུ་ད་ཁ་ཙ་ཁ་ཉིནམ་ང་བཅས་ར་ཏེ་ཁྲི་ཨམ་གཉིས་འདི་སྒོ་འབྱེད་འབད་དེ་གིས་སྦེ་ད་ལྟོ་ཏེ་འདི་ཚུ་ང་བཅས་ར་ནུས་ཤུགས་འདི་ཚུ་བཟོ་སྐྲུན་འབད་བའི་བསྒང་ཨིན་མས། ད་ཁྲི་ཨམ་གསུམ་པ་འབད་བ་ཅིན་ཏེ་ནངས་པ་ང་བཅས་ར་ཏེ་སྤྱི་ཟླ་གསུམ་པའི་གི་སྤྱི་ཚེས་ཏེ་19ལུ་ཏེ་དོ་རུང་ར་ཏེ་སྒོ་འབྱེད་འབད་དེ་གིས་སྦེ་དེ་ལས་འདི་ཚུ་ཏེ་འགོ་བཙུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་གིས་ཏེ་ད་རིས་ང་བཅས་ར་འདི་ལས་བརྟེན་ཏེ་གིས་སྦེ་ད་ནུས་ཤུགས་འདི་ཚུ་ཏེ་ང་བཅས་ར་རྒྱལ་ཁབ་ནང་ལུ་ད་གི་རིཌ་ཟེར་སླབ་ཨིན་མས་ལགས། འདི་ནང་ལུ་ཏེ་ང་བཅས་ཀྱིས་དོ་རུང་ར་ཏེ་ལྷན་ཐབས་འབད་ཚུགས་ནི་མས་ཟེར་ཞུ་ནི་ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གི་སྐོར་ལས་ཨ་ནེམ་ཅིག་བཞག་སྦེ་ད་དང་པ་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་ལས་ད་ང་བཅས་ར་གིས་ད་ལྟོ་གནས་ཚུལ་ཅིག་བལྟ་སྦེ་འབདཝ་ད་ལུ་ད་འདི་ནང་ལུ་མི་འདི་ཚུ་ཡང་ལཱ་འབད་མི་ཡང་ཡོད་ག་ཟེར་མི་ཅིག་མནོ་བསམ་བཏང་དོ་ལགས། ད་ལྟོ་གནས་སྟངས་ཅིག་ད་ག་ར་གིས་ག་དེམ་ཅིག་ག་ཧེ་ཅིག་ག་ག་ཅི་འབད་དོ་ག་ཟེར་མི་ཅིག་ཡང་ཏེ་ག་གིས་ཡང་མི་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས། དང་པ་ར། ལགས་སོ། ཐད་རི་བ་རི་ར་ཨིན། ད་སྤུ་ན་གཙང་ཆུ་གཉིས་པ་འདི་ཏེ་ད་འགོ་མ་བཙུགས་པའི་ཧེ་མ་ལས་དང་པ་འགོ་བཙུགས་བཏུབ་སྨོ་ལགས། ལགས། ཏེ་སྤུ་ན་གཙང་ཆུ་དང་པ་གི་ཐད་དུ་སོངམ་ད་འབད་བ་ཅིན་ད་ངོ་མ་རང་གི་ཕར་པྲོ་ཇེཀཊ་ནང་འགྱོ་སྦེ་ས་གོ་ལུ་ཏེ་ཚར་གཅིག་གཟིགས་སྐོར་གནང་སྟེ་འབད་བ་ཅིན་པ་ཝར་ཧའུསི་ཏེ་དེ་ལས་གཞན་མི་གི་ལས་འགུལ་ཚུ་ག་ར་གྲུབ་ར་གྲུབ་སོ་ཡི་ལགས། ལགས། ད་ཌེམ་འདི་གྲུབ་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ས་གོ་ལས་བརྟེན་ཏེ་སྦེ་དེ་སྦེ་ཡར་སོང་པས། ས་གོ་ལས་བརྟེན་ཏེ་དེ་སྦེ་འགྱོ་དགོ་མི་འདི་རོགས་ཌེམ་གྱི་མར་ལས་ཡར་ལུ་ཀོན་སི་ཊ੍ރག་ཤཱན་ང་བཅས་ལས་འགུལ་འགོ་བཙུགས་ཏེ་ལཱ་འབད་ནམ་དེ་ལུ་ཏེ་གཡས་ཁ་ཐུག་ལུ་ཏེ་ཡར་ལས་མར་ལུ་ས་འདི་ཚུ་པུ་ར་མར་ཞིབ་མཐོང་སྦེ་འབདཝ་ད་དེ་ལས་ཏེ་ལཱ་འབད་མ་ཚུགས་པར་ཏེ་དེ་ལས་ལས་འགུལ་ནང་ལུ་ད་དེ་ནང་ལུ་ཨིན་ཝེསི་ཊི་གེ་ཤཱན་འགོ་བཙུགས་ད་འདི་གིས། ལགས། ད་ཨ་ནི་ཨིན་ཝེསི་ཊི་གེ་ཤཱན་འདི་ད་ཨིན་ཝེསི་ཊི་གེ་ཤཱན་ཟེར་སླབ་སྟེ་འབད་དེ་འབད་རུང་ད་དེ་ལས་མར་ལུ་ས་ཕང་ཕུང་ཅིག་ཕར་དང་ཚུར་བཀོ་སྦེ་དེ་སྦེ་ལས་འགུལ་འགོ་བཙུགས་ད་པ་མི་བཏུབ་པས་ལགས། ལགས། ད་ང་བཅས་ར་ཆ་ཁྱབ་འབྲུག་པའི་མི་ངོམ་ག་ར་གི་ཁ་ཐུག་ལས་ཁག་ཆེ་ཏོག་ཏོ་སེམས་ཁར་བཞག་དགོཔ་འདི་ག་ཅི་སྨོ་ཟེར་སེཕ་ཊི། ལགས། ཏེ་ད་ཌེམ་གྱི་སེཕ་ཊི་འདི་ཉེན་སྲུང་འདི་ད་འདི་ག་ཅི་ཁག་ཆེ་སྨོ་ཟེར་སླབ་པ་ཅིན་འདི་ལྟག་ལུ་ཨིན་མས་སྨོ་ལགས། ལགས། ཏེ་ག་དེམ་ཅིག་སྦེ་འདི་ཚ་ཁ་མ་ཚུད་པར་འདི་འབེག་སྟེ་འབད་བ་ཅིན་གཉིས་པ་ལུ་མེདཔ་བཏང་ནི་མས། གཉིས་པ་དེ་ལས་མར་ལུ་སོང་ཁོ་ཟེར་འོང་དོ། ཨ་ནི་སྦེ་འབད་དེ་འབདཝ་ད་ཏེ་ནཱ་ལས་མར་ལུ་པྲོ་ཇེཀཊ་ག་ར་མེདཔ་བཏང་ནི་མས། དེ་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་དང་པ་ད་འཆར་གཞི་བརྩམས། དེ་ལས་ལས་འགུལ་དང་དེ་ཚུ་གི་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་ཏེ་དང་པ་བློ་སླབ་ད་སླབ་བཞིན་འདུག། དེ་ལས་ཧེ་མ་ཁོང་གིས་བར་ན་ཁོ་ལས་ཕྱིའི་རྒྱལ་ཁབ་ལས་ཀྱི་ཏེ་མཁས་མཆོག་འདི་ཚུ་བཙུགས་ཏེ་ལྟ་རྟོག་འདུག་ལགས། ད་ད་ལྟོ་འབད་དེ་འབདཝ་ད་ཏེ་ད་ང་བཅས་ཀྱི་ཁ་ཐུག་ལས་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ནང་མཁས་མཆོག་ཡོད། ང་བཅས་ཨ་ནི་འབད་དགོ་ཟེར་རྩ་ལས་ར་ཞུ་ནི་མེད། ང་བཅས་ཀྱིས་འབད་མི་འདི་ཁོང་གིས་འབད་མི་འདི་ང་བཅས་ལུ་ཉེན་སྲུང་དང་ལྡན་པ་ཅིག་འདུག་ག་མིན་འདུག་ག། ལགས། ད་དེ་ནང་ཉེན་སྲུང་དང་ལྡན་པ་ཅིག་མེད་པ་ཅིན་ད་མ་མཇུག་ལས་མཇུག་སུ་ལུ་ཏེ་ད་སྤུ་ན་གཙང་ཆུ་དང་པ་གི་འདི་འབད་བ་ཅིན་བརྒྱ་ཆ་60དང་40ཨིན་ལགས། ལགས། བརྒྱ་ཆ་60འདི་ཁོང་གི་ལས་ང་བཅས་ལུ་ཏེ་སྐྱིན་འགྲུལ་ཏེ་བརྒྱ་ཆ་40འདི་ ཁོང་ང་བཅས་ལུ་གྲོགས་རམ་འབད། ལགས། ད་ད་ལྟོ་མི་རྗེ་གིས་གསུངས་མི་ནང་ལུ་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ད་ང་བཅས་ར་གི་དང་པ་ནང་ལུ་ད་ཁྲི་ཨམ་འདི་ཚུ་འདི་ག་ར་ཏེ་ང་བཅས་ར་གིས་བཟོ་ཚར་ནུག་ལགས། པ་ཝར་ཧའུསི་དང་འདི་ཚུ་འདི་ག་ར་བཟོ་སྐྲུན་འབད་ཚར་ནུག། ཨིནམ་ད་ལུ་ད་རིས་ད་ཆུ་རྫིང་འདི་གཏན་འཁེལ་མེད་པ་ལས་བརྟེན་ཏེ་གིས་སྦེ་ད་ང་བཅས་འཕྲོ་མཐུད་དེ་ལཱ་འབད་མ་ཚུགསཔ་འབདཝ་ད་ལུ་ད་པ་ཝར་ཧའུསི་ནང་ལུ་ཡོད་མི་གི་ཁྲི་ཨམ་ནང་ལུ་ཡོད་མི་གི་ད་ཅ་ཆས་འདི་ཚུ་ཡང་མེདཔ་མི་འགྱོ་ག་ཟེར་མི་ཅིག། ལགས་སོ། དེ་ཁག་ཆེ་ལགས། ཏེ་ད་དེ་ཚུ་གི་ཐད་དུ་སོངམ་ད་འདི་ད་ད་ཅི་ཁྱོད་ཀྱིས་གསུངས་དོ་བཟུམ་སྦེ་ལཱ་འབད་མི་རེ་ཡོད་ག་མེད་ག་ཟེར་སླབ་ད་ལཱ་འབད་མི་ཡོད་ཟེར་ཞུ་དོ་ལགས། ད་དེ་ཚུ་ནང་ལུ་ག་ཅི་སྨོ་ཟེར་བ་ཅིན་ང་བཅས་ལུ་ཁག་ག་ཅི་དགོ་ཟེར་སླབ་པ་ཅིན་ཅ་ཆས་འདི་ཚུ་མ་བཏུབ་བཏུབ་སྦེ་ཕི་ནང་ལུ་ཆ་འཇོག་འབད་བཟོ་ཚར་ཡི་གི་ནམ་དུས་ལུ་དེ་སྦེ་བཞག་ད་པ་མི་བཏུབ་ལགས། ཏེ་ད་དུས་ལྟ་བུ་གི་འདུག་དེ་ཚུ་གི་ཏེ་ཉམས་བཅོས་འདི་ད་ལྟོ་མ་རན། དེ་ར་འབད་དེ་འབད་རུང་ར་ཏེ་དེ་ཚུ་གི་ཧེལ་ཐི་ནེསི་ད་ཞིབ་འཚོལ་འདི་ཏེ་འབདཝ་འབད་ས་ར་ཡོད་ཟེར་ཞུ་དོ། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། ཏེ་ང་བཅས་ར་གི་འདི་ནང་ལུ་གཙོ་བོ་དཀའ་ངལ་ཐོན་མི་འདི་ད་ཆུ་རྫིང་ལས་བརྟེན་ཏེ་གིས་མས། ཌེམ་འདི་མས། ད་ཨ་ནི་འབདཝ་ད་ལུ་འགོ་དང་པ་འགོ་བཙུགས་པའི་གི་ནམ་དུས་ལུ་ཏེ་ད་རིས་ནཱ་མི་རྗེ་ཁྱོད་ར་འདི་ནང་ལུ་ཏེ་ཕྱག་ལཱ་མཛད་མི་ཅིག་སྦེ་ཏེ་ཧེ་མ་ང་བཅས་ར་གློག་མེ་ལས་འགུལ་ནང་ལུ་ར་ཏེ་ཕྱག་ལཱ་ཅིག་ཏེ་མཛད་སྦེ་འབདཝ་ད་ལུ་ཏེ་དེ་ཉམས་མྱོང་གི་ཐོག་ལས་ཡོན་ཏན་གྱི་ཐོག་ལས་སྦེ་འདི་ཚུ་ལེགས་ཤོམ་སྦེ་ར་མཁྱེན་དོ་འོང་ཟེར་མནོཝ་མས་ལགས། ད་ཨ་ནི་འབད་ནི་གི་དྲི་བ་འདི་ད་རིས་ནཱ་ལུ་ཞུ་དོ་ལགས། ད་ང་བཅས་ར་གི་ཌེམ་འདི་ལགས། ད་ང་བཅས་ར་དང་པ་འདི་ནང་ལུ་ཕྱག་ལཱ་མཛད་པའི་གི་སྐབས་ལུ་DPR ཟེར་Detail Project Report ད་ང་བཅས་ར་གི་ལས་འགུལ་གྱི་ཁ་གསལ་སྙན་ཞུ་འདི་འབད་དགོ་པས་ལགས། འདི་འབད་ཞིནམ་ལས་ད་རྐྱངམ་ཅིག་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་བཏུབ་མ་བཏུབ་ག་དེ་སྦེ་ཡོདཔ་ཨིན་ན་ཏེ་བལྟ་སྟེ་གིས་སྦེ་དབྱེ་ཞིབ་འདི་ཚུ་ལེགས་ཤོམ་མཐར་ཕྱིན་སྦེ་འབད་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་ལཱ་འདི་འགོ་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་ཟེར་ནུག་ག་ཟེར་མི་ཅིག་ལགས། གཞན་དེ་ཅིག་གིས་འབད་བ་ཅིན་འཆར་གཞི་འདི་ལེགས་ཤོམ་སྦེ་བརྩམས་དུས་ཚོད་འདི་མངམ་སྦེ་འགོར་བ་ཅིན་ལཱ་འབད་ནི་གི་ནང་ལུ་ང་བཅས་ཀྱིས་འཇམ་དོ་བཟུམ་ཚོརཝ་མས་ལགས། ད་རིས་ང་བཅས་ཀྱི་ནང་ལུ་འདི་འཆར་གཞི་འདི་ཚུ་ཏེ་བརྩམས་པའི་སྒང་ལས་དུས་ཚོད་གནམ་མེད་ས་མེད་ཅིག་མ་འགོར། ལཱ་འབདཝ་ད་ལུ་ད་དུས་ཚོད་འདི་གནམ་མེད་ས་མེད་འགོར་དོ་ཟེར་ཞུ་ནི་ལགས། ག་དེ་སྦེ་ཨིན་ན་ཅིག་གསུང་གནང་། ལགས་སོ། ད་ཨ་ནི་འདི་མ་པ་ད་ནཱ་འབྲུག་རྒྱང་བསྒྲགས་རྐྱངམ་ཅིག་གིས་མེན་པར་ཏེ་རྒྱལ་ཁབ་ནང་ད་ཡོད་མི་མི་སེར་ག་གིས་ར་ཏེ་ལོ་རྒྱུས་འདི་དེ་སྦེ་ར་ཐོན་དོ། ཐ་ན་ལུ་ང་བཅས་ད་ཡར་ལུ་ཏེ་ལྷན་ཁག་ནང་འབད་རུང་འདྲ་དེ་ལས་ཏེ་ང་བཅས་ར་ཚོགས་ཁང་ནང་འབད་དེ་འབད་རུང་འདྲ་ཏེ་ལོ་རྒྱུས་འདི་ཏེ་ཧེ་མ་ལས་ཏེ་མ་བལྟ་ཨིན་ན་ཟེར་མི་འདི་ཏེ་ད་དེ་ཚེ་དུ་སོངམ་ད་འདི་དང་པ་DPR རྐྱབ་པའི་ནམ་དུས་ལས་ཏེ་ས་གོ་འདི་ཚུ་མ་བཏུབ་བཏུབ་སྦེ་ཞིབ་དཔྱད་འབད་ཏེ་དེ་སྦེ་འདི་ཏེ་མ་འབདཝ་འདུག་ཞུ་ནི། ཏེ་ཨིན་རུང་ད་ང་བཅས་རྒྱལ་ཁབ་ནང་ལུ་དེ་ཁར་ཏེ་རོགས་མཁས་མཆོག་འདི་ཚུ་གིས་སླབ་ནི་འདུག་པ་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་གི་ལ་འདི་ཚུ་Virgin Mountains སླབ་མས་པ་ལགས། ད་ལྟོ་ད་Virgin ཟེར་ག་ཅི་ཕོཝ་རྒྱབ་ག་ཨིན་མས་པ་ལགས། ཏེ་ཨ་ནི་འབད་དེ་འབདཝ་ད་ཏེ་བར་ན་ཀོ་ལས་ཕར་ལུ་ད་འདི་ཚུ་ཨ་ནི་འབདཝ་ད་fracture ཐོན་ནི་གི་ཏེ་གོ་སྐབས་དེ་སྦེ་འདུག། གཉིས་པ་ལུ་སོངམ་ད་ཏེ་ད་ལྟོ་ད་ང་བཅས་ར་རང་བཞིན་གནས་སྟངས་ཀྱི་འགྱུར་བཅོས་ཏེ་ཅིག་ལས་འབད་དེ་འབད་བ་ཅིན་ད་ལྟོ་ར་ས་ཡོམ་རྐྱབ་ནི་མེད་ས་ལུ་རྐྱབ། དེ་ལས་མཁའ་རུད་ཐོན་ནི་མེད་ས་ལུ་ཐོན། ས་འདི་ཚུ་ཨ་ནི་སྦེ་སི་ཊེ་བི་ལི་ཊི་མི་ཐོབ་པས་ལགས། ཏེ་ཨ་ནི་འབདཝ་ད་ཏེ་ད་ཨ་ནི་ལས་བརྟེན་ཏེ་ཡར་སོངམ་མ་གཏོགས་ཅིག་ད་ཧེ་མ་ལུ་ཏེ་ཞིབ་འཚོལ་མ་པ་ལས་ར་མ་འབད་བར་ལཱ་འགོ་བཙུགས་དོ་མེན་པས་ཞུ་ནི། ད་སྤུ་ན་གཙང་ཆུ་ལས་འགུལ་འདི་ད་དང་པ་འདི་ཏེ་ང་བཅས་ར་མ་དངུལ་འབད་བ་ཅིན་ད་ཐེར་འབུམ་35ལས་འགོ་བཙུགས་ཏེ་སྦེ་ད་རིས་འབད་བའི་སྒང་ལས་ཏེ་ཐེར་འབུམ་97དེ་ཅིག་ཁར་ལུ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རུང་ར་ད་ནཱ་ལས་ཕར་ད་ང་བཅས་ཀྱིས་ག་དེམ་ཅིག་སྦེ་ཏེ་གསུང་གྲོས་འདི་ཚུ་ལེགས་ཤོམ་སྦེ་གནང་སྟེ་འགོ་བཙུགས་དགོ་པ་ཅིན་ད་རུང་ར་ཟད་འགྲོ་འདི་ཚུ་ཐེབས་ག་དེམ་ཅིག་སོང་སྟེ་ག་དེམ་ཅིག་ཁར་ལུ་ཏེ་གནས་ནི་བཟུམ་ཅིག་ཡོད་ག་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་སྤུ་ན་གཙང་ཆུ་གཉིས་པ་གི་ཐད་དུ་སོངམ་ད་འདི་ད་རུང་ད་ང་བཅས་ཐེར་འབུམ་35དེ་ཅིག་ལས་འགོ་བཙུགས་ཏེ་ད་ལྟོ་ཡོདཔ་ཅིག་90 གོ་གྲངས་ནང་ལུ་ལཱ་མཇུག་བསྡུ་སྟེ་སྨོ་ལགས། ད་ལཱ་མཇུག་བསྡུ་ཟེར་སླབ་སྟེ་འབད་རུང་ང་བཅས་ཀྱི་ཡུ་ནིཊ་ད་བཞི་པ་ལྔ་པ་དྲུག་པ་འདི་ཚུ་ཨིན་ཟླ་དྲུག་པའི་གི་ནང་འཁོད་ལུ་གྲུབ་ཚུགས་པའི་གི་འཆར་གཞི་དེ་སྦེ་ར་ཡོད་ཞུ་ནི། ད་ཨ་ནེམ་ཅིག་འབདཝ་ད་ཏེ་ཐད་འདི་ལེགས་ཤོམ་སྦེ་འགྱོ་དོ། ད་དང་པ་གི་ཐད་དུ་སོངམ་ད་མ་པ་འགོ་བཙུགས་པའི་ནམ་དུས་ལུ་འདི་ཡོདཔ་ཅིག་ཐེར་འབུམ་35དེ་ཅིག་ཨིན་མས་ལགས། ད་ཐེར་འབུམ་35དེ་ཅིག་འབད་དེ་འབད་རུང་ར་ད་ད་ལྟོ་ལཱ་འབད་མ་ཚརཝ་ལས་ར་90 གོ་གྲངས་ལས་ཕར་འཛུལ་སོ་ནུག་སྨོ་ལགས། ཏེ་ད་ཨ་ནི་འབདཝ་ད་འབདཝ་ད་ད་མ་པ་དེ་ནང་ལུ་ང་བཅས་ཀྱི་ཌེམ་གྱི་ད་རྒྱ་འབྲུག་གཉིས་ཀྱི་ང་བཅས་ར་ལས་འགུལ་འདི་ཚུ་ད་ལྟོ་ད་ལྟོ་ཁ་སླབ་ད་དེ་ཚུ་གསུང་གྲོས་གནང་ག་དེ་འབད་བ་ཅིན་དྲག་ག་ཟེར་ལོ་རྒྱུས་སླབ་སྟེ་ད་ལྟོ་ང་བཅས་ཀྱི་ཊེཀ་ནི་ཀཱལ་ཀོ་ཨོར་ཌི་ནེ་ཤཱན་ད་དེ་ཚུ་ཡང་རན་དོ་ལགས། ཏེ་ང་བཅས་ར་ང་བཅས་ར་གི་ནང་ལས་ཀྱི་མཁས་མཆོག་འདི་ཚུ་དང་ཁོང་གི་མཁས་མཆོག་འདི་ཚུ་གཅིག་ཁར་སྡོད་ཁ་སླབ་ཨ་ནི་སྦེ་འབད་དེ་འབདཝ་ད་ཏེ་ད་ད་རིས་ཀྱི་ཨིན་ཟླ་གསུམ་པའི་གི་ཏ་རིག་30དེ་ཅིག་གི་ནང་འཁོད་ལུ་ ཏེ་གྲུབ་འབྲས་ངོ་མ་འདི་ཨ་ནི་ག་ལུ། ཏེ་ཨ་ནི་མཇུག་ཅིག་ཞུ་དགོ་པས། འཕྲོ་མཐུད་དེ་ར་ལགས། ཏེ་ད་རེས་ཀྱི་ཏེ་ང་བཅས་ར་ཏེ་གཞུང་གི་སྙན་གྱི་ནང་འཁོད་ནང་ར་དེ་ཚུ་གསུང་གྲོས་གནང་སྟེ་གི་སྦེ་དེ་ལས་ཏེ་ང་བཅས་ར་སྤུ་ན་གཙང་ཆུ་ལས་འགུལ་དང་པ་འདི་ཏེ་ལོག་སྟེ་ར་ཏེ་འགོ་བཙུགས་ཚུགསཔ་བཟུམ་ཅིག་ཚོར་མས་ག་ལགས། ག་དེ་སྦེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། མཇུག་ཅིག་ལགས། ད་དེ་རེ་ད་ཁྱོད་ད་ཅི་གསུངས་ཏེ་ང་ར་ཧེ་མ་གློག་མེ་ནང་ལུ་ལཱ་འབད་འབདཝ་ཅིག་སྦེ་དེ་ནང་དེ་ཉིད་ལས་ང་ར་ཏེ་ད་ཨི་ལེག་ཊི་ཀལ་ཨིན་ཇི་ནི་ཡར་ཨིན་ལགས། ད་དེ་ནང་དེ་ཉིད་ལས་ང་བཅས་ར་སོ་ནམ་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་རུང་དགོངསམ་ཞུ་བའི་མཐའ་མ་ལུ་ལཱ་འབད་ནི་གི་གོ་སྐབས་ཅིག་དེ་ནང་ལུ་ར་ཐོབ་ནི། ང་རའི་ཁ་ཐུག་ལས་འབད་དེ་འབད་རུང་ཨིན་ཅི་མིན་ཅི་ད་འདི་ཚུ་འདི་ཏེ་འབྲུག་རྒྱལ་ཁབ་ལུ་ཏེ་བུ་ལོན་ཆགས་ཏེ་མི་བཏུབ། ད་དེ་ཚུ་ལཱ་འདི་འབད་དགོ་ཟེར། ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་དམིགས་ཡུལ་ངོ་མ་འདི་ཨིན་ཅི་མིན་ཅི་ད་པྲོ་ཇེཀཊ་འགོ་མ་བཙུགས་མ་ཤེས་བཙུགས་མི་འདི་ཚུ་མཇུག་བསྡུ་དགོ་པས་ར། ད་ཅི་འདི་ཏེ་ད་ཁ་བྱང་དེ་སྦེ་བཞག་པ་འདི་མི་བཏུབ་ལགས། ཏེ་ད་ང་བཅས་ར་གི་ཏེ་ད་ང་ར་ད་དེ་ནང་ལུ་ཅེར་མེན་ཅིག་ཨིན། ད་དེ་ནང་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་ད་ཆ་ར་ཆ་བ་གིས་གཟིགས་དོ་འོང་ལགས། ལྟ་བུ་ན་བུ་ར་ང་བཅས་རྒྱལ་ཡོངས་ཚོགས་སྡེ་ནང་ཚོགས་ཁང་ནང་ནམ་ར་འབད་དེ་འབད་རུང་ཁྱེད་སྤུ་ན་དང་པ་འདི་ནམ་འགོ་བཙུགས་ནི་ནམ་མཇུག་བསྡུ་ནི་ཟེར་མི་འདི་ར་ཏེ་ད་དེ་འདི་ཏེ་ང་བཅས་ར་གི་གནས་ཡུན་ཟེར་སླབ་ད་དེ་ཕར་ཡུན་རིང་མས་ལགས། དུས་ཅི་ར་འགོ་བཙུགས་ཚུགས་པའི་གི་མནོ་བསམ་ཨིན་ལགས། ལས་འགུལ་འདི་ད་ད་རེས་ཀྱི་ཁོང་དང་ང་བཅས་ཀྱི་ད་ཞལ་འཛོམས་ད་དེ་ཚུ་པུ་ར་ར་མཇུག་བསྡུ་སྦེ་ད་ང་རའི་གི་འཆར་གཞི་འབད་དེ་འབད་བ་ཅིན་ཏེ་ད་ནཱ་ལས་ཕར་བློ་སླབ་ཅི་སླབ་ཅི་འབད་དེ་འབདཝ་ད་ཨིན་ཟླ་དྲུག་པ་གི་ནང་འཁོད་ལུ་ཏེ་ལཱ་འགོ་བཙུགས་ནི་གི་ཏེ་གྲོས་ཐག་འདི་བཅད་ཚུགསཔ་ཅིག་སྦེ། ལགས་ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རེས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་ཅི་ང་གིས་ནཱ་ལུ་དྲི་བ་གནང་དོ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ད་རེས་ཀྱི་གཞུང་གི་གནས་ནང་ར་ད་ང་བཅས་ར་གི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་འགོ་བཙུགས་སོང་ག་ཟེར་ཏེ་དེ་སྦེ་དྲིས་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་མི་རྗེ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་དུས་ད་རེས་ཀྱི་ང་བཅས་ར་དུས་ཡུན་གྱི་ནང་འཁོད་མེན་པར་འབད་ཞིནམ་ལས་གནས་ཡུན་གྱི་ནང་འཁོད་ནང་ལུ་མེན་པར་འབད་ཞིནམ་ལས་དུས་ཅི་གི་ལོ་ནང་ལུ་ར་ཏེ་འབད་ཚུགས་པའི་གཞུང་གི་ཁ་ཐུག་ལས་ཨ་ནེམ་ཅིག་གཙོ་བཏོན་ཏེ་གིས་ཕྱག་ལཱ་མཛད་དོ་ཟེར་དེ་སྦེ་གསུངམ་ད་ལུ་ཏེ་གནས་ཚད་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཏེ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་ང་བཅས་ར་གིས་ཧ་གོ་དགོཔ་འདི་ད་རེས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འབད་དེ་གིས་སྦེ་ད་ཁྲི་ཨམ་གཉིས་ད་རེས་ལཱ་བཀོད་ནི་འགོ་བཙུགས་ནི་ཟེར་ཞུ་ནི་ལགས། གཅིག་ནངས་པ་ང་བཅས་ར་གིས་ཏེ་ཁོང་གི་ཁ་ཐུག་ལས་སྒོ་འབྱེད་མཛད་དེ་གིས་སྦེ་འདི་ཚུ་ཏེ་ང་བཅས་ར་གིས་དེ་སྦེ་ཏེ་སྒོ་འབྱེད་འབད་དེ་གིས་སྦེ་དེ་ལས་ལཱ་བཀོད་ནི་འགོ་བཙུགསཔ་ཨིན་མས་ལགས། ཏེ་སོ་སོ་ང་བཅས་ར་གི་ཁྲི་ཨམ་གསུམ་འདི་ཏེ་མགྱོགས་པ་ར་ཁོང་གི་ཁ་ཐུག་ལས་འདི་ཚུ་འབད་ཚར་ཏེ་གིས་སྦེ་དེ་ལས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འདི་ཚུ་ག་དེམ་ཅིག་བཟོ་ཚུགསཔ་ཨིན་ན་འདི་ཚུ་ག་ར་གིས་མཁྱེན་ཟེར་ཞུ་ནི་ལགས། གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་གཞུང་གི་ཁ་ཐུག་ལས་འཕྲལ་ར་ཏེ་མཛད་ཚུགས་པའི་གི་ཏེ་རེ་བ་བསྐྱེད་དོ་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། ཀྲོང་གསར་སྟག་འཚེར་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77151280གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་ www.nhDCL.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhDCL.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཧཱ་ས་མར་རྒེད་འོག་རྡོ་རིང་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་ལྔ་པའི་ཚེས་10སྤྲེལ་ཟླ་ཚེས་10ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་འོག་ཚུ་ཡང་ཡོདཔ་ལས་ཁ་གསལ་གྱི་དོན་ལུ་17101677ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ཆུ་གཡུར་ཀ་ར་རྐྱབ་ནི་གི་ལཱ་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཧྲིལ་བུམ་སྦེ་གཡོག་བཀོལ་བའི་ཤུལ་ལུ་ལོག་འགོ་བཙུགས་འོང་ཟེར་ཨིན་མས། རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་ཏེ་རྒྱལ་གཞུང་རྩིས་ཞིབ་དབང་འཛིན་ལུ་འབྲུག་གི་ཁྲལ་གཅིག་འདོམས་ལམ་ལུགས་གུ་དམིགས་བསལ་གྱི་རྩིས་ཞིབ་ཅིག་འབད་དགོ་པའི་བཀོད་རྒྱ་གནང་ཡོདཔ་ཨིན། ཆུ་ཁ་རྫོང་ཁག་ཀ་ཐོག་ཁ་སྨན་ཁང་ནང་ལུ་དངུལ་ཀྲམ་ས་ཡ་གཅིག་ལྷགཔ་ཅིག་གནས་པའི་གློག་པར་བཏབ་ནི་གི་འཕྲུལ་ཆས་དེ་ཏེ་ལག་ལེན་འཐབ་མ་ཚུགས་པར་ལོ་ཧ་ལམ་སོང་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ཆུ་གཡུར་ཀ་ར་རྐྱབ་ནི་གི་ལཱ་དེ་དུས་ཅི་སྤྱི་ཟླ་དྲུག་པའི་གི་ནང་ལས་ལོག་འགོ་བཙུགས་ནི་སྦེ་ཡོད་རུང་ཕྱིས་སོཔ་ཨིན་པས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ཏེ་ཆུ་གཡུར་ཀ་ར་དེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་ཧྲིལ་བུམ་སྦེ་གཡོག་བཀོལ་བའི་ཤུལ་ལུ་ཏེ་ད་རེས་ཀྱི་ཟླཝ་ནང་དབང་འཛིན་གྱི་གནས་ཚད་ཁར་ལུ་ཞལ་འཛོམས་ཅིག་ཚོགས་ཞིནམ་ལས་ཏེ་རྐྱབ་ནི་འགོ་བཙུགས་འོང་ཟེར་ཨིན་པས། གནད་དོན་དེ་ད་རེས་སྤྱི་ཚོགས་ལྷན་བཞུགས་ཀྱི་ནང་ལུ་དམངས་རྩིས་ཚོགས་ཆུང་གིས་ལས་འགུལ་དེ་གུ་ལུ་སྙན་ཞུ་ཕུལ་བའི་སྐབས་ཐོན་ཡོདཔ་ཨིན། མ་གཞི་ཆུ་གཡུར་ཀ་ར་རྐྱབ་ནི་སྦེ་གཞུང་འབྲེལ་དུ་ན་ཧིང་སྤྱི་ཟླ་བརྒྱད་པའི་ནང་གསལ་བསྒྲགས་འབད་ཡོད་རུང་ད་རེས་ཡང་འགོ་བཙུགས་མ་ཚུགས་པར་འདུག། ཏེ་ཆུ་གཡུར་ཀ་ར་རྐྱབ་ནི་གི་ལཱ་ཚུ་ས་ཆ་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་མ་སྤྱི་ལོ་2019ལུ་མཚམས་འཇོག་འབད་ཡོདཔ་ཨིན་མས། དེ་གི་ཤུལ་ལས་འབྲུག་དང་རྒྱ་གར་གྱི་བར་ན་ཆུ་གཡུར་ཀ་ར་རྐྱབ་ནི་ཨིན་ན་དང་ཆུ་མཛོད་རྐྱབ་ནི་ཨིན་ན་གི་ཐད་ཁར་ཡུན་རིངམོ་སྦེ་ར་རྩོད་བསྡུར་ཚུ་བྱུང་ཡོདཔ་ཨིན། ད་ལྟོ་ཐག་འདི་བཅད་ད་ནུག། ཌེམ་རྐྱབ་ནི་ཨིན་པས། ཨིན་དེ་འབད་ཟེར་རུང་ད་ནངས་པ་ད་ལྟོ་ཁོང་གི་ཊེཀ་ནི་ཀལ་ཊིམ་གྱིས་དང་པ་ར་ག་དེ་སྦེ་གསུང་གྲོས་གནང་ཡི་གོ། ཊེཀ་ནི་ཀལ་ཊིམ་གྱི་ཁ་ཐུག་ལས་གསུང་གྲོས་གནང་ཞིནམ་ལས་དེ་ལས་ཨོ་ཐོ་རི་ཊི་ཟེར་དབང་འཛིན་ནང་འགྱོ་དགོ་པས་ལགས། ཏེ་དབང་འཛིན་དང་གསུང་གྲོས་གནང་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་གསུང་གྲོས་གནང་སྦེ་ད་ལྟོ་བཟུམ་ཅིག་འབདན་ཏེ་འཕྲུལ་རིག་གི་སྡེ་ཚན་ལགས། མཉམ་འབྲེལ་གྱི་སྡེ་ཚན་འདུག་ལགས། ཇོའིནཊ་ཏེ་ཊེཀ་ནི་ཀལ་ཀོ་མི་ཊི་གི་ཁ་ཐུག་ལས་ད་ཨ་ནི་ད་ལྟོ་གནས་ཚད་འདི་ག་ཏེ་ལྷོད་དེ་ཡོད་ག། ད་རུང་ཁོ་གིས་ཞུ་མི་ནང་ལས་འགུལ་འདི་ལས་བརྟེན་ད་ལྟོ་ཚུན་ཚོད་གྱོང་གུད་ཕོག་ཡོད་པའི་སྐོར་ལས་ཡང་ཞུ་ཡོདཔ་ཨིན། ཕའི་ནཱལ་ཌིསི་ཀ་ཤཱན་འདི་ཁ་ཙ་ཁ་ཉིནམ་ཅིག་ཁར་ཏེ་ལྡི་ལི་ལུ་རྫོགས། ད་རུང་དེ་ནང་ལུ་ཏེ་ཡང་བསྐྱར་དུ་ཆུང་ཀུ་རེ་ཕར་དང་ཚུར་བཟོ་དགོཔ་ཡོདཔ་ལས་བརྟེན་ཏེ་ད་ལྟོ་དེ་གི་ལས་འགུལ་འདི་གི་ལོ་རྒྱུས་ཙམ་ག་ར་ཡོད་ཞུ་ནི་ལགས། ང་བཅས་འཐུས་མི་གིས་ཏེ་ང་བཅས་རྒྱལ་ཁབ་ལུ་རེ་ཝེ་ནིའུ་ལོསི་ཟེར་གསུངས་དེས་པ། ཏེ་ཨ་ནི་འདི་ཏེ་ད་ལྟོ་དེ་སྦེ་གསུངམ་མ་ད་ཞུ་ནི་སྦེ་ཨིན་ལགས། འོང་འབབ་འདི་ད་ལྟོ་བཟོ་བཟོ་ར་མེད་པར་ང་བཅས་མར་ལས་ཡར་ལུ་ཇེ་ནེ་རེ་ཤཱན་འགོ་བཙུགས་ཏེ་སྦེ་སྟབས་མ་བདེཝ་ཐོན་ཏེ་འབད་བ་ཅིན་རེ་ཝེ་ནིའུ་ལོསི་ཟེར་མི་འདི་ཨ་ནཱ་འགྱོ་ཡི་ལགས། བརྒྱ་ཆ་60འདི་ང་བཅས་ལུ་ཏེ་ལོན་སྦེ་ཨིན་མས་ལགས། ཏེ་ཨ་ནི་འབད་དེ་འབདཝ་ད་མ་པ་ལོན་ལུ་ཨིན་ཊ་རེསཊ་ཕོག་ཕོག་རུང་ར་ཏེ་ད་དེ་ནང་ལས་ཕར་ལུ་ད་ལྟོ་ལོསི་གི་གྲངས་སུ་མི་ཚུད་ལགས། ད་རུང་བློན་པོ་གིས་ཞུ་མི་ནང་གྱོང་གུད་ཕོག་ཡི་ག་དང་མ་ཕོག་གི་སྐོར་ལས་འདི་ལས་འགུལ་འདི་རྐྱབ་ཚར་ཏེ་རྒྱ་གར་རྒྱལ་ཁབ་ཀྱིས་རྩིས་སྤྲོད་པའི་ཤུལ་ལས་རྐྱངམ་ཅིག་ཤེས་ཚུགས་ཟེར་ཨིན་མས། མ་གཞི་གློག་མེ་འཕྲུལ་ཁང་འདི་བརྒྱ་ཆ་99དེ་ཅིག་རྐྱབ་ཚར་ཏེ་ཡོད་རུང་འབྲུག་རྒྱལ་ཁབ་ལུ་རྩིས་མ་སྤྲོདཔ་ཨིན་མས། ཨིན་རུང་ཆུ་གཡུར་ཀ་ར་འདི་རྐྱབ་ཚར་ཚར་ལོ་བཞི་དེ་ཅིག་འགོར་ནི་བཟུམ་ཅིག་ཡོདཔ་ལས་གློག་མེ་འཕྲུལ་ཁང་འདི་ག་དེ་སྦེ་གཡོག་བཀོལ་ཚུགས་འོང་ག་གི་ཐད་ཁར་ཚ་གྱང་ཡོདཔ་ཨིན་མས། ཏེ་དམངས་རྩིས་ཚོགས་ཆུང་གིས་ཞུ་མི་ནང་གློག་མེ་འཕྲུལ་ཁང་འདི་གད་སྙིགས་ཁ་སྐོང་བཟོ་སྟེ་བདག་འཛིན་འཐབ་སྟེ་ར་བཞག་འོང་ཟེར་ཨིན་མས། ཏེ་གཞུང་གི་ཧོངས་ཏོ་ལས་ཏེ་ཅིག་ནཱ་གསལ་གནང་དགོ་མི་འདི་ད་སབ་ལི་མེན་ཊ་རི་ཨེག་རི་མེནཊ་འདི་ག་ཅི་བཟུམ་ཅིག་ཨིན་ན། ཏེ་སབ་ལི་མེན་ཊ་རི་ཨེག་རི་མེནཊ་ནང་ལུ་ད་འདི་པ་ཝར་ཧའུསི་འདི་ནང་ལུ་ཡང་ཏི་རུ་ཐེབས་འགྱོ་ངེས་ཏིག་ཨིན་མས་པ་ལགས། ད་ཨིན་ཤུ་རེནསི་རྐྱབ་སྟེ་འབད་རུང་ཡང་ཏེ་ད་ཨིན་ཤུ་རེནསི་ཐེབས་སྦེ་འགྱོ་ནི་མས། ད་ཨ་ནི་སབ་ལི་མེན་ཊ་རི་ཨེག་རི་མེནཊ་འབདཝ་ད་ལུ་ཡང་ཅིན་རྒྱ་གར་གཞུང་གི་ཧོངས་ཏོ་ལས་ད་ལྟོ་ཡོད་པའི་གི་སྒྲིག་གཞི་གུ་ར་གནས་ཏེ་གི་སྦེ་ཏེ་བརྒྱ་ཆ་60འདི་ལོན་གྱི་ཐོག་ཁ་ལས་སྦེ་ཏེ་བརྒྱ་ཆ་40འདི་ཏེ་ང་བཅས་ར་ཏེ་གྲཱནཊ་གི་ཐོག་ཁ་ལས་སྦེ་གནང་སྦྱིན་སྦེ་འབད་ནི་ཨིན་ན། ཏེ་ཨ་ནི་ཅིག་གསལ་གནང་ཚུགས་པ་ཅིན་ པ་ཝར་ཧའུསི་གི་གཞི་བཙུགས་འདི་སྦོམ་སྦེ་འབད་ལཱ་འདི་བརྒྱ་ཆ་98གྲུབ་སོ་ཡི་ཟེར་སླབ་འབད་དེ་འབད་རུང་ད་རུང་ཌེམ་འདི་འགོ་བཙུགས་པའི་ནམ་དུས་ལས་ལོ་གཅིག་དང་གཉིས་ཀྱི་ལོ་རྒྱུས་མེན་པས་ལགས། ལོ་བཞི་དེ་ཅིག་འགོར་ནི་འོང་ལགས། ད་ཨ་ནི་འབད་དེ་འབདཝ་ད་དེའི་ཚུན་ཚོད་ལུ་ཡར་གྱི་ཅ་ཆས་འདི་ཚུ་ག་ར་རྒྱབ་འགྱོ་ནི་མས། མི་བཏུབ། ཏེ་ད་བཅོ་ཁ་རྐྱབ་དགོཔ་ཐོན་སོང་། ཏེ་ད་དེ་ནང་ལུ་ང་བཅས་ར་ཆ་ཁྱབ་མཇུག་མ་བསྡུ་ཚུན་ཚོད་ལུ་ཏེ་རྒྱ་འབྲུག་གཉིས་ཀྱི་ཏེ་ལས་འགུལ་གྱི་མཐུན་ལམ་འདི་ཏེ་60་40འདི་གུ་ར་འགྱོ་འོང་ཟེར་ཞུ་ནི་ལགས། ཏེ་ལོ་17དེ་ཅིག་གི་ཧེ་མ་ལས་རྐྱབ་ནི་འགོ་བཙུགས་ཡོད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་དོན་ལས་འགོ་ཐོག་ལུ་འགྲོ་སོང་དངུལ་ཀྲམ་ཐེར་འབུམ་35དེ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ནུག། ཨིན་རུང་ད་རེས་འབད་བའི་སྒང་ལས་འགྲོ་སོང་དངུལ་ཀྲམ་ཐེར་འབུམ་100ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གི་ཁྲལ་གཅིག་བསྡོམས་ལམ་ལུགས་འདི་ལོ་ལྔ་ལྷགཔ་ཅིག་གི་ཧེ་མ་ལས་བཟོ་ནི་འགོ་བཙུགས་ཏེ་ཡོད་རུང་ད་ལྟོ་ཡང་གྲ་སྒྲིག་ཚུད་མ་ཚུགས་པར་འདུག། དེ་གིས་འབད་དེ་འབྲུག་གི་ཅ་ཆས་དང་ཞབས་ཏོག་ཁྲལ་འདི་བསྟར་སྤྱོད་འབད་ནི་ཕྱིས་སོཔ་ཨིན་མས། ཏེ་དམངས་རྩིས་ཚོགས་ཆུང་གིས་འབད་བ་ཅིན་ལམ་ལུགས་འདི་ལས་བརྟེན་མི་མང་ལུ་གྱོང་གུད་སྦོམ་སྦེ་ར་ཕོག་སྟེ་ཡོད་རུང་ཏེ་འགན་འཁྲི་ག་ལུ་ཡང་མ་བཀལ་བས་ཟེར་ཨིན་མས། དེ་གིས་འབད་ད་རེས་སྤྱི་ཚོགས་ལྷན་བཞུགས་ནང་ལུ་ཚོགས་དཔོན་གྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཏེ་འབྲུག་གི་ཁྲལ་གཅིག་བསྡོམས་ལམ་ལུགས་གུ་དམིགས་བསལ་གྱིས་ཏེ་རྩིས་ཞིབ་ཅིག་འབད་དགོ་པའི་བཀའ་རྒྱ་གནང་ཡོདཔ་ཨིན། འབྲུག་གི་ཁྲལ་གཅིག་བསྡོམས་ལམ་ལུགས་གཉིས་པ་འདི་ནིའུ་ཛི་ལེནཌ་གི་འཕྲུལ་རིག་ལས་སྡེ་ཅིག་གིས་འཆར་དངུལ་ཡུ་ཨེསི་ཌོ་ལར་ས་ཡ་12ལྷགཔ་ཅིག་སྦེ་བཟོ་བའི་སྒང་ཡོདཔ་ཨིན་མས། ཨིན་རུང་ལམ་ལུགས་འདི་ནང་ཅ་ཆས་དང་ཞབས་ཏོག་ཁྲལ་གྱི་འཆར་གཞི་འདི་གྲ་སྒྲིག་ཚུད་དེ་ཡོདཔ་ལས་དངུལ་རྩིས་ལྷན་ཁག་གིས་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་སྤྱི་ལོ་2021སྤྱི་ཟླ་དྲུག་པའི་ནང་ཐིམ་ཕུག་འཕྲུལ་རིག་གླིང་ག་ལུ་སྤྲོད་ནུག། ཨིན་རུང་གཞུང་གིས་ལས་སྡེ་འདི་ལུ་ལམ་ལུགས་འདི་བཟོ་ནི་གི་ཞག་འདི་ལེ་ཤ་ཅིག་ར་བྱིན་རུང་འབད་མ་ཚུགསཔ་ལས་ཁག་འབག་འདི་སྤྱི་ལོ་2022སྤྱི་ཟླ་བཞི་པ་ནང་ཆ་མེད་བཏང་ཡོདཔ་ཨིན་མས། མ་གཞི་སྤྱི་ཚོགས་ནང་ཅ་ཆས་དང་ཞབས་ཏོག་གི་ཁྲལ་འདི་སྤྱི་ལོ་2021ལུ་གསུང་གྲོས་གནང་ཡོད་རུང་ཁྲལ་གཅིག་བསྡོམས་ཀྱི་ལམ་ལུགས་འདི་གྲ་སྒྲིག་མ་ཚུགསཔ་ཚུན་ཚོད་ཕར་འཕུལ་རྐྱབ་ཡོདཔ་ཨིན། ཏེ་སྤྱི་ལོ་2022དང་2023ལོའི་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ནང་འོང་འབབ་དང་ཅ་དམ་ལས་ཁུངས་ཀྱིས་འབྲུག་གི་ཁྲལ་གཅིག་བསྡོམས་ལམ་ལུགས་དང་པ་བཟོ་ནི་གི་དོན་ལུ་དངུལ་ཀྲམ་ས་ཡ་119ཟད་འགྲོ་བཏང་ཡོདཔ་སྦེ་བཀོད་ནུག། ད་རུང་སྙན་ཞུ་འདི་ནང་འབྲུག་གི་ཁྲལ་གཅིག་བསྡོམས་ལམ་ལུགས་བཟུམ་གྱི་ལས་འགུལ་ཚུ་གི་དོན་ལུ་ལྟ་རྟོག་དང་དབྱེ་ཞིབ་སྒྲིང་སྒྲི་དགོ་པའི་གྲོས་འཆར་ཡང་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་སྙན་ཞུ་འདི་ནང་ལས་འགུལ་འདི་གི་དོན་ལུ་མ་རྩ་སྦོམ་སྦེ་བཙུགས་ཏེ་ཡོད་རུང་ལས་འགུལ་གྱི་དམིགས་དོན་ལེ་ཤ་ཅིག་ར་འགྲུབ་མ་ཚུགས་པར་ཡོདཔ་ཨིན་མས། ཏེ་ད་རེས་སྤྱི་ཚོགས་ལྷན་བཞུགས་ནང་སྤྱི་ལོ་2010ལས་2023ཚུན་གྱི་ལོ་བསྟར་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ཚུ་དམངས་རྩིས་ཚོགས་ཆུང་གིས་གྲོས་ཆོད་ཆ་འཇོག་གནང་མི་གི་གནས་སྟངས་གུ་ལུ་གསུང་གྲོས་གནང་ནུག། དེའི་སྒང་ཚོགས་ཆུང་གིས་ལྟ་རྟོག་དང་དབྱེ་ཞིབ་ཀྱི་ལམ་ལུགས་སྒྲིང་སྒྲི་བཟོ་ནི་འདི་དུམ་གྲ་ཅིག་ལག་ལེན་འཐབ་ཡོད་རུང་འབྲུག་གི་ཁྲལ་གཅིག་བསྡོམས་ལམ་ལུགས་འཐུས་ཤོར་མི་གི་འགན་འཁྲི་འདི་བཀལ་མ་ཚུགས་པས་ཟེར་ཨིན་མས། དེ་གིས་སྦེ་སྤྱི་ཚོགས་ཀྱི་འཐུས་མི་ལེ་ཤ་ཅིག་གིས་དང་ལེན་དང་འགན་འཁྲི་མེད་མི་གི་ཐད་ཁར་ཚ་གྱང་ཡོད་ཟེར་ཞུ་ཡི། ཚོར་སྣང་ཅིག་ཆགས་ཏེ་གིས་ཏེ་འདི་ནང་ལུ་འགན་འཁྲི་དང་ང་བཅས་ར་འགན་འཁྲི་ཅན་གྱི་ལས་སྡེ་དང་མི་ངོམ་ཚུ་ལུ་ཏེ་འགན་འཁྲི་བཀལ་ཡོད་པའི་གི་བརྡ་མཚོན་མ་བྱུང་ཟེར་མི་འདི་ཏེ་ཨ་ནེམ་ཅིག་ཏེ་སྙན་ཞུ་སྦེ་ཕུལ་བཞག་མི་འདི་ཏེ་ཡར་ཡོད་མི་གི་119འདི་ཟད་འགྲོ་ཆུད་ཟོས་སྦེ་མ་ཚོར་ལས་བརྟེན་ཏེ་གིས་བཞག་བཞགཔ་ཨིན་ན། ཡང་ཅིན་ཆུད་ཟོས་སྦེ་ར་ཚོར་ཏེ་གིས་ཏེ་དེ་སྦེ་བཞག་བཞགཔ་ཨིན་ན། དེ་ཁ་གསལ་ཅིག་གསུང་ཚུགས་པ་ཅིན། 119འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ར་ཏེ་ད་ཟད་འགྲོ་བཏང་བཏངམ་འོང་ནི་མས་ལགས། ད་ཟད་འགྲོ་བཏངམ་ད་ཡང་ཅིན་རོགས་ཁག་འབག་གི་ཕྱག་ལཱ་གནང་མི་འོང་། ཏེ་འདི་ལུ་ད་གནང་མི་ཅིག་འོང་ལགས། དེ་ལས་འདི་དང་འཁྲིལ་ཏེ་ཏེ་ཁག་འབག་གི་ཆིངས་ཡིག་ཅིག་འོང་ཟེར་མནོཝ་མས་ལགས། ཨ་ནི་ཁག་འབག་གི་ཆིངས་ཡིག་ནང་ལུ་གསལ་རི་རི་སྦེ་བཀོད་དེ་འོང་ཟེར། བཏང་ཐངས་ཚུ་དེ་ལས་ཨ་ནི་ཌི་ལི་ཝ་རི་ཚུ་ཨའུཊ་པུཊ་འདི་ག་དེ་སྦེ་འཐོན་དགོཔ་ཨིན་ན། ད་ཨ་ནི་སྦེ་འབད་འབདཝ་ད་ད་ང་བཅས་ར་གི་ཅ་ཆས་དང་ཏེ་ཞབས་ཏོག་གི་ཁྲལ་འདི་འགོ་བཙུགས་མ་ཚུགས་མི་འདི་ཟད་འགྲོ་འདི་བཏང་ད་ནུག། ཏེ་རིམ་ལུགས་འདི་གྲ་སྒྲིག་མིན་འདུག། ཏེ་ཨའུཊ་པུཊ་མིན་འདུག་ལགས། ཨ་ནི་སྦེ་འབདཝ་ད་འགན་འཁྲི་འདི་ག་ལུ་བཀལ་ནི་ཨིན་ན། ཏེ་གལ་སྲིད་ག་དེམ་ཅིག་སྦེ་ཧེ་མ་གི་བིཌསི་གི་སིསི་ཊམ་ནང་ལས་དག་པ་ཅིག་ད་རེས་ཀྱི་GSTསིསི་ཊམ་ནང་ལུ་ཏེ་འདི་ནང་ལུ་ཁེ་ཕན་བྱུང་སྟེ་ཡོད་པ་ཅིན་ཏེ་འདི་དང་བསྟུན་པའི་གི་གསུང་གྲོས་གནང་དགོ་པས་ཟེར་ཞུ་ནི། གལ་སྲིད་ག་དེམ་ཅིག་སྦེ་ཧེ་མ་གི་འདི་ཏེ་ཧྲིལ་བུམ་སྦེ་ར་ང་བཅས་ར་ཏེ་ས་ཡ་119ཏེ་ད་ཨ་ནི་འདི་རིང་ལུགས་འདི་ད་རེས་ཀྱི་ནང་ལུ་ཁ་འབག་རིལ་པ་ཧེ་མ་གི་མ་ཆོདཔ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་པའི་གི་ཧེ་མ་ཡང་ཏེ་སྲོལ་ཡོད། ད་ལས་ཕར་འབད་དེ་འབད་རུང་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ལས་ག་གིས་སྦེ་འདི་ནང་ལུ་འགན་འཁྲི་བཀལ་དགོཔ་ཨིན་ན་འདི་ཁོང་ར་གིས་ཧེ་མ་ནཱ་ཧིང་སངས་ས་སྦེ་ཚུད་ས་ནུག། ཏེ་ཚོགས་དཔོན་གྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་ལམ་ལུགས་གསརཔ་འདི་ནང་འབྲུག་གི་ཁྲལ་གཅིག་བསྡོམས་ལམ་ལུགས་དང་པ་འདི་ག་དེམ་ཅིག་ལག་ལེན་འཐབ་ཚུགས་ག་དམིགས་བསལ་གྱི་རྩིས་ཞིབ་འབད་དགོཔ་སྦེ་ཞུ་ནུག། ཧེ་མ་གི་རིམ་ལུགས་འདི་ད་ལྟོ་གི་བིཌསི་ནང་བཅོས་བཏུབ་ཟེར་ཡང་ད་ཞུ་དོ་མས། ད་ཨ་ནི་སྦེ་ཞུ་འབདཝ་ད་ལུ་ད་ང་བཅས་ཀྱིས་འདི་ནང་ལུ་གསུང་གྲོས་གནང་དགོ་པ་ཅིན་ལེགས་ཤོམ་སྦེ་གཞུང་གི་ཁ་ཐུག་ལས་འབད་དེ་འབད་རུང་ཟེར་དགོ་པ་ཅིན་ད་ཞིབ་འཚོལ་ཅིག་ལེགས་ཤོམ་འབད་དགོ་པས་ཟེར་མནོཝ་མས་ལགས། ང་འབད་བ་ཅིན་ད་ད་ཅི་ད་བར་མཚམས་ཤོང་སྦོ་གི་ད་འཐུས་མི་གིས་ཞུ་དོ་བཟུམ་སྦེ་དམིགས་བསལ་གྱི་རྩིས་ཞིབ་ཅིག་ལེགས་ཤོམ་སྦེ་མཛད་སྦེ་འདི་ལུ་ད་ཁེ་ཕན་དེ་ལས་ཧེ་མ་མ་དངུལ་བཏང་མི་འདི་ད་མ་དངུལ་འདི་ག་དེམ་ཅིག་ད་ལྟོ་གི་ད་རིམ་ལུགས་འདི་ལུ་ཕན་ཐོགས་ཅི་ག་འཕྲོ་ཟད་འགྲོ་འདི་ད་ག་དེམ་ཅིག་སྦེ་ཕན་མ་ཐོགས་པར་ཡར་སོང་པས་ན། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་འདི་ལོག་སྟེ་ར་སང་ཕོད་གནམ་བྱཱར་གྱི་ཚོགས་ཐེངས་ནང་ཕུལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལས་འབྲེལ་རྩིས་ཞིབ་སྙན་ཞུ་ནང་ལུ་ཐིམ་ཕུག་ཁྲོམ་སྡེ་ནང་ལུ་ཡོད་པའི་སློབ་གྲྭ་ཚུ་ནང་ལས་ཕར་ཆུ་དང་གཙང་སྦྲ་འཕྲོད་བསྟེན་གྱི་མཐུན་རྐྱེན་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་དེ་འདུག། དེ་ཡང་སྙན་ཞུ་དང་འཁྲིལཝ་ད་ཏེ་ད་རེས་སློབ་གྲྭ་མང་ཤོས་ཅིག་ནང་ལུ་ཆབ་གསང་གི་མཐུན་རྐྱེན་ཚུ་ཏེ་ཆུ་དང་གཙང་སྦྲ་འཕྲོད་བསྟེན་གྱི་རྒྱལ་ཡོངས་ཀྱི་གནས་ཚད་2024ཅན་མའི་ནང་ལུ་བཀོད་དེ་ཡོད་མི་དང་འཁྲིལ་ཏེ་མིན་འདུག་ཟེར་ཨིན་པས། ཏེ་རྩིས་ཞིབ་དེ་ཡང་སློབ་གྲྭ་ཚུ་ནང་ལས་ཕར་ཆུ་དང་གཙང་སྦྲ་འཕྲོད་བསྟེན་གྱི་མཐུན་རྐྱེན་དང་ཏེ་ཞབས་ཏོག་ཚུ་ལངམ་སྦེ་ཡོད་མི་བལྟ་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། རྩིས་ཞིབ་ཀྱི་སྙན་ཞུ་དང་འཁྲིལཝ་ད་སློབ་གྲྭ་མང་ཤོས་ཅིག་ནང་ར་བུཚ་དང་བུམོ་གཉིས་ཆ་རའི་དོན་ལས་ཆབ་གསང་གི་མཐུན་རྐྱེན་ཚུ་ལངམ་སྦེ་མིན་འདུག་ཟེར་ཨིན་མས། དེ་ཡང་སློབ་གྲྭ་12ནང་བུཚ་གི་ཆབ་གསང་63དང་སློབ་གྲྭ་17ནང་ཆབ་གསང་དུདཔ་བཏང་སའི་མཐུན་རྐྱེན་270མ་ལངམ་ཅིག་དང་དེ་ལས་སློབ་གྲྭ་15ནང་བུམོ་གི་ཆབ་གསང་150དེ་ཅིག་མ་ལངམ་པར་ཡོདཔ་སྦེ་མཐོང་ནུག། ཏེ་སློབ་གྲྭ་20གི་གྲས་ལས་སློབ་གྲྭ་བརྒྱད་ནང་བུཚ་གི་ཆབ་གསང་དང་སློབ་གྲྭ་ལྔ་ནང་བུམོ་གི་ཆབ་གསང་ཚུ་གནས་ཚད་དང་ལྡནམ་སྦེ་འདུག་ཟེར་ཨིན་མས། དེ་བཟུམ་སྦེ་སློབ་ཕྲུག་50གི་དོན་ལས་ཆུའི་ཀ་ལི་རེ་བཙུགས་དགོ་པའི་དགོས་མཁོ་གྲུབ་མི་དེ་ཡང་སློབ་གྲྭ་ལྔ་ལས་བརྒལ་མེདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ཆུ་དང་གཙང་སྦྲ་འཕྲོད་བསྟེན་གྱི་དོན་ལས་མ་དངུལ་ལོགས་སུ་སྦེ་མིན་འདུག་ཟེར་ཨིན་མས། དེ་གིས་སྦེ་སློབ་གྲྭ་16ནང་མཐུན་རྐྱེན་ཚུ་ཉམས་བཅོས་འབད་ནི་གི་དོན་ལས་མ་དངུལ་མ་ལངམ་པའི་དཀའ་ངལ་དང་སློབ་གྲྭ་དགུ་གིས་ཕྱིའི་གྲོགས་རམ་ཚུ་ལུ་རེ་དགོཔ་ཐོན་ཏེ་འདུག། ཏེ་སློབ་ཕྲུག་བརྒྱ་ཆ་21ལྷགཔ་ཅིག་གིས་སློབ་གྲྭ་གི་ཆབ་གསང་ཚུ་ནང་གླང་ལེབ་དང་གཞན་མི་མཐུན་རྐྱེན་ཚུ་མེདཔ་ལས་ཆབ་གསང་ཚུ་ལག་ལེན་འཐབ་ནི་ར་མེད་ཟེར་བཀོད་ནུག། དེ་དང་གཅིག་ཁར་སློབ་གྲྭ་ཚུ་ནང་ལས་ཕར་ཆབ་གསང་མང་ཤོས་ཅིག་ར་ལག་ལེན་འཐབ་མ་བཏུབ་པའི་གནས་སྟངས་ནང་ཡོདཔ་ཨིན་མས། ཏེ་སྤྱི་ལོ་2024སྤྱི་ཟླ་བརྒྱད་པ་དང་དགུ་པའི་ནང་སློབ་གྲྭ་དྲུག་ནང་གི་ཆུ་བརྟག་དཔྱད་འབད་བའི་སྐབས་ཨི་ཀོ་ལའི་ཟེར་མི་ཁྲག་སྦུབས་འདི་ཡོདཔ་སྦེ་ཐོན་ནུག། དེ་གིས་སྦེ་སློབ་ཕྲུག་བརྒྱ་ཆ་46ལྷགཔ་ཅིག་ཆུ་ལས་བརྟེན་པའི་ནད་གཞི་ཚུ་ལས་བརྟེན་སློབ་གྲྭ་ནང་འགྱོ་མ་ཚུགས་པར་འདུག། སྙན་ཞུ་དང་འཁྲིལ་བ་ཅིན་ལྟ་རྟོག་དང་དབྱེ་ཞིབ་ཚུ་མ་འབད་མི་ལུ་བརྟེན་གནས་སྟངས་བསྟུན་པའི་གྲོས་ཐག་ཚུ་བཅད་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་ད་རེས་སློབ་གྲྭ་ཚུ་ནང་ལས་ཕར་ཆུ་དང་གཙང་སྦྲ་འཕྲོད་བསྟེན་གྱི་སྟབས་མ་བདེཝ་ཡོད་མི་འདི་ངོས་ལེན་ཡོད་ཟེར་ཨིན་མས། ཨིན་རུང་ད་རེས་ཡོད་པའི་མཐུན་རྐྱེན་ལེ་ཤ་ཅིག་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སྤྱི་ལོ་2024ལུ་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་འདི་འགོ་མ་བཙུགས་པའི་ཧེ་མ་གཞི་བཙུགས་འབད་མི་ཚུ་ཨིན་ཟེར་བཤད་ཅི། དེ་འབདཝ་ལས་ད་རུང་གནས་སྟངས་ཚུ་དབྱེ་ཞིབ་འབད་དེ་མཐུན་རྐྱེན་ཚུ་ཡར་དྲག་བཏང་པའི་བསྒང་ར་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཆུ་དང་གཙང་སྦྲ་འཕྲོད་བསྟེན་གྱི་དོན་ལས་ཡུན་བརྟན་གྱི་འཆར་དངུལ་བགོ་བཀྲམ་དང་འཛིན་སྐྱོང་གི་འཆར་གཞི་ཆ་ཚང་ཅིག་བརྩམ་དགོཔ་ཡོད་མི་ཚུ་རྩིས་ཏེ་རྒྱབ་སྣོན་ལེ་ཤ་ཅིག་ར་བཀལ་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་གིས་ད་རེས་སྐྱེས་ལོ་31ལང་མི་ཕོ་སྐྱེས་ཅིག་སྨྱོ་རྫས་ལེ་ཤ་འབག་ཡོད་པའི་དོགས་པ་ལས་བརྟེན་ཏེ་ཕུན་ཚོགས་གླིང་གི་རྒྱལ་སྲུང་ཁ་ལས་བཟུང་ནུག། ཏེ་ལྷུན་རྩེ་ལས་ཨིན་མི་དོགས་པ་ཅན་དེ་གིས་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་6000ལྷགཔ་ཅིག་ཏེ་ཁོ་རའི་གླ་འཁོར་ཝེ་ག་ནར་ནང་ལུ་འབག་སྟེ་ཡོདཔ་སྦེ་མཐོང་ནུག། ད་ལས་ཕར་གླ་འཁོར་གསརཔ་འདི་ཏེ་ཆ་གནས་ཡོད་པའི་པི་ཌི་གི་ཆོག་ཐམ་ཡོད་མི་དང་ད་རེས་ཚུན་ཚོད་སྣུམ་འཁོར་མཁོ་མངགས་འབད་མི་ཚུ་གིས་རྐྱངམ་ཅིག་ཐོ་བཀོད་འབད་ཆོག་ནི་ཨིན་པས། ཏེ་དེ་གིས་སྦེ་དབྱེ་ཁག་འདི་ནང་ཚུད་མི་ཚུ་གིས་ཏེ་ཁྲལ་གྱི་ཉོགས་མེད་ལག་ཁྱེར་ཚུ་བརྩིས་ཏེ་ཁག་ཆེ་བའི་ཡིག་ཆ་ངོ་མ་ཚུ་ག་ར་བཙུགས་དགོ་ནི་ཨིན་མས། ཏེ་དེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཏེ་ཧེ་མའི་ཟླཝ་གི་སྤྱི་ཚེས་6གི་ཚེ་གླ་འཁོར་བཏང་ཆོག་པའི་ཆོག་ཐམ་གསརཔ་བྱིན་ནི་འདི་ཏེ་གནས་སྐབས་ཅིག་གི་དོན་ལས་བཀག་ཆ་འབད་ནི་སྦེ་གསལ་བསྒྲགས་འབད་བའི་ཤུལ་ལུ་ཨིན་མས། ད་རེས་ལྷན་ཁག་འདི་གིས་ཏེ་དམིགས་བསལ་གྱིས་ཐིམ་ཕུག་དང་ཁྲོམ་གྱི་ས་གོ་ཚུ་ནང་ལུ་གླ་འཁོར་དགོཔ་ཡོད་མི་གི་ཐད་ཁར་ལུ་ལྟ་ཞིབ་ཅིག་འབད་བའི་བསྒང་འདུག། ཏེ་ཨིན་རུང་གློག་ཤུགས་ལུ་བརྟེན་པའི་གླ་འཁོར་ཚུ་འབད་བ་ཅིན་བཀག་ཆ་མི་འབད་ནི་ཨིནམ་ལས་ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཏེ་ཆོག་ཐམ་ཚུ་འཕྲོ་མཐུད་དེ་ར་བྱིན་ནི་ཨིན་མས། བཀྲ་ཤིས་སྒང་ཨུ་ཟུར་རོང་རྒེད་འོག་ནང་ལུ་ཏེ་ལོ་ངོ་བཅུ་ཕྲག་ལས་བཅད་དེ་ལང་མི་ཞིང་ཆུའི་གཡུར་བ་ཅིག་ཡོད་མི་འདི་ཏེ་འཕྲལ་ཁམས་ཅིག་ཁར་ཉམས་བཅོས་འབད་དེ་ཡོདཔ་ལས་སོ་ནམ་པ་ཚུ་ཞིང་ཆུའི་དཀའ་ངལ་འདི་སེལ་ཚུགས་པའི་རེ་བ་བསྐྱེད་ནུག། ཨིན་རུང་ཏེ་ཁོང་ལ་ལུ་ཅིག་གིས་སླབ་མི་ནང་གཡུར་བ་གསརཔ་ནང་ལས་ཏེ་ཞིང་ཆུ་ལངམ་སྦེ་མི་འོང་པས་ཟེར་མས། ཧེང་རི་ལམ་བཟང་གི་ཞིང་ཆུའི་གཡུར་བ་འདི་ཀི་ལོ་མི་ཊར་3་མ་ལངམ་ཅིག་འབད་ས་ལས་ཀི་ལོ་མི་ཊར་1་དེ་ཅིག་རྩི་ས་ལག་ལེན་འཐབ་སྟེ་དང་གཞན་མི་ལྷག་ལུས་ཚུ་ཆུ་དུང་ལག་ལེན་འཐབ་སྟེ་འཐེན་ཏེ་ཡོདཔ་ཨིན་མས། ཨིན་རུང་བརྟག་དཔྱད་འབད་བའི་སྐབས་ཆུ་དུང་ཚུ་ནང་ལས་ཆུ་ཚུ་ལངམ་སྦེ་མི་འོང་དོ་ཡོདཔ་ལས་སོ་ནམ་པ་ལ་ལུ་ཅིག་སེམས་དང་མ་ལྡན་པར་ཡོདཔ་ལས་ཆུ་དུང་གི་ཚབ་ལུ་གཡུར་བ་བསལ་དགོ་པའི་བསམ་འཆར་བཀོད་ནུག། དེ་བཟུམ་སྦེ་སོ་ནམ་པ་ཚུ་གིས་འབད་བ་ཅིན་རྩི་ས་གི་གཡུར་བ་ནང་ལས་ཆུ་ལུས་དོ་ཡོདཔ་ལས་ཉེ་འདབས་ལས་ཕར་ཡོད་པའི་སོ་ནམ་ཞིང་ལམ་ཚུ་མེདཔ་བཏང་ནི་མས་ཟེར་བཤད་ཅི། ཏེ་ཞིང་ཆུ་འདི་གིས་དབུ་རྫོང་རྒེད་འོག་གི་ཁྱིམ་གུང་པ་70་དེ་ཅིག་གི་ཞིང་ཆུ་ཨེ་ཀར་35་དེ་ཅིག་ལུ་ཕན་ཐོགས་པའི་རེ་བ་འདུག། མ་གཞི་གསོ་རིག་འགོ་དཔོན་གྱིས་རྩི་ས་གི་གཡུར་བ་ཚུ་ལེགས་ཤོམ་སྦེ་ར་བསལ་ཡོད་རུང་འཕྲུལ་ཆས་ཚུ་ལག་ལེན་མ་འཐབ་ལས་ག་དེ་སྦེ་འོང་ག་ཟེར་བའི་ཚ་གྱང་ལང་དོ། ཏེ་ས་གནས་ལ་ལུ་ཅིག་ནང་ཆུ་ལུས་དོ་ཡོདཔ་ལས་མཐའ་འཁོར་གནས་སྟངས་དང་སོ་ནམ་ཞིང་ལམ་ཚུ་མེདཔ་མི་བཏང་ག་ཟེར་མནོཝ་མས། ཚིག་གནམ་མེད་ས་མེད་མ་འོང་པ་ནི། ཏེ་ད་གཞུང་གི་ཁ་ཐུག་ལས་མ་དངུལ་མང་ཙམ་ཅིག་འགྲོ་སོང་བཏང་སྟེ་སྦེ་འབད་དེ་སྦེ་ཏེ་སི་མེནཊ་གིས་རྐྱབ་སྟེ་སྦེ་ཏེ་གཡུར་བ་སྦེ་བཟོ་ནུག་ལགས། ཏེ་ཨིན་ཏེ་འབད་སོང་ཅི་རུང་ཏེ་ང་ར་གི་ཁ་ཐུག་ལས་འབད་བ་ཅིན་གཡུར་བ་འདི་དུམ་གྲ་ཅིག་མ་ཆུང་ག་ཟེར་བའི་གི་ཏེ་ཆུ་འདི་གིས་ལང་ཚུགས་པ་འདི་ཏེ་ད་མ་ལམ་བཟང་གི་རྐྱངམ་ཅིག་ཨིན་ཟེར་བ་ཅིན་ཏེ་ལང་ནི་བཟུམ་ཅིག་འདུག་ལགས། ད་ནཱ་ཞིང་གསརཔ་སྤེལ་མི་ལེ་ཤ་འདུག། ཏེ་ད་འདི་ནང་ལུ་ཡན་ལག་གི་ཞིང་འདི་ཚུ་ག་ར་ཏེ་ཆུ་འདི་འདི་གིས་ལང་པ་འདི་ཏེ་ལཱ་ཁག་བཏང་ནི་མས་ཟེར་ཞུ་དོ་ལགས། ཞིང་ཆུའི་གཡུར་བ་འདི་བསལ་བའི་བསྒང་ར་འབདཝ་ལས་ཀེ་བ་དང་གེ་ཛ་ཚུ་བཙུགས་ར་མ་ཚུགས། མ་གཞི་འགོ་དཔོན་ཚུ་གིས་ཞིང་ཆུ་འདི་ལྕང་ལཱ་རྐྱབ་ནི་གི་དུས་ཚོད་ཁར་བཏོན་ཚུགས་པའི་རྩིས་རྐྱབ་སྟེ་ལཱ་ཚུ་འབད་ཡོད་རུང་ཆུ་གི་ཚད་གཞི་འདི་ང་བཅས་ཀྱིས་རེ་བ་བསྐྱེད་དོ་བཟུམ་ཅིག་མ་ལྷོད། ཏེ་རྫོང་ཁག་བཟོ་རིག་འགོ་དཔོན་དང་འཁྲིལཝ་ད་ཆུ་དུང་ལག་ལེན་འཐབ་མི་འདི་ཡང་ཚོང་དོན་སོ་ནམ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱི་ཁྱད་ཚད་དང་འཁྲིལ་ཏེ་ཨིན་ཟེར་བཤད་ཅི། ཏེ་དངུལ་ཀྲམ་ས་ཡ་5,700,000་གནས་པའི་ལས་འགུལ་འདི་ལུ་ཚོང་དོན་སོ་ནམ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱིས་རྒྱབ་སྐྱོར་འབད་ནུག། ཏེ་མི་སེར་ཚུ་གིས་བསམ་འཆར་བཀོད་མི་དང་བསྟུན་ཆུ་དུང་ཚུ་བཏོན་བཏང་སྟེ་གཡུར་བ་སྦེ་བསལ་ཡོདཔ་ལས་ད་རེས་གཡུར་བ་འདི་གིས་མི་ཚུ་ལུ་ཕན་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ལོག་ཅི་ན་རྒེད་འོག་གི་ཏེ་ཁ་ཐུག་ཁར་སྨན་ཁང་ནང་ལུ་གློག་པར་བཏབ་ནི་གི་འཕྲུལ་ཆས་ཅིག་ཐོབ་སྟེ་ལོ་ཧ་ལམ་སོང་ཡོད་རུང་ཏེ་འཕྲུལ་ཆས་འདི་ད་ལྟོ་ཡང་བཙུགས་མ་ཚུགས་པར་ཡོདཔ་ལས་ལག་ལེན་འཐབ་མ་ཚུགས་པར་འདུག། ཏེ་འཕྲུལ་ཆས་བཙུགས་ནི་གི་དོན་ལས་གནས་ཚད་ལྡན་པའི་ཁང་མིག་ཅིག་མེད་པའི་ཁར་ད་རེས་འབད་བའི་སྒང་ལས་ཏེ་དགོས་མཁོ་དང་བསྟུན་པའི་གློག་མེ་ཤུགས་ཚད་ཀྱི་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་གནད་དོན་འདི་སྤྱི་ལོ་2023་དང་2024་ལོའི་ལོ་བསྟར་རྩིས་ཞིབ་ཀྱི་ཏེ་སྙན་ཞུ་ནང་ལུ་ཡང་ཚ་གྱང་ཆེ་བའི་གནད་དོན་ཅིག་སྦེ་ཚུད་དེ་ཡོདཔ་ད་དེ་ཡང་ཏེ་འགྲོ་སོང་ཆུད་ཟོས་ཨིན་མས་ཟེར་བཀོད་དེ་འདུག། ཁ་སྟོད་ཁ་སྨད་ཁང་ནང་གློག་པར་བཏབ་ནི་གི་འཕྲུལ་ཆས་འདི་སྤྱི་ལོ་2021་སྤྱི་ཟླ་བདུན་པའི་ནང་ལྷོད་ཡོད་རུང་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། ཏེ་འགོ་ཐོག་ལུ་འཕྲུལ་ཆས་འདི་གནས་ཚད་དང་ལྡན་པའི་ཁང་མིག་ཅིག་མེནམ་ལས་གཡོག་བཀོལ་མ་ཚུགསཔ་ཨིན་མས། མ་གཞི་ཤུལ་ལས་ཁང་མིག་ཅིག་རྐྱབ་ཡོད་རུང་ད་རེས་གློག་མེ་གི་ཤུགས་ཚད་དང་འབྲེལ་བའི་སྟབས་མ་བདེཝ་ཐོན་ཏེ་འདུག། དེ་གིས་སྦེ་མི་སེར་ཚུ་ཐབས་ར་མེད་པར་གསོ་བའི་ཞབས་ཏོག་ཚུ་ལེན་ནི་གི་དོན་ལས་དགེ་རྡོར་དང་ཕུན་ཚོགས་གླིང་གི་སྨན་ཁང་ནང་འགྱོ་དགོཔ་ཐོན་དོ་ཡོདཔ་ཨིན་མས། ང་བཅས་ཀྱི་ཧོངས་ལས་འབད་རུང་རྫོང་ཁག་དང་དྲུང་ཁག་གི་ཧོངས་ལས་འབད་རུང་ད་མེ་ཤིན་ཨིན་སི་ཊོལ་འབད་དགོ་པས་ཟེར་སླབ་སྦེ་ཧ་ལམ་ཅིག་ཡར་དང་མར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མཐའ་མ་ལུ་ད་རྫོང་ཁག་གི་ཧོངས་ལས་ཏེ་བ་ཇེཊ་ཆུང་ཀུ་ཅིག་བྱིན་སྦེ་ང་བཅས་ཨེགསི་རེ་བཞག་ནི་གི་ཡར་དང་མར་ཨིན་སི་ཊོལ་འབད་ནི་གི་ས་གོ་འདི་ཚུ་ལེགས་ཤོམ་སྦེ་ར་རྐྱབ་ཚུགས་ཅི་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ད་རུང་ཡར་མི་བཏུབ་པས་ལོ་མར་མི་བཏུབ་པས་ལོ་ཨི་ལེག་ཊིག་མི་བཏུབ་པས་ལོ་ཟེར་སླབ་སྦེ་ཨ་ནི་འདི་ཚུ་འདི་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་མས། ཊེཀ་ནི་ཀལ་ལི་ག་བཟུམ་བཏུབ་ཅི་ག་མ་བཏུབ་ག་ཨ་ནི་མི་ཤེས་པས་ཟེར་ཞུ་ནི་མས། ཨེགསི་རེ་འདི་ནཱ་ཏེ་ད་ལྟོ་ནཱ་མེན་འདི་གིས་ཏེ་ང་བཅས་ནཱ་གི་མི་སེར་འདི་ཚུ་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཡོད་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་དེ་སྐབས་འདི་ནཱ་མཐའ་ཟུར་འབད་ནི་འདི་གིས་ཏེ་ལཱ་མི་སེར་འདི་ཚུ་ལཱ་འབདཝ་ད་ལུ་ཏེ་དེ་སྐབས་ལགཔ་རྐངམ་འདི་ཚུ་ཏེ་ཕེག་ཅར་འགྱོ་འབདཝ་ད་ལུ་ཏེ་ང་བཅས་ནཱ་ཡང་དགེ་རྡོར་འགྱོ་དགོ་པས་ཡང་ཕུན་ཚོགས་གླིང་འགྱོ་དགོ་པས། ཏེ་ང་བཅས་ལུ་ཏེ་ག་དེམ་ཅིག་སྦེ་ཏེ་ནཱ་ཡང་ཡོད་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར་ཞུ་ནི་ཨིན་ལགས། राम्रो बाटो, यहाँ बाटो कन्डिसन राम्रो छैन। ནཱ་ལུ་ལམ་གྱི་གནས་སྟངས་འདི་ལེགས་ཤོམ་མེདཔ་ལས་གནམ་བྱཱར་ལུ་རྒྱུན་འགྲུལ་འཐབ་ཚུགས་པ་ལུ་ལཱ་ཁག་བཏངམ་མས། ཏེ་རྐང་ཚེ་ལག་རྩལ་ཚུ་ལུ་སྟབས་མ་བདེཝ་ཆུང་ཀུ་ཅིག་ཐོནམ་ཅིག་གློག་པར་བཏབ་པར་ཐག་རིང་སར་འགྱོ་དགོ་པས། མ་གཞི་ནཱ་ལུ་འཕྲུལ་ཆས་འདི་ལྷོད་དེ་ལོ་ལེ་ཤ་སོང་ཡི་ཟེར་གོ་རུང་ད་ལྟོ་ཡང་བཙུགས་མ་ཚུགས་པར་འདུག། ཏེ་འཕྲུལ་ཆས་འདི་མགྱོགས་སུ་ཅིག་སྦེ་བཙུགས་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། चालु भएको छैन, युज भएको छैन। यो हाम्रो हस्पिटल भइरहेको छ, त्यहाँ डाक्टर ནཱ་ལུ་སྨན་ཁང་ཅིག་ཡོད་རུང་དེ་ནང་དྲུང་འཚོ་མེད་པར་ལོ་ལེ་ཤ་ཡར་སོ་ཡི། གཞན་མི་སྨན་ཁང་ཚུ་ནང་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་མ་ཚད་དམིགས་བསལ་གྱིས་རང་སྣུམ་འཁོར་མེད་མི་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས། ཏེ་དཀའ་ངལ་འདི་སེལ་ནི་གི་དོན་ལས་གཞུང་གིས་མགྱོགས་པ་ར་དྲུང་འཚོ་ཅིག་བཏང་འོང་མནོ་བའི་རེ་བ་ཡོད། ཁ་ཐུག་ཁར་སྨན་ཁང་ནང་རྒེད་འོག་ལྔ་གི་མི་སེར་ཚུ་ཡང་འོང་ནི་ཡོད། हामीहरू गाडी हुने त गाडीमा कुद्छ, गाडी नहुने त अब। ཏེ་སྨན་ཁང་ནང་ལས་འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་མགྱོགས་སུ་ཅིག་སྦེ་བཙུགས་ནི་གི་དོན་ལས་འཕྲལ་འཕྲལ་ར་ཕུན་ཚོགས་གླིང་སྨན་ཁང་ནང་ལས་འཕྲུལ་རིག་སྡེ་ཚན་ཚུ་འབོ་སྟེ་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ལོ་ལྟར་རྩིས་ཞིབ་སྙན་ཞུ་ནང་དངུལ་ཀྲམ་ས་ཡ་གཅིག་དང་འབུམ་གསུམ་གནས་པའི་འཕྲུལ་ཆས་འདི་གཡོག་བཀོལ་ནི་གི་དོན་ལས་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་དེ་འདུག། ཏེ་སྨན་ཁང་འདི་ནང་དྲུང་འཚོ་གཅིག་དང་གློག་པར་བཏབ་ནི་གི་འཕྲུལ་ཆས་འདི་གྲ་སྒྲིག་མ་ཚུགསཔ་ཚུན་ཚོད་ལོ་གཅིག་ནང་རྒེད་འོག་གི་མ་དོ་བར་གདོང་སྣ་དང་སྨད་ཐབ་ཁ་དེ་ལས་ཕུན་ཚོགས་གླིང་ཚུ་བརྩིས་ཏེ་ཉེ་འདབས་ཀྱི་རྒེད་འོག་གི་མི་སེར་ཚུ་གསོ་བའི་ཞབས་ཏོག་ཚུ་ལེན་པར་དགེ་རྡོ་དང་ཕུན་ཚོགས་གླིང་གི་སྨན་ཁང་ཚུ་ནང་འགྱོ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་དངོས་གསལ་གློག་བརྙན་བཟོ་མི་ཨ་རུན་བྷ་ཊ་རའི་འདི་ཏེ་ཡུ་ཨེསི་ལུ་ཡོད་པའི་གློག་བརྙན་སྒྱུ་རྩལ་དང་ཚན་རིག་སློབ་སྡེ་གི་ནང་ལུ་དངོས་གསལ་གློག་བརྙན་གྱི་དབྱེ་ཁག་ནང་འཐུས་མི་སྦེ་གྲལ་ཁར་གཏོགས་དགོ་པའི་མགྲོན་བརྡ་འབད་དེ་འདུག། ཏེ་ཁོ་གིས་ལོ་ངོ་10གྱི་རིང་ལུ་དངོས་གསལ་གློག་བརྙན་ཚུ་བཟོ་ཡོདཔ་ལས་ད་རེས་དེ་བཟུམ་མའི་ཏེ་མགྲོན་བརྡ་ཐོབ་མི་འདི་འབྲུག་པའི་གློག་བརྙན་ཚུ་རྒྱལ་སྤྱི་གི་ནང་ལུ་ངོས་ལེན་འབད་བའི་བརྡ་མཚོན་ཨིན་མས། ཏེ་མ་གཞི་ཁོ་གིས་གློག་བརྙན་ཚུ་བཟོ་བའི་སྐབས་མི་སྟོབས་དང་ཐོན་ཁུངས་ཚུ་ཏེ་ཚད་ཅིག་ལས་བརྒལ་ལག་ལེན་མི་འཐབ་དོ་ཡོད་རུང་ཏེ་རྒྱལ་ཁབ་ཀྱི་ལོ་རྒྱུས་ཚུ་གཏིང་ཟབ་དྲགས་སྦེ་སྟོན་ཚུགས་པའི་ཁྱད་ཆོས་ཚུ་ཡོདཔ་ཨིན་མས། ཏེ་ཁོ་གིས་སློབ་སྡེ་དེ་གི་ཆ་ཤས་ཅིག་སྦེ་ཨོསི་ཀར་གྱི་གདམ་ཁ་ནང་ལུ་ཚོགས་རྒྱན་བཙུགས་ཏེ་ཏེ་འཛམ་གླིང་གི་གློག་བརྙན་ཚུ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་མས། ཏེ་དེ་དང་གཅིག་ཁར་ཁོ་གིས་སླབ་མི་ནང་སློབ་སྡེ་འདི་ཏེ་མ་འོངས་པའི་གནས་སྟངས་དང་ལྷོ་ཨེ་ཤི་ཡ་གི་གློག་བརྙན་ཚུ་ནང་ལུ་གོ་སྐབས་ཡོད་མི་ཚུ་གི་སྐོར་ལས་ཏེ་གྲོས་བསྟུན་འབད་ནི་གི་དོན་ལུ་ལག་ལེན་འཐབ་ཚུགས་པའི་རེ་བ་ཡོད་ཟེར་ཨིན་མས། ཇ་པཱན་གྱི་ཁྲོམ་ཚོགས་ཀིའོ་ཊོ་ལུ་ཏེ་འགོ་འདྲེན་འཐབ་མི་ལོ་ལྟར་འཕྲུལ་རིག་གི་ཏེ་ཨམ་སྲུ་རྟགས་མ་ཐེངས་བཞི་པའི་གི་ནང་ལས་ས་སྨུག་གི་བཀོད་ཁྱབ་གཙོ་འཛིན་འགོ་དཔོན་ཉི་མ་བཟངམོ་ལུ་ཏེ་ཚེ་ཐེངས་གཅིག་གི་གྲུབ་འབྲས་ཀྱི་རྟགས་མ་འདི་བྱིན་ནུག། ཏེ་མོ་གིས་ལོ་25ལྷགཔ་ཅིག་གི་རིང་ལུ་བརྡ་བརྒྱུད་ཀྱི་ནང་ལུ་ཕྱག་ཞུ་ཡོད་མི་དང་འབྲུག་པའི་གློག་བརྙན་བཟོ་མི་ཚུ་གི་དོན་ལུ་ཏེ་རྒྱལ་སྤྱི་གི་ནང་ལུ་གོ་སྐབས་ཡར་དྲག་བཏང་ཡོད་པའི་ངོས་འཛིན་ལུ་དུས་ཅི་སྤྱི་ཟླ་11པའི་ནང་ལུ་པེ་རིསི་ལུ་འགོ་འདྲེན་འཐབ་ནི་ཨིན་མི་འཛམ་གླིང་འཕྲུལ་རིག་གི་ཨམ་སྲུའི་རྟགས་མ་ལས་རིམ་གྱི་ནང་ལུ་ཏེ་འབྲུག་དང་ཨེ་ཤི་ཡ་གི་ངོ་ཚབ་སྦེ་གྲལ་ཁར་གཏོགས་ནི་ཨིན་མས། ཏེ་མོ་གིས་སླབ་མི་ནང་འབྲུག་རྒྱལ་ཁབ་ནང་ལུ་ཏེ་འཕྲུལ་རིག་འདི་ཡར་རྒྱས་འགྱོ་བའི་སྒང་ཨིན་རུང་ད་རེས་མོ་གིས་ཏེ་དེ་བཟུམ་མའི་རྟགས་མ་ཐོབ་མི་ལུ་བལྟ་སྟེ་ན་གཞོན་ཚུ་གིས་འཕྲུལ་རིག་དང་འབྲེལ་བའི་གི་ཚོང་ལཱ་འབད་ནི་གི་དོན་ལུ་ཏེ་འཕྲུལ་རིག་གི་ཤེས་ཡོན་ར་སྦྱང་དགོཔ་མིན་འདུག་ཟེར་བའི་སེམས་ཤུགས་ཐོབ་ཚུགས་པའི་རེ་བ་ཡོད་ཟེར་ཨིན་པས། རྒྱ་ནག་ལུ་འགོ་འདྲེན་འཐབ་པའི་སྒང་ཡོད་མི་སྤྱི་ལོ་2025ལོའི་པེ་ཅིང་པེ་ར་ཨར་ཅ་རི་གི་ཏེ་མདའ་རྩེད་འགྲན་བསྡུར་གྱི་ནང་ལུ་འབྲུག་གི་ཧོངས་ལས་ཊི་ཀ་རམ་ག་ལེ་གིས་དོ་འགྲན་འབད་དོ་ཡོདཔ་ཨིན་པས། ཏེ་ཁོ་གིས་ད་རེས་རྐྱང་རྒྱུག་གི་དབྱེ་ཁག་ནང་ལུ་དོ་འགྲན་འབད་མི་26ཡོད་ས་ལས་གནས་རིམ་17པའི་ནང་ལུ་ཚུད་དེ་ཤུལ་མའི་སྐོར་ཐེངས་ཀྱི་ནང་ལུ་གོ་སྐབས་ཐོབ་ནུག། ཏེ་དེ་ཡང་ཁོ་གིས་མདའ་72རྐྱབ་པའི་གི་སྐབས་ལུ་སྐུགས་573ཐོབ་སྟེ་ཡོདཔ་ད་རྒྱལ་སྤྱི་གི་འགྲན་བསྡུར་ནང་ལུ་དོ་འགྲན་འབད་ནི་འདི་ཏེ་ད་རེས་འགོ་དང་པ་ཨིན་མས། ཏེ་ཁོ་གིས་ནངས་པ་སྟོན་བཏང་ནི་གི་སྐོར་ཐེངས་ནང་ལུ་གནས་རིམ་16པའི་ནང་ལུ་ཡོད་མི་མོང་གོ་ལི་ཡ་གི་ཏེ་མདའ་རྩེདཔ་དང་གཅིག་ཁར་ལུ་རྩེད་འགྲན་འབད་ནི་ལས་རིམ་འདུག། ལོ་གཉིས་ཀྱི་བར་ན་ལུ་ཚར་རེ་འགོ་འདྲེན་འཐབ་ས་ཡོད་མི་ཏེ་འགྲན་བསྡུར་འདི་ཁ་ཙ་ལས་འགོ་བཙུགས་ཏེ་ཏེ་ད་རེས་ཀྱི་གཟའ་ཟླཝ་གི་ཚེ་མཇུག་བསྡུ་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ཆུ་གཡུར་ཀ་ར་རྐྱབ་ནི་གི་ལཱ་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཏེ་ཧྲིལ་བུམ་སྦེ་གཡོག་བཀོལ་བའི་གི་ཤུལ་ལུ་ལོག་འགོ་བཙུགས་འོང་ཟེར་ཨིན་པས། རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཏེ་འབྲུག་གི་ཁྲལ་གཅིག་འདོམས་ལམ་ལུགས་གུ་དམིགས་བསལ་གྱི་རྩིས་ཞིབ་འབད་དགོ་པའི་གི་བཀོད་རྒྱ་གནང་ཡོདཔ་ཨིན། ཆུ་ཁ་རྫོང་ཁག་ཁ་ཐུག་ཁ་སྨན་ཁང་ནང་ལུ་དངུལ་ཀྲམ་ས་ཡ་གཅིག་ལྷགཔ་ཅིག་གནས་པའི་གློག་པར་བཏབ་ནི་གི་འཕྲུལ་ཆས་འདི་ཏེ་ལག་ལེན་འཐབ་མ་ཚུགས་པར་ལོ་ཧ་ལམ་སོང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་རེ་ཝལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77151280གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཧཱ་ས་མར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་ལྔ་པའི་ཚེས་10སྤྲེལ་ཟླ་ཚེས་10ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལ་ཚོགས་ཡང་ཡོདཔ་ལས་ཁ་གསལ་གྱི་དོན་ལུ་17110167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། མཇུག་བསྡུ་གི་ཁ་ཚེས་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ལགས་སོ། དང་པ་ར་ཏེ་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ལས་རིམ་ཕུལ་ས་གི་ས་གོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་སྤུ་ན་གཙང་ཆུ་ཏེ་གློག་མེ་ལས་འགུལ་གཉིས་པ་ཏེ་ང་བཅས་ར་ཌེམ་ཟེར་སླབ་ཨིན་མས་ལགས། ཏེ་ད་རིས་ནཱ་ཨ་ནཱ་ཨིན་ཟེར་ཞུ་གེ་ལགས། ད་ད་རིས་ལས་རིམ་ནང་ལུ་ང་བཅས་ཀྱིས་ཏེ་ག་ཅི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་དུས་མཐུན་གྱི་སྙན་ཞུ་ཅིག་ཏེ་ད་ལྟོ་ང་བཅས་ར་ཏེ་གློག་མེ་ལས་འགུལ་གྱི་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན། ད་འདི་དང་འབྲེལ་བའི་གི་དཀའ་ངལ་འདི་ཚུ་ཡང་ཐོན་ཏེ་གིས་སྦེ་ང་བཅས་ར་གི་གློག་མེ་ལས་འགུལ་འདི་ཨ་ཙི་ཅིག་ཕྱིས་སོང་བ་ལས་བརྟེན་ཏེ་གིས་སྦེ་འདི་ཚུ་གི་གནས་སྟངས་འདི་ཚུ་ཡང་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་ལྟོ་ང་བཅས་ར་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་གི་ད་གནས་སྟངས་ཅིག་གནས་ཚད་ཅིག་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ཀྱི་ད་ལྟོ་ལཱ་གྲུབ་འབྲས་འདི་མ་པ་ཧ་ལམ་ཅིག་ཐལ་སོ་ཡི་ལགས། ག་ཅི་ཟེར་བ་ཅིན་ད་བརྒྱ་ཆ་ལས་འབད་བ་ཅིན་ང་བཅས་ཀྱི་98.35་འདི་མཇུག་བསྡུ་ཡི། ཏེ་ཨ་ནི་མཇུག་བསྡུ་ཞིནམ་ལས་ང་བཅས་ཀྱི་ཁྲི་ཆ་གཉིས་འདི་ཡང་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ཡི་ལགས། ད་འདི་གཡོག་བཀོལ་ནི་འདི་ནམ་ལས་འགོ་བཙུགས་ཡི་ཟེར་བ་ཅིན་ང་བཅས་དབྱིན་ཟླ་17པའི་གི་2024ནང་ལུ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགས་ཞིནམ་ལས་དེ་ལས་ང་བཅས་ཀྱི་ཏེ་གཞན་ཁྲི་ཆ་ད་རུང་དྲུག་ཡོད་ལགས་བསྡོམས་ཀྱིས། ཏེ་དྲུག་ཡོད་མི་ནང་ལས་གཉིས་འདི་མཇུག་བསྡུ་ཡི། ད་གསུམ་པམ་འདི་ད་རེས་ཏ་རིག་19ནང་ལུ་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་བཞི་པམ་འདི་འབད་བ་ཅིན་ཏེ་ཟླཝ་ལྔ་པའི་གི་ནང་ན་ལུ་ང་བཅས་ཀྱིས་མཇུག་བསྡུ་ཚུགསཔ་ཟེར་ཞུ་ནི་ལགས། ཏེ་ད་ལྔ་པ་དང་དྲུག་པ་འདི་འབད་བ་ཅིན་ཏེ་མ་པ་ང་བཅས་ཀྱིས་རྩ་འདི་གྱེན་དོ་ལགས། ད་ཟླཝ་དྲུག་པ་མཇུག་བསྡུ་བའི་ཁམས་ཅིག་ཁར་ལུ་ང་བཅས་ཀྱིས་འགོ་བཙུགས་ཚུགས་ནི་གི་དོན་ལས་མནོ་བསམ་འདི་བཏང་དོ། དེ་འབདཝ་ད་ལུ་ཨ་ཙི་ཅིག་ལཱ་ཁག་བཏང་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་ད་ནཱ་གིས་གསུངས་ཏེ་ད་ཨ་ནི་དཀའ་ངལ་འདི་མ་འདྲཝ་ལེ་ཤ་ཅིག་ར་ཐོན་ཡི། ག་ཅི་ཟེར་བ་ཅིན་ད་ང་བཅས་ཀྱིས་ཨ་ནི་ཆུ་འདི་བཀག་ནི་འགོ་བཙུགས་ཞིནམ་ལས་དེ་ལས་ཆུ་ཨ་ནི་སིམ་འདི་ཏེ་མར་ཁྲི་ཁང་ནང་ཨ་ཙི་རེ་ཐོན་ནི་འགོ་བཙུགས་ཡི་ལགས། ད་གནས་ཚད་དང་ཟླཝ་གཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་སྤུ་ན་གཙང་ཆུ་ལས་འགུལ་གཉིས་པ་འདི་ཏེ་འདི་ནང་ལུ་ཁོང་ཏེ་ཁྲི་ཨམ་འབད་བ་ཅིན་དྲུག་འདུག་ཟེར་ཞུ་ནི་ལགས། ད་ང་བཅས་ར་གིས་སིགསི་ཡུ་ནིཊ་ཟེར་ཏེ་དེ་སྦེ་སླབ་ཨིན་མས་ལགས། ད་ཁྲི་ཨམ་གཉིས་འདི་ཏེ་དང་ཞག་ང་བཅས་ར་སྒོ་འབྱེད་འབད་དེ་གིས་སྦེ་ལཱ་བཀོལ་ནི་འགོ་བཙུགས་ནུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ད་ལྟོ་གློག་ཤུགས་འདི་ཚུ་ད་ང་བཅས་ཀྱིས་ག་ར་གིས་ལག་ལེན་འཐབ་ཨིན་མས་ཟེར་ཞུ་ནི། ད་གློག་ཤུགས་ད་ང་བཅས་ར་གི་ད་ཁྲི་ཨམ་གསུམ་པ་འབད་བ་ཅིན་ཏེ་ད་རིས་ཀྱི་ཏེ་ང་བཅས་ར་ཨིན་ཚད་འབད་བ་ཅིན་ཏེ་19ནང་ལུ་ཏེ་འདི་སྒོ་འབྱེད་རྟེན་འབྲེལ་མཛད་དེ་གིས་སྦེ་ཏེ་དོ་རུང་ར་འདི་ཚུ་ཏེ་ང་བཅས་ཀྱིས་ཁོང་ནང་ལས་མར་ལས་རིམ་འདི་ཚུ་ཏེ་དེ་སྦེ་ཕུལ་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ནཱ་གསུང་མི་གི་ནང་ལུ་ཏེ་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲི་ཨམ་འདི་དྲུག་ཨིན་མས། ཏེ་གཉིས་འདི་ང་བཅས་ཀྱིས་སྒོ་འབྱེད་འབད་ཚར་ཡི། ད་གསུམ་པ་འདི་ད་རིས་ཏེ་མགྱོགས་པ་ར་ད་ང་བཅས་ར་གི་ད་རིས་ཀྱི་ཏེ་ཨིན་ཚད་19ལུ་སྦེ་འབད་ནི་ཨིན་མས་ལགས། ད་གཞན་སོ་སོ་འདི་ཚུ་འདི་ད་ང་བཅས་ར་གི་ག་དེམ་ཅིག་གི་ནང་འཁོད་ནང་ལུ་གྲུབ་ཚར་ནི་བཟུམ་ཅིག་ལགས། འདི་ནང་ལུ་དཀའ་ངལ་འདྲཝ་རེ་མེད་ག་ལགས། འདི་ཚུ་ད་ཧིང་སངས་ས་སྦེ་འདི་ཚུ་ག་དེམ་ཅིག་གི་ནང་འཁོད་ནང་ལུ་འབད་ཚུགས་ནི་བཟུམ་ཅིག་ལགས། ད་བཞི་པ་ལྔ་པ་དྲུག་པ་ཟེརཝ་ད་ལུ་ད་གསུམ་ཨིན་ལགས། གསུམ་འབདཝ་ད་ལུ་བཞི་པ་འདི་ང་བཅས་ཀྱིས་ཟླཝ་ལྔ་པའི་ནང་ན་ལུ་མཇུག་བསྡུ་ནི་གི་ཨིན། ཏེ་ཟླཝ་ལྔ་པའི་ནང་མ་པ་ལས་མཇུག་བསྡུ་ཚུགས་ཟེར་ཞུ་ནི་ལགས། ཏེ་ད་ཁྲི་ཨམ་ལྔ་པ་དང་དྲུག་པ་འབད་བ་ཅིན་ཨ་ཙི་དུས་ཚོད་འགོར་ནི་མས། ཏེ་ང་བཅས་ཀྱིས་ཧང་ཏོ་ལས་འདི་ད་ཟླཝ་དྲུག་པ་མཇུག་བསྡུ་ཅིག་ཁམས་རྫོགས་ཚུགས་པའི་གི་རེ་བ་བསྐྱེད་དོ་ལགས། ཏེ་དེ་འབདཝ་ད་ལུ་ད་ལྟོ་སྟབས་མ་བདེཝ་འདི་གནམ་མེད་ས་མེད་ག་ནི་མེད། ཏེ་དེ་འབདཝ་ད་ལུ་ད་ཨ་ནི་ལཱ་འབད་འབདཝ་ད་ལུ་ཏེ་སྟབས་མ་བདེཝ་ཁྲེ་ཁྲེ་ཐོན་འོང་མས། ཏེ་ཨ་ནི་འདི་ད་ལྟོ་ང་བཅས་ཀྱིས་ཞུ་མི་ཤེས་པས། ཨ་ནི་འབད་ཞིནམ་ལས་ད་ལྟོ་ཟླཝ་དྲུག་མཇུག་བསྡུཝ་ད་ལུ་ང་བཅས་ཀྱིས་འབད་ཚུགས་ག་མི་ཚུགས་ག་ཏན་ཏན་སྦེ་འདི་ཞུ་མི་ཚུགས་པས། དེ་འབདཝ་ད་ང་བཅས་ཀྱིས་རྩ་འདི་འགེངས་དོ་ཟེར་ཞུ་དོ་ལགས། It has taken about 15 years. Does it really take this long years to complete? On this issue, actually, because you know that the hydro projects, But we have done the investigations, that is a part of investigation done. Then during the DPR we have so many geological explorations and others. So initially the project started in 2012, main contracts were awarded, and later on the target was December 2017. But due to, you know that the Himalayan geology is very young, and from right now we are at the dam, and in the dam we first face the shear zone in the dam foundation, so which delays the project first. Then second one, then there was a collapse in DSSG South in 2016. Then that further delay the project. Then we project suffered due to Phelurey Chu flash flood, and our store of electromechanical equipments and part of civil were washed away, and there was at that time the loss was around 320 crores. Thank God we have obtained the insurance from the insurance companies, but after that, again there was a store, electromechanical store, all washed away. Then we recovered the material from river, put in our store, dried up. When the project was again started to gear up, then there was again worldwide pandemic COVID-19, and which further delay the project. So as of now, we are happy that Puna 2 is successfully commissioned two units on 17th December, and everything is going well, and around 260 million unit power has been generated, that has been injected into the Bhutan grid, and subsequently the revenue from the project generation is around 1 billion, more than 1 billion. Initially, the project started with about 37 billion, and now the cost escalation has reached to about 94 billion, sir. So how this cost escalation has been, this cost overrun has been managed, sir? Actually, what happened initially, during the DPR stage, we have prepared everything, and if everything goes well, there is no geological surprises, there is no shear zone, there is no flash flood type events and COVID, so then it would be managed. But due to the shear zone, the price, because we have to take extra measures to tackle the shear zone, that increase the quantities of material, we have to revise the drawing because as per the situation at the ground. So one of reason that, and second reason was the unfortunate collapse in DSSG South, which resulted into further strengthening. We have to take additional strengthening measures, just like installation of FMI rock bolts, grouting, the consolidation grouting, and then we have to take extra precaution for the other chambers. So what about the dam, I mean the reservoirs? For instance, in Punatsangchhu 1, we have a dam issue. So how stable is the dam here in Puna 2? So this is a concrete gravity dam, and it is the safe because we have designed this dam 11,000 cumecs discharge plus 4500 cumecs of the per second of the GLOF, for GLOF. So this dam is safe, and I assure that there is nothing, any issue in the dam. ད་རིས་ནཱ་ཨ་ནི་ཆུ་རྫིང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་བཟུམ་ཅིག་འབད་བ་ཅིན་ད་ཆུ་རྫིང་ལས་བརྟེན་ཏེ་གིས་སྦེ་ད་འདི་ནང་ལུ་སྟབས་མ་བདེཝ་སྦོམ་ཐོན་མི་མས་ལགས། ད་རིས་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་རྫིང་འདི་ཚུ་ད་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་འདི་སྒྲིང་སྒྲིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ང་བཅས་ནཱ་གི་ཆུ་གི་རྫིང་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱིས་ཧེ་མ་ལཱ་འབད་བའི་གི་ནམ་དུས་ལུ་ཏེ་ཧེ་མ་ད་ང་བཅས་ཀྱིས་ས་འདི་ཚུ་བརྐོ་ཡི་བརྐོ་ཡི་མར་འགྱོཝ་ད་ལུ་དེ་ལས་ཨ་ནི་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཇི་ཨོ་ལོ་ཇི་ཀལ་སར་པྲའི་སེས་ཟེར་སླབ་མས་ལགས། ཏེ་ཨ་ནི་ཤི་ཡར་ཛོན་ཟེར་མི་ཅིག་ཆད་ཅི་ལགས། ཏེ་ཨ་ནི་ཤི་ཡར་ཛོན་ཆད་ནི་འདི་གིས་དེ་ལས་དུས་ཚོད་འདི་གིས་ཨ་ཙི་ཅིག་འགོར་ཡི། ཏེ་ཨ་ནི་ཤི་ཡར་ཛོན་འདི་ང་བཅས་ཀྱིས་རྩི་ནག་དང་དེ་ལས་ལྕགས་འདི་ཚུ་བཙུགས་སྦེ་སྒྲིང་སྒྲིང་སྦེ་ར་བཟོ་ཡི་ལགས། ཏེ་སྒྲིང་སྒྲིང་བཟོ་ཞིནམ་ལས་དེ་ལས་ཨ་ནཱ་ལས་ཕར་ཚུར་འདི་ང་བཅས་ཀྱིས་དཀའ་ངལ་གནམ་མེད་ས་མེད་ཅིག་མ་ཐོན་ལགས། ཏེ་ཨ་ནི་སྦེ་ཞུ་ད་ལྟོ་འབད་རུང་ར་ཏེ་ཨ་ནི་ཆུ་གི་རྫིང་འདི་ཏེ་ང་བཅས་ཀྱིས་ཆུ་བཀང་སྟེ་འབད་རུང་ར་དཀའ་ངལ་དང་ཨ་ནི་ཚུ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ལགས། ཏེ་ད་རིས་ང་བཅས་ར་གནམ་བྱཱར་གྱི་སྐབས་ལུ་འབད་བ་ཅིན་ད་ད་རིས་ང་བཅས་ར་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ད་ཁྲི་ཨམ་འབད་བ་ཅིན་དྲུག་ཨིན་མས་ལགས། སིགསི་ཡུ་ནིཊསི་ཨིན་མས། ད་ཨ་ནི་འབདཝ་ད་ལུ་ཏེ་གནམ་དགུན་གྱི་སྐབས་ལུ་འབད་བ་ཅིན་འདི་ཚུ་ག་དེམ་ཅིག་ཁྲི་ཨམ་ག་དེམ་ཅིག་ང་བཅས་ཀྱིས་ལཱ་བཀལ་ཚུགས་ག། གནམ་བྱཱར་གྱི་སྐབས་ལུ་འབད་བ་ཅིན་འདི་ཚུ་ཏེ་ག་ར་ང་བཅས་ཀྱིས་ལཱ་བཀལ་ཚུགས་པ་འདི་ཚུ་ག་དེ་སྦེ་ཨིན་ན་གནས་སྟངས་ཅིག་ལགས། ད་གནམ་དགུན་འབད་བ་ཅིན་ཏེ་ཁྲི་ཆ་གཅིག་བ་ལུ་གཡོག་བཀོལ་མི་ཚུགས་ལགས། ད་སོ་ཅིག་ཆུ་འདི་ཚུ་ཆུང་ཀུ་འགྱོ་ཨ་ནི་འབད་ཞིནམ་ལས་ང་བཅས་གཅིག་བ་ལུ་གཡོག་བཀོལ་མི་ཚུགས། ཏེ་གནམ་བྱཱར་འབད་བ་ཅིན་ད་ཁྲི་ཆ་དྲུག་ཅུ་ར་གཡོག་བཀོལ་ཚུགས་ཟེར་ཞུ་ནི། ཏེ་ང་བཅས་ཀྱི་ཨ་ནི་ཆུ་གི་མཐོ་ཚད་འདི་འབད་བ་ཅིན་ཆུ་རྐང་རྐངམ་གི་མཐོ་ཚད་འདི་འབད་བ་ཅིན་46ཨིན་མས་ལགས། མི་ཊར་46། དེ་ལས་ང་བཅས་ཀྱི་ཌེམ་གྱི་མཐོ་ཚད་འདི་འབད་བ་ཅིན། ཏེ་ནཱ་ད་རིས་ནཱ་གི་གནས་སྟངས་ཚུ་ག་དེ་སྦེ་ཨིན་ན། ཏེ་ང་བཅས་ར་ཆུ་འདི་ཚུ་ཡང་བཟའ་འགྱོ་མི་གི་ས་གོ་འདི་ཡང་ཏེ་ཨ་ནཱ་ར་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ཁོང་གི་ཁ་ཐུག་ལས་ཕྱག་ལཱ་འདི་ཚུ་མཛད་དེ་གི་སྦེ་ག་དེ་སྦེ་མཛད་ཅི་ག་ང་བཅས་ཀྱིས་ནཱ་ལས་ཕར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། མདང་ཞག་ང་བཅས་ར་ཏེ་གནས་ཚད་ནང་ལས་ཕར་ཡང་གནམ་མེད་ས་མེད་ཐོན་ཡི་ལགས། ཏེ་ད་རིས་ང་བཅས་ར་ཁྲི་ཨམ་ཏེ་གི་ས་གི་ས་གོ་ནང་ལུ་ཆུ་འདི་ཚུ་འཛག་འོང་མས་ཟེར། ཆུ་འདི་ཚུ་སིམ་སྟེ་གི་འོང་མས་ཟེར། ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གི་སྦེ་ང་བཅས་ཀྱིས་ད་ལས་འགུལ་འདི་སྒྲུབ་ནི་ལུ་ད་ཕར་ཕྱི་ཡར་སོ་བ་ལགས། ད་ཨ་ནི་འབདཝ་ད་ལུ་ད་ཆུ་འཛག་མི་གི་ས་གོ་འབད་བ་ཅིན་ག་དེ་སྦེ་ཨིན་ན། འདི་ག་ག་དེ་སྦེ་འདི་གནས་སྟངས་ཅིག་གསུང་གནང་ལགས་དང་པ་ར། ད་ཨ་ནི་ང་བཅས་དབྱིན་ཟླ་བརྒྱད་པ་ལུ་ཁྲི་ཨམ་བརྒྱུད་ད་ལུ་ནི་མ་གི་ཧེ་མ་ང་བཅས་ཆུ་བཀང་དགོ་པ་ལགས། ཡར་ཌེམ་ནང་ལས་ཆུ་རྫིང་ནང་ལས་ཆུ་བཏོན་ཀི་ལོ་མི་ཊར་11འབད་མི་ཧེཌ་རེསི་ཊ་ནལ་ནང་ལས་ཆུ་བཏོན་ནཱ་འབག་འོངམ་ད་ལུ་ཏེ་ཨ་ནི་ང་བཅས་ཊ་ནལ་འདི་ག་ཡུདཔ་ཅིག་སྦེ་མེན་པར་བར་ན་ཁོ་ནང་ལས་ཚད་ཚད་སྦེ་ཨ་ནི་སྦེ་ཡོད་པའི་ནི་ཨ་ནཱ་ལས་ད་ང་བཅས་དོགས་པ་འདི་ཨ་ནཱ་ལས་ཆུ་འཐེན་ཏེ་ཡར་ལའིན་ནང་ལས་འཛུལ་མར་སིམ་སྟེ་ཏེ་ང་བཅས་དབྱིན་ཟླ་བརྒྱད་པ་གི་ཚེས་ཁྲི་བརྒྱུད་ད་ལུ་ཏེ་ཡར་སི་ལིང་ད་ལྟོ་ནཱ་གི་གཟིགས་ས་འདུག། ཨ་ནཱ་ལས་ཆུ་འཛག་ནི་འགོ་བཙུགས་ཅི། ཏེ་དབྱིན་ཟླ་བརྒྱད་པ་ལུ་ང་བཅས་ད་ཁྲི་འདི་ཚར་གཅིག་བརྒྱུད་དེ་བ་ལགས། ཏེ་བརྒྱུད་ད་ལུ་མི་ཤུགས་བཏོན་མ་ཚུགས་མི་ནི་ཆུ་འཛག་ད་ལུ་མི་གི་བྱང་ཆུབ་ངོ་མ་འདི་ཆུ་ཨིན་ལགས། ཏེ་ཨ་ནི་ཆུ་འདི་བཀག་ཐབས་འབད་མ་ཚུགས་པ་ཅིན་ཏེ་ཉེན་ཁ་འདུག་མནོ་སྦེ་ཏེ་ང་བཅས་འཛིན་སྐྱོང་ནཱ་གི་འཛིན་སྐྱོང་པ་ཆ་ཁྱབ་ཀྱིས་ད་ཨ་ནི་མགྱོགས་པ་ཅིག་རུང་བཀག་དམ་འབད་དགོ་པས་སླབ། ཏེ་ང་བཅས་མཁས་མཆོག་དང་གཅིག་ཁར་བསྟུན་གྲོས་རྐྱབ་སྦེ་ཏེ་འགོ་དང་པ་ང་བཅས་ཨ་ནི་སི་ལིང་འདི་བཙུགས་རྐྱབ་ནི་འགོ་བཙུགས། ཆུ་འདི་ག་ཡི་བཏོན་ཡར་ལུ་ང་བཅས་སྨན་རྫས་མ་གཏོགས་སི་མེནཊ་ཨི་པོག་སི་སྨན་རྫས་མ་འདྲཝ་བླུགས་སྦེ་བཀག་ནི་གི་ཉེན་ཁ་ཅིག་རྐྱབ་སྦེ་ཏེ་ད་རིས་ནངས་པ་ད་ཆུ་གི་སི་པེཇ་ཟེར་མི་ཆུ་འཛག་ནི་འདི་ཧ་ལམ་ཅིག་མར་ཉུང་ཡར་སོ་སྟེ་ད་ལྟོ་ལཱ་འབད་རུང་སྡོད་ཡི་ལགས། ཏེ་ད་ལྟོ་མ་པ་ཉེན་སྲུང་དང་ལྡན་པའི་འདི་ཧིང་སངས་ས་སྦེ་བཟོ་ཚུགས་ནུག་གོ་ལགས་མ་པ། ཡོདཔ་ཅིག་བརྒྱ་ཆ་70དེ་ཅིག་ཧིང་སངས་ས་སྦེ་ཡར་སོ་ལགས། ཏེ་ད་རུང་ཨ་ཙི་ཙི་ད་ལྟོ་འབད་དགོ་རུང་ཡོད་ལགས་ལཱ། ད་ཨ་ནི་བཟུམ་མའི་གི་དཀའ་ངལ་ཐོན་ནི་གི་ཉེན་ཁ་ཡོད་ག་ལགས། ད་རུང་ར་ད་རིས་འབད་བའི་སྒང་ལས་འདི་ཚུ་ལེགས་ཤོམ་སྦེ་ར་མཛད་དོ་ག་ལགས། ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག། ད་ཆུ་འཛག་ནི་གི་བཀག་ཐབས་འདི་ང་བཅས་ལེགས་ཤོམ་སྦེ་རུང་འབད་དོ་ལགས། ནཱ་ལུ་ད་ཧེ་མ་འབད་བ་ཅིན་ཨ་ནཱ་ཕར་ཚུར་ག་ཡི་ཆུ་སྡོད་ཅི་པ་ལགས། ཏེ་ང་བཅས་ཡར་ལྟག་ལས་ཡར་ཨ་ནི་འཛེག་ལྟཝ་ད་ལུ་ཡང་ད་ཆུ་འདི་མར་ཧ་ལམ་ཅིག་མར་ཡར་སོ་ནུག་ལགས་ཤོབ་སྟེ། ཏེ་ནཱ་ལས་ཕར་འགྱོ་རུང་ད་ང་བཅས་མེ་ཤིན་ཅིག་གྲུབ་ཆ་ར་གི་སྒོ་ལས་ཆུ་འདི་ནང་ས་ནང་ལའིན་ནང་ནང་ས་ནང་མེན་པར་སའི་དོང་ནང་ལས་འགྱོ་ནི་གི་རེ་བ་དང་ཏེ་ཕར་ཁ་ཐུག་ང་བཅས་ཆུ་བཏོན་ནི་གི་ཉེནམ་འབད་དོ་བ་ལགས། ལཱ་འདི་ཨ་ནི་འགྱོ་བ་ཅིན་ག་ཡི་ལེགས་ཤོམ་སྦེ་འགྱོ་ནི་གི་རེ་བ་ཡོད་ལགས། ཏེ་ད་ལྟོ་ཉེན་ཁ་མིན་ནུག་པ་ལགས། ད་འདི་ཚུ་ལེགས་ཤོམ་སྦེ་ར་ནཱ་ཏེ་ཁྲི་ཨམ་དང་པ་དང་གཉིས་པ་ནང་ལུ་ཏེ་འདི་ཚུ་ད་ལྟོ་ག་ནི་ཡང་ད་ང་བཅས་ཀྱིས་མཐོང་མི་མེད་ལགས། ཧིང་སངས་ས་སྦེ་ར་ད་ཚར་གཅིག་ང་བཅས་ཀྱིས་གནས་ཚུལ་ནང་ལས་ཕར་ཐོན་སྦེ་ལྟཝ་ད་ལུ་ད་ཆུ་འཛག་མི་ཟེར་ཏེ་ལས་ཆུ་འདི་ཚུ་འདི་ནང་ལུ་སིམ་སྟེ་གི་སྦེ་འོང་མི་འབདཝ་ད་ལུ་ཏེ་ད་རིས་ང་བཅས་ར་ཁྲི་ཨམ་འདི་ལུ་ཏེ་འདི་ཉེན་ཁ་ཅིག་ཡོད་པ་ལས་བརྟེན་ཏེ་གི་སྦེ་ད་རིས་ཁོང་གི་ཁ་ཐུག་ལས་ད་ང་བཅས་ར་ཕོལསི་སི་ལིང་ཟེར་སླབ་ཨིན་མས་ལགས། ཡབ་ཆར་འདི་ཚུ་མ་འདྲཝ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ཏེ་འདི་ད་ལྟོ་ཧིང་སངས་ས་སྦེ་ར་ད་ལྟོ་ང་བཅས་ཀྱི་ས་གོ་ནང་འོང་མི་ལྟཝ་ད་ལུ་སྐམ་ཀྲོག་ཀྲོ་སྦེ་ར་ཏེ་ལེགས་ཤོམ་སྦེ་ར་ད་ལྟོ་ཁྲི་ཨམ་འདི་ཚུ་བརྒྱུད་ཚུགསཔ་ཨིན་མས་ཟེར་ཞུ་ནི་ལགས། ད་འོང་ལགས་གསུངས་ཤིག་ལགས། ཏེ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ནཱ་ད་ཉེན་ཁ་ཟེར་རུང་ད་ཆུ་འཛུལཝ་ད་ལུ་མིག་གིས་མི་མཐོང་བས་ལགས། སའི་དོང་ནང་ལུ་ཨ་ནི་དོན་ལུ་ང་བཅས་ད་ཉེན་ཁ་ཡོདཔ་མེདཔ་ལྟ་ནི་དོན་ལུ་འཕྲུལ་མ་འདྲཝ་མ་འདྲཝ་ཨིནསི་ཊུ་མེནཊསི་སླབ་ཨ་ནཱ་ལུ་ལེ་ཤ་བཙུགས་ཏེ་ཡོད་ལགས། ཏེ་ཆུ་ཡར་ལས་མར་འཛག་ཏེ་ནཱ་ལས་མེ་ཤིན་གྱིས་སྦེ་ད་ཕར་ཏོག་ཚུ་སྤར་བ་ཅིན་ཡར་ལས་མར་ཉེན་ཁ་རེ་མིན་ནུག་ག་ལྟ་ནི་གི་དོན་ལུ་འཕྲུལ་ཨ་ནི་ཨིནསི་ཊུ་མེནཊསི་ཏེ་ཨ་ནི་ལེ་ཤ་བཙུགས་ཏེ་ཡོད་ལགས། ཏེ་ཨ་ནི་ཡར་ལ་གི་སྤར་ཐངས་ཕར་ཏོག་ཚུ་ག་ཅི་འབདཝ་མིན་ནུག་ག་ལྟ་ནི་གི་དོན་ལུ་ག་ཡི་ང་བཅས་ཨ་རྟག་ར་ཏེ་ཨ་རྟག་ར་ནི་ག་ཡི་ཀྲིག་ཀྲི་འདུག་ག་མིན་ནུག་ག་ལྟ་ནི་ཅིག་ཨ་ནི་ཅིག་ལྟ་དོ་རུང་ཨ་ནི་འབད་ནི་གིས་ང་བཅས་ད་ལྟོ་ག་ཡི་ལེགས་ཤོམ་སྦེ་རུང་འདུག། ག་ཡི་བློ་བདེ་ཏོག་ཏོ་ཉེན་ཁ་དང་ག་ཅི་མེདཔ་ཨ་ནི་སྦེ་ཨ་ནི་གིས་སྦེ་ང་བཅས་ཨ་ཙི་བློ་བདེ་སྡོདཔ་ལགས། གཅིག་འདི་ཆུ་འཛག་ནི་མེད། གཉིས་པ་འདི་ནི་ང་བཅས་ཨ་ནི་ཨིནསི་ཊུ་མེནཊསི་སླབ་འཕྲུལ་གྱི་ཨ་ནི་ལེ་ཤ་བཙུགས་ཏེ་ཡོད་པས། ཕར་ཏོག་ཚུ་སྤརཝ་མིན་ནུག་ག་ཡར་དང་མར་ག་ཅི་འབདཝ་མིན་ནུག་ག་ཨ་ནི་གི་ཉེན་ཁ་ཆ་ཁྱབ་ལྟ་ནི་གི་དོན་ལུ་ག་ཡི་ད་ལྟོ་ཨ་ནི་ཆ་ཁྱབ་འདི་ག་ཡི་ལེགས་ཤོམ་སྦེ་རུང་བཏོན་ཏེ་འདུག། ཨ་ནི་འབད་ནི་ཉེན་ཁ་ག་ཅི་མིན་ནུག། ཏེ་ད་རིས་ང་བཅས་ར་ནཱ་ཏེ་གློག་མེ་འཕྲུལ་ཁང་གི་ཏེ་སལ་ཤཱཕཊ་ནང་ལུ་ཡོད་ཟེར་ཞུ་ནི་ལགས། ད་སལ་ཤཱཕཊ་ཟེརཝ་ད་ལུ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གནས་སྐབས་ཀྱི་ད་ཆུ་མཛོད་ཁང་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ཨིན་རུང་འདི་གིས་ཏེ་ང་བཅས་ར་ལཱ་འདི་ག་ཅི་ག་ཅི་བཟུམ་ཅིག་ར་འབདཝ་ཨིན་ན་འདི་ཚུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ཏེ་ད་ལྟོ་ང་བཅས་ར་ནཱ་ཏེ་པ་ཝར་ཧའུསི་ཟེར་ང་བཅས་ར་གློག་མེ་འཕྲུལ་ཁང་གི་ཏེ་བཟོ་རིག་འགོ་དཔོན་ཏེ་མཛོ་སྐོར་བཀྲ་ཤིས་ནཱ་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཨ་ནི་ཞུ་དགོ་པས། ད་རིས་ཨ་ནི་ད་ཆུ་གི་རྫིང་མཛོད་ཁང་འདི་ལགས། ད་འདི་གིས་མ་པ་ལཱ་ག་ཅི་བཟུམ་ཅིག་འབདཝ་ཨིན་ན་འདི་བཟོ་དགོ་མི་གི་རྒྱུ་མཚན་ག་ཅི་ཨིན་ན་འདི་ཚུ་གི་སྐོར་ལས་ཅིག་ལགས། ལགས། བཀའ་དྲིན་ཆེ་ལགས། ད་ནཱ་བུ་གིས་ད་ཅི་ཡར་ང་བཅས་ར་ཡར་ཆུ་མཛོད་ཁང་འདི་གཟིགས་ཅི་སྨོ་ལགས། ལགས། ད་ཡར་ཆུ་མཛོད་ཁང་ནང་ལས་འབད་བའི་འཕྲོ་ལས་ང་བཅས་ཆུ་འདི་ཡར་ལས་ཚུར་HRT ཟེར་སླབ་འོང་པ་ལགས། ཆུ་གི་དོང་ནང་ལས་འབད་བའི་འཕྲོ་ལས་ཏེ་ང་བཅས་ཨ་ནཱ་སལ་ཤཱཕཊ་ཟེར་མི་འདི་ཁར་ལུ་ཐོན་འོང་ལགས། ད་ཨ་ནི་སལ་ཤཱཕཊ་འདི་གི་ད་ཚད་གཞི་ལས་འབད་བ་ཅིན་ཡར་དང་མར་གྱི་རིང་ཐུང་འདི་ཏེ་མི་ཊར་137ཡོད་ལགས། ཏེ་རྒྱ་འབད་བ་ཅིན་ཏེ་ཌའི་མི་ཊར་ཟེར་སླབ་མི་ཨ་ནི་ཌའི་མི་ཊར་འབད་བ་ཅིན་ཏེ་མི་ཊར་31ཡོད་ལགས། ད་ཨ་ནི་འདི་ང་བཅས་ཕར་ལས་ཚུར་ཡར་ཌེམ་ནང་ལས་ཀྱི་ཡར་ཆུ་མཛོད་ཁང་ནང་ལས་འོང་མི་གི་ཆུ་འདི་HRT ནང་ལས་འོང་སྦེ་ཏེ་ཨ་མི་གི་མཇུག་ལུ་ཐོན་འོང་ལགས། ནཱ་ལས་མར་ཨ་མ་ང་བཅས་ཆུ་མཐོངམ་མེན་ན་ལགས། ཆུ་འདི་བལྟ་བ་ཅིན་ང་བཅས་ད་ལྟོ་ལེ་བཱལ་ང་བཅས་མར་རྒྱ་མཚོ་གི་ལེ་བཱལ་ལས་བལྟ་བ་ཅིན་རྒྱ་མཚོ་གི་མཐའ་མ་ལས་843ནང་འདུག་ལགས། ད་841ནང་འདུག་ལགས། ད་ལྟོ་གི་ཆུ་གི་ཚད་གཞི་འདི་མི་ཊར་ཨིན་ན་ལགས། མི་ཊར་འབད་བ་ཅིན་843གི་མི་ཊར་ནང་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ཕར་ལས་ཚུར་གྱི་དོང་འདི་ལགས། ཕར་ལས་ཚུར་འོང་མི་གི་ཆུ་འདི་ཡུདཔ་ཅིག་མར་ལས་ཨ་མི་ཆུ་གི་ཚད་གཞི་འདི་གུ་ལས་མི་ཊར་74དེ་ཅིག་གི་འོག་ལུ་ཕར་གྱི་ང་བཅས་ཀྱི་ཆུ་མཛོད་ཁང་ནང་ལས་འོང་མི་གི་དོང་འདི་ཨ་མི་གི་མཇུག་ལུ་ཐོན་འོང་ལགས། ད་ཨ་ནི་གི་མཇུག་ལུ་ཐོན་ཞིནམ་ཏེ་ཨ་ནི་ནང་ལུ་ང་བཅས་ཀྱི་ནཱ་གི་ཆུ་གི་ཚད་གཞི་འདི་དང་ང་བཅས་ཡར་ཆུ་མཛོད་ཁང་གི་ཚད་གཞི་འདི་འདྲན་འདྲ་ཨིན་ལགས། ད་ལྟོ་ཡར་ག་ཨིན་མི་འདི་ཨ་ནཱ་ར་སྡོད་འོང་ལགས། ཚད་གཞི་འདྲན་འདྲ་སྦེ། ད་འདི་གི་ལག་ལེན་འདི་གི་ལཱ་འདི་ག་དེ་སྦེ་འོང་མོ་ཟེར་བ་ཅིན་གཅིག་འདི་ད་ལྟོ་ནཱ་གིས་གསུང་དོ་བཟུམ་ཨིན་ལགས། གནས་སྐབས་ཀྱི་ང་བཅས་ར་ཆུ་མཛོད་ཁང་སྦེ་ལག་ལེན་འཐབ་ཨིན་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་མར་ད་གློག་མེ་འཕྲུལ་ཁང་ནང་ལུ་མར་ལུ་སྨོ་ལགས། ང་བཅས་པ་ཝར་ཧའུསི་ནང་གློག་མེ་འཕྲུལ་ཁང་ནང་ལུ་གློག་མེ་འདི་ཚུ་བཟོ་བའི་སྐབས་ལུ་གློག་མེ་འཕྲུལ་ཁང་གློག་མེ་འཕྲུལ་ཨམ་འདི་ཚུ་ཐལ་མོ་གཅིག་པོ་ང་བཅས་ཀྱིས་བསྒྱིཝ་ད་ལུ་ནཱ་ལས་ཐལ་མོ་གཅིག་པོ་ཆུ་ཐོན་ད་འགྱོ་འོང་པ་ལགས། ཆུ་འདི་ང་བཅས་ཀྱི་སེ་ཀེནཌ་ནང་ལས་ཐོན་ད་འགྱོ་འོང་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་མར་ཨ་ནི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མར་གྱི་དོང་ཆུང་ཀུ་ང་བཅས་HRT འདི་11 མི་ཊར་ཌའི་ཨིན་སྨོ་ལགས། ཌའི་འབད་བ་ཅིན་མི་ཊར་11ལས་བརྒལ་མེད། ཨ་ནི་དོང་ཆུང་ཀུ་ནང་ལས་ཆུ་ཐལ་མོ་གཅིག་པོ་ཐོན་ད་འགྱོཝ་ད་ལུ་ང་བཅས་ར་དོང་འདི་སྟོངམ་ཐོན་འོང་པ་ལགས། སྟོངམ་ཐོནམ་ད་ལུ་ང་བཅས་ར་རླུང་འཛུལ་སྦེ་སྦེ་ད་ང་བཅས་ར་ཆུ་དུང་ང་བཅས་ར་ཆུ་གི་ཨ་ནི་འཐུང་ཆུ་གི་པའིཔ་ཅིག་འབད་རུང་རླུང་འཛུལ་ཞིནམ་ང་བཅས་ར་འགག་འགྱོཝ་མས་ལགས། ཨ་ནི་གི་ཉེན་ཁ་ཐོན་འོང་པ་ལགས། ཨ་ནི་གི་བཀག་ནི་གི་དོན་ལུ་ཅིག་ཨིན་ལགས། གཅིག་འདི། དེ་ལས་གཅིག་འདི་ཐལ་མོ་གཅིག་པོ་ཨ་ནི་ཆུ་འདི་ནཱ་ལས་མར་ཐོན་འབག་ནི་འདི་གིས་ཐབས་ཤེས་གནས་སྐབས་ཅིག་ཨ་ནི་ལགས། འདི་གི་ནཱ་ལས་ཆུ་ཐོན་སྦེ་སྦེ་ཏེ་ཆུ་འདི་འདི་གིས་མ་ཚད་རླུང་མི་འཛུལ་བར་ལགས། ཨ་ནི་དོང་ནང་རླུང་མ་འཛུལ་བར་ཏེ་ང་བཅས་ར་ཨ་ནི་མེདཔ་འགྱོ་ནི་ལས་བཀག་ཐབས་ཅིག་ཨིན་ལགས། བཀག་ནི་གི་ས་གོ་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ད་སལ་ཤཱཕཊ་གི་གེཊ་འདུག་སྨོ་ལགས། ཏེ་དེ་ལས་མར་BBC གི་གེཊ་འདུག། ཏེ་དེ་ལས་ང་བཅས་མར་MIB ཡོད་ཟེར་ཞུ་ནི་ལགས། ཏེ་དེ་ལས་ཕར་ནང་ན་ལྷོདཔ་ད་ལུ་ཡང་ད་རུང་ང་བཅས་གའིཌ་བེན་ཟེར་ཡོད་ལགས། ཊར་བཱའིན་ནང་ན་ལྷོདཔ་ད་ལུ་ཡང་ཨ་ནི་གའིཌ་བེན་གྱིས་ཆུ་བཀག་འོང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཞུ་དགོ་པས། ཏེ་ད་ཅི་ང་བཅས་ཀྱི་ཆུའི་རྫིང་ནང་ལས་སྦེ་དང་པ་ར་ཆུའི་རྫིང་ནང་ལུ་ང་བཅས་ཀྱིས་ཆུ་འདི་ཚུ་བཀག་སྨོ་ལགས། གནམ་མེད་ས་མེད་རྫིང་སྦོམ་སྦེ་ར་འདི་ནང་ལུ་ཆུ་བཞག་དགོ་པས་ལགས། ཆུ་བསགས་བཞག་དགོ་པས། དེ་ལས་ད་རིས་ནཱ་སལ་ཤཱཕཊ་ནང་ལུ་ལྷོད། སལ་ཤཱཕཊ་ནང་ལས་སྦེ་དེ་ལས་ང་བཅས་ར་གི་པེ་རེ་ཤར་ཤཱཕཊ་ཟེར་འདི་ནང་ལུ་ད་ང་བཅས་ར་གི་ཆུ་འདི་ཚུ་ཏེ་ཤུགས་ཚད་ཡོད་མེད་འདི་ཚུ་ག་ར་ནཱ་ལས་བཏང་། དེ་ལས་མར་ང་བཅས་ར་གློག་མེ་འདི་ནུས་ཤུགས་འདི་ག་དེ་སྦེ་བཟོ་སྐྲུན་འབདཝ་ཨིན་ན་འདི་ཚུ་ང་བཅས་ཀྱིས་མར་ལྷོད་སྦེ་ཏེ་འདི་ཚུ་སྟོན་གེ་ཟེར་ཞུ་ནི་ལགས། ཏེ་ང་དང་གཅིག་ཁར་ནཱ་ཏེ་ཚེ་རིང་དབྱངས་སྐྱིད་ཏེ་སྐད་ཆ་ཏེ་བཟོ་རིག་འགོ་དཔོན་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དྲི་བ་ཟེར་རུང་སྨོ་ལགས། ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་བ་ཊར་ཕ་ལའི་ཝལབ་ཟེར་དེ་སྦེ་སླབ་ཨིན་མས་ལགས། ཨ་ནི་འབདཝ་ད་ལུ་དེ་གིས་མ་པ་ལཱ་ངོ་མ་ག་ཅི་འབདཝ་ཨིན་ན་ཨ་ནི་ཅིག། དང་པ་ར་ཆུ་ད་ཡར་ས་དེ་གཟིགས་པ་ཏེ་སྨོ་ལགས། ག་ཅི་ལོ་ཌེམ་ནང་ལས་སྦེ་འོང་། དེ་ལས་སལ་ཤཱཕཊ་ནང་དེ་འོང་སྨོ་ལགས། ཌེམ་ནང་ལས་སྦེ་HRT སླབ་སྦེ་ཧེཌ་རེསཊ་ཊ་ནེལ་འོང་སྨོ་ལགས། ཨ་ནཱ་ལས་HRT ནང་ལས་འོང་སྦེ་ཏེ་ཨ་ནི་ངོ་མ་ཨ་ནི་ད་བ་ཊར་ཕ་ལའི་ཝལབ་སླབ་མི་འདི་ཆུ་བཀག་ནི་དང་བཏང་ནི་གི་དོན་ལུ་ཨིན་ལགས། ད་ག་ཅི་ལོ་ནཱ་ལས་ཆུ་ག་དེམ་ཅིག་བཏང་དགོཔ་ཨིན་ན་དེ་ལས་ག་དེམ་ཅིག་བཀག་དགོཔ་ཨིན་ན། དེ་ལས་དོ་རུང་གཉིས་པ་འདི་ད་ག་ཅི་ལོ་ད་མར་མེ་ཤིན་ནང་ལཱ་རེ་འཐོན་ལའིཀ་མེན་ཊེ་ནེནསི་རེ་འཐོན་འབད་བ་ཅིན་ཆུ་ཨ་ནཱ་བན་རྐྱབ་ནི་གི་དོན་ལུ་ཨིན་ལགས། ངོ་མ་ར་ད་ང་བཅས་ཀྱིས་ག་ཅི་ལོ་ཆུ་བསྡམ་ནི་དང་བཀག་ནི་ག་ཅི་བཟུམ་ཅིག་འབད་བའི་སྐབས་ལུ་ད་ཆུ་འདི་ཚུ་བསྡམ་དགོཔ་ཐོན་འོང་། དེ་ལས་མ་པ་མར་ང་བཅས་ར་གི་གློག་ཤུགས་བཟོ་བའི་གི་སྐབས་ལུ་ཏེ་ཆུ་བཏང་བཏང་ས་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་འཕྲལ་འཕྲལ་སྐབས་ཏེ་ཆུ་ཨ་ནི་ང་བཅས་ར་བཀག་བཞག་དགོཔ་འདི་ག་ཅི་ལས་བརྟེན་ཏེ་ཨ་ནི་ག་ཅི་གི་བཟུམ་ཅིག་ལཱ་འབད་དགོཔ་སྨོ་ལགས། འཕྲལ་འཕྲལ་ད་མར་ལཱ་དང་མེན་ཊེ་ནེནསི་དང་ཡུ་ནིཊ་འདི་ཚུ་ནང་པོརོབ་ལེམ་ཐོན། དོ་རུང་འཕྲལ་འཕྲལ་ག་ཅི་ལོ་ད་ཊི་རིཔ་པིང་ལགས་སྨོ་ལགས། ཊི་རིཔ་པིང་ཊི་རིཔ་འགྱོ་ད་ས་ཌེན་ལི་ད་མེ་ཤིན་ཨ་ནི་ག་ཅི་ལོ་ཀོ་ལོསི་རྐྱབ་དགོ། ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཆུ་ལས་བརྟེན་ཏེ་གིས་སྦེ་ད་གློག་མེ་འདི་གློག་ཤུགས་འདི་ད་ནུས་ཤུགས་འདི་བཟོ་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་དང་པ་ར་ཆུ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་སྨོ་ལགས་པེ་རེ་ཤར་འདི་ཚུ་བྱིན། ད་ང་བཅས་ར་ཨ་ནི་ཤུགས་ཚད་ལས་བརྟེན་ཏེ་གིས་སྦེ་ད་ང་ཁྲི་ཨམ་འདི་ཚུ་གིས་ད་ང་བཅས་ར་གི་ནུས་ཤུགས་འདི་ད་གློག་ཤུགས་འདི་བཟོ་ཡི་མས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་བཟོ་ཡི་ག་ཨ་ནི་ཅིག་ནཱ་གིས་གོ་རིམ་སྦེ་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ། ད་མེ་ཤུགས་བཟོ་ཐངས་འདི་ང་བཅས་ད་ཆུ་རྫིང་ཡར་ཡོད་པ་ལགས། ད་ནཱ་གིས་ད་ཅི་གཟིགས་གཟིགསམ་སྨོ། ཆུ་རྫིང་ནང་ལུ་ང་བཅས་ཆུ་བཀག། ད་ངོ་མ་འདི་ང་བཅས་ཀྱིས་ཡང་ཆུ་འདི་ཡར་བཀལ་དགོ་མི་འདི་མཐོ་ཚད་ལས་མར་ཕབ་དགོ་པས་ཆུ་འདི་ལགས། ང་བཅས་ཆ་ལིབ་ནང་འབད་བ་ཅིན་པོ་ཊེན་ཤལ་ཨེ་ནར་ཇི་སླབ་ཨིན། ཏེ་ཨ་ནི་ཆུ་འདི་ཡར་མཐོ་ཚད་ལས་མར་ཕུད་ཞིནམ་ད་ཁྲི་ཨམ་འདི་བཀལཝ་ཨིན། ད་ཨ་ནཱ་ལུ་ང་བཅས་ཡར་ཌེམ་ནང་ལུ་ཆུ་རྫིང་འདི་བཀག། ཆུ་འདི་བཀག། ཏེ་ང་བཅས་ཀྱི་ཧེཌ་རེསི་ཊ་ནེལ་ཟེར་ཆུ་འབག་འོང་ས་ཅིག་ཡོད་ལགས། ཨ་ནི་ཀི་ལོ་མི་ཊར་8དང་ཕྱེད་དེ་ཅིག་ཡར་ལས་མར་སྦེ། ཏེ་ཨ་ནི་ཊ་ནེལ་གྱི་ནང་ལས་ད་ང་བཅས་མེ་ཤིན་དྲུག་ཆ་ར་བརྒྱུད་དགོ་པ་ཅིན་ཆུ་མོ་ཧེ་ཀིའུ་བིག་མི་ཊར་466དེ་ཅིག་གི་ཀིའུ་བིག་མི་ཊར་པར་སེ་ཀེནཌ་སླབ་ཨིན་ལགས། ཨ་ནི་ཅིག་དགོ་ལགས་ནཱ་ལུ། ཏེ་འཕྲུལ་རེ་རེ་ནང་རྩིས་ཕབ་པ་ཅིན་ཀིའུ་བིག་མི་ཊར་78དེ་ཅིག་གི་རྩིས་ནང་ལུ་ང་བཅས་འཕྲུལ་ཨམ་ཁོ་རའི་གི་ཆུ་ཚད་ངོ་མ་ག་ཡི་འདི་ཨ་ནཱ་ལུ་ཆུ་མོ་ཧེ་ཨམ་ཅིག་བཏོན་ཚུགས། ཏེ་ཡར་ལས་མར་ཆུ་འདི་འོང་ཞིནམ་ལས་ཏེ་ཡར་ང་བཅས་བ་ཊར་ཕ་ལའི་ཝལབ་ཟེར་ཡར་ཆུ་བཀག་ས་ཅིག་ཡོད། ཏེ་ཡར་ལས་མར་སྦེ་ཕབ་ཨིན་ལགས་ཆུ་འདི། པེ་རེ་ཤར་ཤཝར། ལྕགས་ཀྱི་དོང་ཡར་ལས་མར་མི་ཊར་200དེ་ཅིག་གི་ཧེཌ་གེན་ཧེཌ་ཡོད་པ་ལགས། ཧེཌ་ཟེར་མཐོ་ཚད་ལགས། མཐོ་ཚད་ནང་མར་ཕབ་ད་ལུ་ཨ་ནི་ཆུ་གི་གཅིག་གིས་གཅིག་མཐོ་ཚད་ཀྱི་གཉིས་ཀྱིས་སྦེ་ཏེ་ང་བཅས་འཕྲུལ་ཨམ་འདི་བརྒྱུད་ཨིན། འཕྲུལ་ཨམ་འདི་བརྒྱུད་ད་ལུ་ད་ང་བཅས་མེ་ག་ཝཊ་1བཏོན་རུང་བཏོན། 180བཏོན་རུང་བཏོན། ཁོ་རའི་གི་ཨ་ནི་སི་པིཌ་སླབ་མས། ང་བཅས་བརྒྱུད་ཐངས་འདི་བརྒྱུད་ནི་གི་ཚད་འདི་250བཀལ་དགོ་ལགས། རེ་ཝོ་ལུ་ཤཱན་པར་མི་ནཊ་ཟེར། མི་ནཊ་གཅིག་ནང་250བརྒྱུད་དགོ་ལགས་ཁོ། ཏེ་250གི་མཉམ་ལྷོདཔ་ཅིག་ཏེ་ང་བཅས་ཧེ་མ་ད་ག་ཡི་ཊེསཊ་རྐྱབ་དགོ། ཨ་ནི་ཊེསཊ་ཟེར་མི་འདི་ད་ཁོ་རའི་གི་བའི་བྷི་རེ་ཤཱན་ཟེར་སྤར་ཐངས་ཀྲིག་ཀྲི་འདུག་ག་མིན་ནུག་ག། ང་བཅས་བེ་རིང་གི་དྲོད་ཚད་འདི་ཀྲིག་ཀྲི་འདུག་ག་མིན་ནུག་ག། ཏེ་ནཱ་ལས་ནི་འབད་ས་ད་ལུ་མི་ཁོ་རའི་གི་ད་ང་བཅས་ཌི་ཛའིན་ཁོ་རའི་འགོ་དང་པ་ང་བཅས་ག་དེམ་ཅིག་ལྗིད་ཐེག་ག་ནི་བི་ཇི་ལི་གི་ལྗིད་ག་དེམ་ཅིག་ཐེག་ག་ཨ་ནི་ཚར་གཅིག་ཊེསཊ་རྐྱབ། ཏེ་ནཱ་ལས་པོ་ཊེག་ཤཱན་ཟེར་ད་ག་དེམ་ཅིག་སྦེ་ནང་ལུ་རྐྱེན་རེ་འགྱོ་ཡོང་མི་སྟོང་སའི་ས་གོ་ནང་རྐྱེན་འགྱོ་བ་ཅིན་ཁོ་རའི་ང་བཅས་ཨ་ནི་པོ་ཊེཀཊ་འབད་ནི་གི་ཉེན་སྲུང་འབད་ནི་གི་འཕྲུལ་ཆ་ཁྱབ་སྦེ་ཨ་ནི་ཆ་ཁྱབ་སྦེ་ལཱ་འབད་དོ་མེན་ན། ག་ཡི་བལྟ་ས་བོ་ཅིན་ཏེ་ང་བཅས་ཨ་ནི་མེ་ཤིན་འདི་གིས། ཏེ་ནཱ་ལས་ག་ཡི་ཀྲིག་ཀྲི་ཡོད་ཅིག་ཅིན་ཏེ་ནཱ་ང་བཅས་ཨ་ནི་ཨེག་སའི་ཊེ་ཤཱན་ཟེར་བོལ་ཊེཇ་ཅིག་ཞིནམ་ད་ཏེ་ང་བཅས་ཕར་ཊཱནསི་མི་ཤཱན་ལའིན་བི་པི་སི་གི་ཊཱནསི་མི་ཤཱན་ལའིན་དང་གཅིག་ཁར་སིང་ཀོ་རོ་ནའིཛ་འབད་མི་ལགས། ད་མེ་ཤུགས་འདི་བཏོན་མི་ཨིན་པ་ལས་ལགས། ཏེ་ཨ་ནི་བཏོནམ་ད་ལུ་ད་མེ་ཤུགས་ཨམ་ངོ་མ་འདི་ཨ་ནི་ལགས། ཏེ་ནཱ་ལས་ཕར་སྦེ་ཊཱནསི་ཕོར་མར་ནང་འགྱོ་འོང་ལགས། ཊཱནསི་ཕོར་མར་ནང་ལུ་ད་ག་དེ་སྦེ་ཡོད་ཟེར་བ་ཅིན་ཁོ་རའི་གི་བོལ་ཊེཇ་ནང་ལུ་བོལ་ཊེཇ་13.8ཀ་རེནཊ་འདི་ཡོདཔ་ཅིག་8000དེ་ཅིག་བཏོན་མི། ཨ་ནི་ག་ཡི་ང་བཅས་ཐེངས་པོ་གཅིག་གུ་མར་འཇིགས་མེད་གླིང་མར་ད་མེ་ཤུགས་མར་གཏང་དོ་བ་ཅིན་གནམ་མེད་ས་མེད་ལོསི་ཐོན་འོང་ལགས། ལོསི། ཨ་ནི་ལོསི་མ་འོང་ནི་གི་དོན་ལུ་ཏེ་ང་བཅས་ཊཱནསི་ཕོར་མར་བཙུགས་སྦེ་ཀ་རེནཊ་འདི་མར་ཕབ་བོལ་ཊེཇ་འདི་ཡར་སེང་སྦེ་ཏེ་མར་གཏང་མི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་ཅི་གསུང་དོ་ཞུ་དོ་བཟུམ་སྦེ་མེ་ག་ཝཊ་1བཏོན་རུང་བཏོན། 250བཏོན་རུང་བཏོན། 180བཏོན་རུང་བཏོན། ཁོ་རའི་གི་སི་པིཌ་འདི་250ནང་བརྒྱུད་དགོ། ཏེ་མེ་ག་ཝཊ་འདི་ཡར་ཡར་འགྱོཝ་ད་ལུ་ཏེ་ཨ་ནི་གི་མེ་གི་ཤུགས་འདི་ཁོ་རའི་ཨ་ནི་མེ་འཕྲུལ་འདི་རོ་ཊར་ཟེར་སླབ་ཨ་ནི་བཟུང་ནི་གི་རྩིས་རྐྱབ་ཨིན་ལགས། བཟུང་ནི་གི་རྩིས་བཏབ་ད་ལུ་ང་བཅས་མར་ལས་ཆུ་མོངམ་གཏང་དགོ། ཨ་ནི་འབད་ནི་ཆུ་མོངམ་དགོ་མི་གི་དོན་དག་ཨ་ནི་ལགས། ཏེ་ད་ཅི་ཨ་ནི་ཞུ་དགོ་པས། ང་བཅས་ནཱ་སྤུ་ན་གཙང་ཆུ་གཉིས་པ་གི་འཕྲུལ་ཨམ་འདི་ཊར་བཱའིན་འདི་འགོ་དང་པ་ཨིན་ལགས། ནཱ་ཀོ་མི་ཤཱན་འབད་མི་ནི་ནཱ་འབྲུག་རྒྱལ་ཁབ་ནང་འགོ་དང་པ་ཨིན། སྟག་ལ་ཆུ་ཁ་མང་སྡེ། སོ་སོ་ཨིན་ན་ལགས་འདི་ཚུ། མི་འདྲ་ལགས། ཏེ་ཕ་གི་འདི་པེལ་ཊོན་མེ་ཤིན་ཟེར་ཨིན། ང་བཅས་ནཱ་ཕ་རན་སིས་ཟེར། པེལ་ཊོན་མེ་ཤིན་འདི་རླུང་མ་ནང་སྦེ་བརྒྱུད་དགོ། ཆུ་རེ་ཆུ་གིས་ཕབ་ཅི་དེ་ལས་ཁོ་ར་རང་བཞིན་གྱིས་མི་ཅིག། ཏེ་ནཱ་གི་ནང་འདི་ང་བཅས་ཀྱི་འཕྲུལ་ཨམ་འདི་མར་ཊར་བཱའིན་འདི་ཕ་རན་སིས་སླབ་ཨིན། ཆུ་ནང་འཇིམ་འཇིམ་ས་འདི་འོང་ལགས། ཏེ་ཨ་ནི་ཨ་ཙི་མ་འདྲཝ་ནཱ་ང་བཅས་འགོ་དང་པ་ཨིན་ལགས། རྒྱལ་ཁབ་ནང་ལུ། ཨ་ནི་གི་ད་ཁྱད་པར་ག་ཅི་ཡོད་ཟེར་གཅིག་འདི་ཁོ་ཆུ་ནང་འཇིམ་འདི། གཉིས་པ་འདི་ཁོ་གི་ཨི་ཕི་ཤེན་སི་ཟེར་མེ་ཤུགས་བཏོན་ནི་གི་འདི་ཨ་ཙི་ཅིག་ནཱ་གི་འདི་དྲག་ལགས། ཏེ་ཨ་ནི་ལགས། ཧཱ་ས་དམར་རྒེད་འོག་རྡོ་རིགས་ཁ་ཆོས་འཁོར་སྡིངས་ལྷ་ཁང་ནང་ལུ་སྦེ་རང་ཟླ་5པའི་ཚེས་10སྤྲེལ་ཟླ་ཚེས་10ལུ་གུ་རུའི་མཐོང་གྲོལ་མཇལ་ཁ་ཞུ་ནི་དང་འདོད་ཡོད་མི་མི་སེར་ཚུ་བྱོན་གནང་ཟེར་སྦྱིན་བདག་འབྲས་བཟང་དང་ཀུན་དགའ་དེ་ལས་ཕུན་ཚོགས་གསུམ་གྱིས་ཞུ་བ་ཕུལཝ་ཨིན་མས། དེ་ཁར་བྱོན་མི་ཚུ་ལུ་གསོལ་ཇ་དང་གསོལཝ་ཚུ་ཡང་ཡོདཔ་ལས་ཁ་གསལ་གྱི་དོན་ལུ་1711-0167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BB3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་དེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་རྫོང་ཁག་ནུབ་བི་རྒེད་འོག་བྱི་ལས་ཨིན་མི་སྐྱེས་ལོ་31མི་ཁུངས་ངོ་སྤྲོད་ལག་ཁྱེར་ཨང་11704001224ཅན་མ་འཆང་མི་ངོམ་འཇིགས་མེད་ལྷུན་གྲུབ་དེ་བུམ་ཐང་རྫོང་ཁག་ཆོས་འཁོར་རྒེད་འོག་བླ་མའི་དགོན་པ་ལས་སྤྱི་ཟླ་4པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7དེ་ཅིག་ལས་གར་སོང་མེདཔ་བྱང་ཡོདཔ་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ཅིན་77873983ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭའི་བདག་སྐྱོང་དང་འཕྲུལ་རིག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལས་བྱེདཔ་དྲུག་གི་ས་སྟོང་ཡོདཔ་ལས་དང་འདོད་དང་ཁྱད་ཚད་ལྡན་མི་འབྲུག་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་ཞིབ་རོགས་བདག་སྐྱོང་འགོ་དཔོན་དང་གཅིག་ཁར་77436439ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བཀྲ་ཤིས་གཡང་རྩེ་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་1ལས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། འབྲི་ཤོག་ཚུ་བཀྲ་ཤིས་སྟོབས་རྒྱལ་དང་གཅིག་ཁར་17444445དང་གློག་འཕྲིན་ཁ་བྱང་www.nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo and a warm welcome to the English service of BBS News. I'm Sonam Pem. It's always a pleasure to have you with us. Here are the top stories making headlines tonight. PHPA 1 dam construction to resume only after PHPA 2 commissions following final authority level meeting, says Energy and Natural Resources Minister. Speaker seeks special audit into Bhutan integrated taxation system as MPs demand accountability. And 1.3 million ngultrum X-ray machine in Chhukha's Khatekha Hospital remains idle for years. And now the details. The construction of the Punatsangchhu 1 hydroelectric project, or PHPA 1 dam, remains delayed despite earlier plans to resume work by June this year. According to the Energy and Natural Resources Minister, construction will only proceed after PHPA 2 is fully commissioned and following a final authority level meeting later this month. This was shared at the parliamentary joint sitting today during deliberations on the Public Accounts Committee's report on the project. Although construction of the dam was officially announced in August last year, work remains on hold. The dam construction has been halted since 2019 due to geological issues. A prolonged debate over whether to build a dam or a barrage then ensued between India and Bhutan. ད་ལྟོ་ཐག་འདི་བཅད་ད་ནུག་ཌེམ་རྐྱབ་ནི་ཨིན་པས། ཨིན་དེ་འབད་ཟེར་རུང་ད་ནངས་པ་ད་ལྟོ་ཁོང་གི་ཊེཀ་ནི་ཀཱལ་ཊིམ་གྱིས་དང་པ་ར་ག་དེ་སྦེ། Although the dam construction has been confirmed, it is unclear what the joint technical team has decided. The update from the team is still awaited. So please update and clarify the status of those discussions. ཇོའིནཊ་ཊེཀ་ནི་ཀཱལ་ཀོ་མི་ཊི་གི་ཁ་ཐུག་ལས་ད་ཨ་ནི་ད་ལྟོ་གནས་ཚད་འདི་ག་ཏེ་ལྷོད་དེ་ཡོད་ག། He also mentioned about the losses incurred till date through the project. ཕའི་ནཱལ་ཌིསི་ཀ་ཤཱན་འདི་ཁ་ཙ་ཁ་ཉིནམ་ཅིག་ཁར་ཏེ་ལྡི་ལི་ལུ་རྫོགས། ད་རུང་དེ་ནང་ལུ། The final discussions were held in Delhi recently, and we have yet to finalize a few remaining arrangements. The concern about revenue loss is not about accurate at this stage. We can only refer to it as a loss once we begin gathering revenue from the project. While 60% of the budget is a loan and 40% a grant, paying interest on the loan does not yet count as a loss. དེ་སྦེ་སྟབས་མ་བདེཝ་ཐོན་ཏེ་འབད་བ་ཅིན་རེ་ཝེ་ནིའུ་ལོསི་ཟེར་མི་འདི་ཨ་ནཱ་འགྱོ་ཡི་ལགས། He added that profit or loss can only be assessed once the project is complete and officially handed over by India. Regarding the powerhouse, it is reportedly over 99% complete. However, it has not been handed over to Bhutan yet. A key concern raised by whether the powerhouse will remain functional and intact by the time dam construction is completed, which may take another 4 years. The Public Accounts Committee's report says that the powerhouse will be kept intact through additional agreements so that it can be used for future testing and commissioning. ཏེ་གཞུང་གི་ཧོངས་ལས་ཏེ་ཅིག་ནཱ་གསལ་གནང་དགོ་མི་འདི་ད་སབ་པི་ལི་མེན་ཊ་རི་ཨེག་རི་མེནཊ་འདི་ག་ཅི་བཟུམ་ཅིག་ཨིན་ན། The government should clarify what the supplementary agreement includes. Even with insurance, we know there will be more expenditure on the powerhouse. Will the original 60-40 loan to grant ratio still apply? རྒྱ་གར་གཞུང་གི་ཧོངས་ལས་ད་ལྟོ་ཡོད་པའི་གི་སྒྲིག་གཞི་གུ་ར་གནས་ཏེ་གི་སྦེ། པ་ཝར་ཧའུསི་གི་གཞི་བཙུགས་འདི་སྦོམ་སྦེ་འབད་ལཱ་འདི་བརྒྱ་ཆ་98གྲུབ་ཅི་ཟེར་སླབ་འབད་དེ་འབད་རུང་ད་རུང་ཌེམ་འདི་འགོ་བཙུགས་པའི་ནམ་དུས་ལས་ལོ། Since the powerhouse is nearly complete and dam construction will take about four more years, the concern is valid. But the 60% loan and 40% grant arrangement remains unchanged. Until the handover, it's their responsibility to maintain the infrastructure. ཚུན་ཚོད་ལུ་ཏེ་རྒྱ་འབྲུག་གཉིས་ཀྱི་ཏེ་ལས་འགུལ་གྱི་མཐུན་ལམ་འདི་ཏེ་60་40འདི་གུ་ར་འགྱོ་འོང་ཟེར་ཞུ་ནི་ལགས། The PHPA-1 project, which began around 17 years ago, is initially estimated to cost around 35 billion ngultrum. The cost has almost tripled over the years, with the project now expected to cost over 100 billion ngultrum. Devika Pradhan for BBS News. After more than five years under development, the Bhutan Integrated Taxation System, BITS, is still not ready. This has caused delay in rolling out the Goods and Services Tax, GST. The Public Accounts Committee found that no one has been held accountable despite significant public losses. Today in the National Assembly, the Speaker has directed the Royal Audit Authority to carry out a special audit of BITS. BITS 2 is now under development by a New Zealand-based technology firm with a budget of over 12.16 million US dollars. The Ministry of Finance plans to implement GST from January next year as the system is ready. Thimphu Tech Park Limited was awarded the project in June 2020. However, the government terminated the contract in April 2022 after the company failed to deliver the system despite several deadline extensions. As a result, although the GST bill was tabled in Parliament in 2020, its implementation was deferred in 2022 until the system was ready. The annual audit report 2022 to 2023 shows that the Department of Revenue and Customs spent over 119 million ngultrum on developing BITS 1. The Royal Audit Authority recommended the need for stronger monitoring and evaluation systems for projects like BITS. The report found that several project goals were not met despite large investments, raising concerns about how public funds are tracked. The joint sitting of the Parliament today deliberated on the status of the resolution passed by the Public Accounts Committee on Annual Audit Report 2010 to 2023. The committee said although the partial implementation of robust monitoring and evaluation system has been implemented, the accountability for the failure of the BITS has not been fixed. Several MPs raised concern over the lack of action and called for accountability. ཚོར་སྣང་ཅིག་ཆགས་ཏེ་གི། My confusion is whether the 119 million ngultrum has been wasted with no outcome or if the system developed using the amount will be incorporated and put to use in the implementation of the goods and services tax. The committee mentioned that they could take not only accountability measures. Is it because the BITS system, which cost 119 million ngultrum, will still be used? Please clarify. དེ་ཁ་གསལ་ཅིག་གསུང་ཚུགས་པ་ཅིན། 119འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ར། The 119 million ngultrum was spent within the country. There were people who received and disbursed them with clear agreements and deadlines. Yet there has been no result. Who is responsible? མིན་འདུག་ལགས། ཨ་ནི་སྦེ་འབདཝ་ད་འགན་འཁྲི་འདི་ག་ལུ་བཀལ་ནི་ཨིན་ན། ཏེ་གལ་སྲིད་ག་དེམ་ཅིག་སྦེ་ཧེ་མ་གི་བིཊསི་གི་སིསི་ཊེམ་ནང་ལས། If certain elements of the previous BITS can be used in the current system, then it's worth discussing. But if the entire 119 million has been wasted, the RAA has already identified who is accountable. འགན་འཁྲི་བཀལ་དགོ་མི་ནང་འདི་ཁོང་ར་གིས་ཧེ་མ་ནཱ་ཧིང་སངས་ས་སྦེ་ཚུད་ས་ནུག། The Speaker asked the RAA to carry out a special audit to determine how much of BITS 1 will be used in the new system. ཧེ་མ་གི་རིམ་ལུགས་འདི་ད་ལྟོ་གི་བིཊསི་ནང་བཅུད་དུ། It appears that components of the previous BITS system can be used in the current BITS. But if we are to discuss this further, a proper study is needed. As the Barsam Shongphu member suggested, a special audit should be conducted to determine how much of the money spent on the previous system will be integrated into the current one and how much has been wasted. ལུགས་འདི་ལུ་ཕན་ཐོགས་ཅིག་ག་འཕྲོ་ཟད་འགྲོ་འདི་ཏེ་ག་དེམ་ཅིག་སྦེ་ཕན་མ་ཐོགས་པར་ཡར་སོ་བས་ན། The Royal Audit Authority has to report back in the summer session next year. Samten Dolkar, BBS News. The Royal Audit Authority, RAA's performance audit report recommends schools in Thimphu Thromde to upgrade water, sanitation and hygiene or WASH facilities. According to the report, most schools lacked toilet facilities that met all the specified design features outlined in the National Standards for WASH in Schools 2024. The audit was carried out to assess the adequacy of WASH facilities and services in schools. The audit report revealed notable gaps in the adequacy of WASH facilities in most schools, such as an insufficient number of toilets for both male and female students. For instance, 12 schools faced a shortfall of 63 male toilets, 17 schools saw a shortage of nearly 270 urinals, and 15 schools faced shortage of close to 150 female toilets. Only 8 out of 20 schools met the required standards for male toilets, and only five schools met the standards for female toilets. Moreover, only 5 out of 20 schools met the required standards of one drinking water tap for every 50 students. It revealed that there is no dedicated budget line for WASH facilities. Many schools lacked adequate basic hygiene and sanitation supplies, with 16 schools citing insufficient budgets for maintenance and nine schools relying on external contributions for items like soap, sanitary pads, and toilet paper. Over 21% of students stated they rarely or never used school toilets in the absence of soap or other items. A significant number of WASH facilities were found to be non-functional in schools, with students revealing that only 36.5% of students reported toilets functioning properly most of the time. Many facilities, especially older ones, showed signs of deterioration, structural damage, and disrepair due to inadequate preventive measures and limited routine maintenance. Water in six schools under Thimphu Thromde was contaminated with E. coli during August and September 2024, and two schools did not conduct tests in August but had unsafe water in September. Over 46% of students reported missing school due to waterborne diseases. The report further revealed that the lack of a monitoring and evaluation framework hindered progress tracking and informed decision-making. According to the report, Thimphu Thromde acknowledges the existing gaps, noting that many of the current WASH facilities were established before the Ministry of Education and Skills Development introduced the WASH standards in 2024. As a result, some infrastructure does not yet fully comply with the updated requirements. However, these gaps are being progressively addressed through ongoing improvement efforts. The RAA recommends the Ministry of Education and Skills Development develop a prioritized plan for adequacy, ensure continuous water supply and alternative storage, provide sustainable budget allocation, and develop a comprehensive management plan for operations and maintenance, among others. This is Sonam Yuden for BBS News. In a major drug bust, the Phuentsholing police today arrested a 31-year-old man at the Phuentsholing gate in possession of a huge quantity of illegal drugs. The man from Lhuentse was caught with over 5,500 capsules of SP Plus. The drugs were found in the WagonR taxi that he was driving. Taxi registration will now be allowed only for those who already have a valid professional driving license or have completed it and ordered vehicles till today. Applicants falling under this category must submit the original signed advance payment receipt from authorized dealers, a signed invoice, and a valid tax clearance certificate. The ministry announced this after imposing a moratorium on issuance of new taxi driving licenses on 6th June. The ministry is carrying out an assessment of balance between supply and demand of taxis in urban areas, especially in Thimphu during the moratorium. Electric vehicles are exempted from the moratorium and Bhutan Construction and Transport Authority will continue issuing licenses for them. After depending on an aging irrigation channel for decades, farmers in Trashigang's Uzrung Gewog hoped a recent maintenance would finally solve water issues. But some said the upgraded system is falling short of expectations. They said the new channel is not delivering enough water and may not hold up during the monsoon. Of the nearly 3-kilometer Kengri Lamzang irrigation channel, almost a kilometer has been constructed using concrete, while the remaining stretch was designed to supply water using pipelines. However, during a test run, some farmers expressed dissatisfaction with the water volume supplied through the pipes. They recommended using an open channel. Regarding the concrete structure, farmers said that overflowing water from the channel could damage nearby farm roads. They are also concerned that the concrete drains and tanks may not withstand heavy monsoon rains. The irrigation channel is expected to benefit around 70 households in Uzrung Gewog, irrigating approximately 35 acres of farmland. The engineer has constructed a good concrete channel. However, I doubt whether proper alignment was done, as it seems they didn't use machines. The water overflows at some sections, and this water might damage environment, farm roads, and I think this will give problems in the future. The government has invested a huge amount of money and constructed the channel using cement. I think the irrigation channel is small and I doubt this water supply will be enough. If it is solely for Lamzang, then it will be enough. However, we have a lot of farmers with new fields being developed, so I think this water will not be enough. We could not cultivate potatoes and maize as our irrigation channel was under construction. Officials were also working to make the water supply available during this paddy cultivation, but the volume was not up to our satisfaction level. We were expecting a good amount of water. The Trashigang district engineer said the irrigation channel was constructed as per the design with an open drainage system, and pipelines were used in line with the Commercial Agriculture Resilient Livelihoods Enhancement Programme's criteria. CARLIP funded the project worth 5.7 million ngultrum. The pipelines were later removed following farmers' concerns, and the system reverted to the open channel in the interest of the landowners. The engineer added that any damage to the concrete channel or tank will be repaired, as 10% of the project's budget has been retained as a security deposit. Despite these challenges, the new irrigation channel is now operational. For Sonam Dargay in Trashigang, this is Singye Dema for BBS News. It has been years since Khateka Hospital at Lokchina in Chukha received X-ray equipment, but to date, the machine remains uninstalled and unused. The equipment, which was never put to use due to the absence of a standard room, now faces compatibility issues with the required electrical voltage. The annual audit report 2023 to 2024 also highlighted this as a serious concern, citing the failure to utilize the equipment for its intended purpose, resulting in the waste of resources. Khateka Hospital received the X-ray equipment in July 2021. It remains unpacked and uninstalled to this day. Initially, the equipment could not be used due to the lack of a standard room. Although a room was later constructed, the installation was further delayed due to power voltage issues. This setback adds to the hospital's long-standing issue of operating without a doctor for several years, forcing residents to travel to hospitals in Gedu and Phuentsholing for medical services. We all tried, including the district and the Dungkhag administrations. With a small fund support from the district administration, we managed to make a proper room for the equipment. However, there are now issues with the power voltage, which is difficult for us to understand. As a result, the equipment remains unused. ཨི་ལེག་ཊིག་མི་བཏུབ་པས་ལོ་ཟེར་སླབ་སྦེ་ཨ་ནི་འདི་ཚུ་འདི་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་མས། ཨེགསི་རེ་འདི་ནང་ཏེ་ད་ལྟོ་ Not having the X-ray machine operational has caused us lots of issues. We are located far away from Phuentsholing, and farmers here have to travel all the way to hospitals in Phuentsholing just for X-ray, even for a small fracture. Having the facility here will greatly benefit us. ཡང་གེ་དུ་འགྱོ་དགོ་པས། ཡང་ཕུན་ཚོགས་གླིང་འགྱོ་དགོ་པས། राम्रो बाटो, यहाँ बाटो कन्डिसन राम्रो छैन। We do not have a good road. It becomes almost inaccessible during the monsoon. Just for a minor fracture and X-ray, we have to travel far. We have heard that the machine has been here for a long time but has not been installed. Therefore, if they can expedite the installation, it will benefit people a lot. युज भएको छैन। यो हाम्रो हस्पिटल भइरहेको We have a hospital here, but it has remained without a doctor for years. We really hope our government will hear our problems and send a doctor soon, as it is really difficult to travel to other hospitals, especially those without a vehicle. Moreover, people from over five gewogs visit the Khatika Hospital. हामीहरू गाडी पनि त गाडीमा पुग्छ। According to hospital officials, efforts are underway to install the equipment as soon as possible, with technical teams from Phuentsholing Hospital frequently visiting Khatika to assess and resolve the issues. The RAA, in its report, recommended exploring strategies to put the 1.3 million ngultrum worth equipment to intended use. Until the machine is installed and a doctor is sent to interpret the X-ray image, residents of Lokchina Gewog and nearby areas such as Dungna, Metakha and Phuentsholing will have to continue relying on hospitals in Gedu and Phuentsholing for medical services. For Kelezam in Chhukha, this is Kinzang Lhaden for BBS News. Bhutanese documentary filmmaker Arun Bhattarai has been invited to join the Academy of Motion Picture Arts and Sciences as a member in the documentary branch. Known for his decade-long work in independent documentary filmmaking, Arun's inclusion signals growing international recognition of Bhutanese cinema. His films, often made with limited resources, have found acclaim for their ability to tell deeply local yet globally resonant stories. As part of the Academy, Bhattarai will vote on Oscar selections and contribute to shaping global cinematic discourse. I'm very happy to be a part of the Academy because I hope to use the Academy as a platform to create dialogue about the future and opportunities available to South Asian cinema. I'd also like to create dialogue about AFCENT financing and distribution opportunities missing in our part of the world that makes our cinema hard to participate at global levels. Bhutan's media and tech landscape is making waves on the global stage. Nima Zam, founder and CEO of SAMU, has been honored with the prestigious Lifetime Achievement Award at the fourth annual Women in Tech APAC Awards held in Kyoto, Japan yesterday. Recognizing her 25-year journey in media and her leadership in building a global platform for Bhutanese content, Nima Zam is now set to represent Bhutan in Asia at the Women in Tech Global Awards in Paris this November, along with eight other winners. I do feel that, especially for small countries like Bhutan, this kind of recognition is very important because, you know, technology is something that's quite emerging, it's an emerging sector in Bhutan. I am a communications background professional, but despite that, I'm leading a technology, you know, company that works in the media space. So it kind of makes me feel that a lot of young people, young girls especially, I do hope, you know, that this award inspires them to think that, you know, you really don't have to pursue a, you know, a career in tech or study tech to become a tech entrepreneur. In sports, Bhutan's lone representative Tikaram Ghalley has advanced to the elimination round after in the recurve men's qualification round held today in China. He finished 17th out of 26 competitors at the 2025 Beijing Para Archery Championship. Making his international debut, Tika scored a total of 573 points from 72 arrows. He is set to face the 16th ranked archer from Mongolia in the elimination match tomorrow. The biennial championship, which began yesterday with training sessions, will conclude this Sunday with the finals. A reminder of the headlines. PHPA 1 dam construction to resume only after PHPA 2 commissions following final authority level meeting, says Energy and Natural Resources Minister. Speaker seeks special audit into Bhutan integrated taxation system as MPs demand accountability. And 1.3 million ngultrum X-ray machine in Chhukha's Khatekha Hospital remains idle for years. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorm is also likely over a few places in the country during the same period. That's all from the newsroom. For news and updates, visit bbs.bt or follow us on our social media. See you next time. The Edu Bhutan Education Consultancy announces scholarship opportunities for aspiring Bhutanese students to pursue a 3-year Bachelor of Science in Hospitality Administration at the prestigious Chitkara University, Punjab. This program offers world-class training, practical exposure, and strong career prospects in the hospitality and tourism industry. Limited seats available. Please join and explore your potential. For details, please call 17116699. The Ministry of Infrastructure and Transport thereby issues this amendment to the earlier moratorium announced through the Bhutan Transport Authority dated 6 June 2025. Pursuant to this amendment, the following changes shall apply. Taxi registration shall be permitted only for individuals who either hold a valid professional driving license or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, and original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. BCTA shall continue to issue PDL as per the existing norm. This amended moratorium shall come into effect on 3rd of July 2025 and will remain in force for a period of 3 months, that is, until and including 2nd October 2025. The National Housing Development Corporation Limited invites applications from eligible Bhutanese citizens residing in Trashiyangtse Dzongkhag for housing allotment constructed under the Green and Resilient Affordable Housing Sector Project, supported by ADB, from 1st to 15th of July 2025. Interested applicants may collect the application form from Mr. Tashi Topgay or contact him at 17444445 or email at tashi.topgay@nhdcl.bt in Trashiyangtse. Alternatively, the application form can be downloaded from their website, www.nhdcl.bt. The allotment of housing units will be based on the eligibility criteria established specifically for this project. Mr. Jigme Lhendup, 31 years, bearing CID number 11704001224 from G of Nubi Gewog under Trongsa Dzongkhag, has gone missing since 19th of April 2025 at around 7 PM from Lama Goenpa, Chokhor Gewog in Bumthang. Therefore, anyone coming across him may call 77873983, or you may contact the nearest police station. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15th July 2025 at 10:30 AM. Eligible and interested bidders may inspect the equipment and complete registration at 9 AM on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28th June 2025 and on the official website www.bnb.bt. For further information, please contact 17936937. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 AM, and it will be opened on the same day at 11 AM. For further clarification, please contact the procurement section at 02-322-600 during office hours or visit www.bbs.bt. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stinging bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honey bees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Gem Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Gem Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Gem Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. ད་ This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ཨ་ནི་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནི་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁབ་ཏོ་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་རོགས་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སི་པན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will drip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy item for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई त्यो एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. It has come to our attention that individuals are using BBS News and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo and a warm welcome to the English service of BBS News. I'm Sonam Pem. It's always a pleasure to have you with us. Here are the top stories making headlines tonight. PHPA 1 dam construction to resume only after PHPA 2 commissions following final authority level meeting, says Energy and Natural Resources Minister. Speaker seeks special audit into Bhutan integrated taxation system as MPs demand accountability. And 1.3 million ngultrum X-ray machine in Chhukha's Khatekha Hospital remains idle for years. And now the details. The construction of the Punatsangchhu 1 hydroelectric project, or PHPA 1 dam, remains delayed despite earlier plans to resume work by June this year. According to the Energy and Natural Resources Minister, construction will only proceed after PHPA 2 is fully commissioned and following a final authority level meeting later this month. This was shared at the parliamentary joint sitting today during deliberations on the Public Accounts Committee's report on the project. Although construction of the dam was officially announced in August last year, work remains on hold. The dam construction has been halted since 2019 due to geological issues. A prolonged debate over whether to build a dam or a barrage then ensued between India and Bhutan. ད་ལྟོ་ཐག་འདི་བཅད་ད་ནུག་ཌེམ་རྐྱབ་ནི་ཨིན་པས། ཨིན་དེ་འབད་ཟེར་རུང་ད་ནངས་པ་ད་ལྟོ་ཁོང་གི་ཊེཀ་ནི་ཀཱལ་ཊིམ་གྱིས་དང་པ་ར་ག་དེ་སྦེ་ Although the dam construction has been confirmed, it is unclear what the joint technical team has decided. The update from the team is still awaited. So please update and clarify the status of those discussions. ཇོའིནཊ་ཊེཀ་ནི་ཀཱལ་ཀོ་མི་ཊི་གི་ཁ་ཐུག་ལས་ད་ཨ་ནི་ད་ལྟོ་གནས་ཚད་འདི་ག་ཏེ་ལུས་ཏེ་ཡོད་ག། He also mentioned about the losses incurred till date through the project. ཕའིནཱལ་ཌིསི་ཀ་ཤཱན་འདི་ཁ་ཙ་ཁ་ཉིནམ་ཅིག་ཁར་ཏེ་ལྡི་ལི་ལུ་རྫོགས། ད་རུང་དེ་ནང་ལུ་ The final discussions were held in Delhi recently, and we have yet to finalize a few remaining arrangements. The concern about revenue loss is not about accurate at this stage. We can only refer to it as a loss once we begin gathering revenue from the project. While 60% of the budget is a loan and 40% a grant, paying interest on the loan does not yet count as a loss. འདི་སྦེ་སྟབས་མ་བདེཝ་ཐོན་ཏེ་འབད་བ་ཅིན་རེ་བེ་ནིའུ་ལོསི་ཟེར་མི་འདི་ཨ་ནཱ་འགྱོ་ཡི་ལགས། He added that profit or loss can only be assessed once the project is complete and officially handed over by India. Regarding the powerhouse, it is reportedly over 99% complete. However, it has not been handed over to Bhutan yet. A key concern raised by whether the powerhouse will remain functional and intact by the time dam construction is completed, which may take another 4 years. The Public Accounts Committee's report says that the powerhouse will be kept intact through additional agreements so that it can be used for future testing and commissioning. ཏེ་གཞུང་གི་ཧོངས་ལས་ཏེ་ཅིག་ནཱ་གསལ་གནང་དགོ་མི་འདི་ད་སབ་པི་ལི་མེན་ཊ་རི་ཨེག་རི་མེནཊ་འདི་ག་ཅི་བཟུམ་ཅིག་ཨིན་ན། The government should clarify what the supplementary agreement includes. Even with insurance, we know there will be more expenditure on the powerhouse. Will the original 60-40 loan to grant ratio still apply? རྒྱ་གར་གཞུང་གི་ཧོངས་ལས་ད་ལྟོ་ཡོད་པའི་གི་སྒྲིག་གཞི་གུ་ར་གནས་ཏེ་གི་སྦེ། པ་ཝར་ཧའུསི་གི་གཞི་བཙུགས་འདི་སྦོམ་སྦེ་འབད་ལཱ་འདི་བརྒྱ་ཆ་99གྲུབ་སོ་ཡི་ཟེར་སླབ་འབད་དེ་འབད་རུང་ད་རུང་ཌེམ་འདི་འགོ་བཙུགས་པའི་ནམ་དུས་ལས་ལོ། Since the powerhouse is nearly complete and dam construction will take about 4 more years, the concern is valid. But the 60% loan and 40% grant arrangement remains unchanged. Until the handover, it's their responsibility to maintain the infrastructure. ཚུན་ཚོད་ལུ་ཏེ་རྒྱ་འབྲུག་གཉིས་ཀྱི་ཏེ་ལས་འགུལ་གྱི་མཐུན་ལམ་འདི་ཏེ་60་40འདི་གུ་ར་འགྱོ་འོང་ཟེར་ཞུ་ནི་ལགས། The PHPA-1 project, which began around 17 years ago, is initially estimated to cost around 35 billion ngultrum. The cost has almost tripled over the years, with the project now expected to cost over 100 billion ngultrum. Devika Pradhan for BBS News. After more than 5 years under development, the Bhutan Integrated Taxation System, BITS, is still not ready. This has caused delay in rolling out the Goods and Services Tax, GST. The Public Accounts Committee found that no one has been held accountable despite significant public losses. Today in the National Assembly, the Speaker has directed the Royal Audit Authority to carry out a special audit of BITS. BITS 2 is now under development by a New Zealand-based technology firm with a budget of over 12.16 million US dollars. The Ministry of Finance plans to implement GST from January next year as the system is ready. Thimphu Tech Park Limited was awarded the project in June 2020. However, the government terminated the contract in April 2022 after the company failed to deliver the system despite several deadline extensions. As a result, although the GST bill was tabled in Parliament in 2020, its implementation was deferred in 2022 until the system was ready. The Annual Audit Report 2022 to 2023 shows that the Department of Revenue and Customs spent over 119 million ngultrum on developing BITS 1. The Royal Audit Authority recommended the need for stronger monitoring and evaluation systems for projects like BITS. The report found that several project goals were not met despite large investments, raising concerns about how public funds are tracked. The joint sitting of the Parliament today deliberated on the status of the resolution passed by the Public Accounts Committee on Annual Audit Report 2010 to 2023. The committee said although the partial implementation of robust monitoring and evaluation system has been implemented, the accountability for the failure of the BITS has not been fixed. Several MPs raised concern over the lack of action and called for accountability. ཚོར་སྣང་ཅིག་ཆགས་ཏེ་གི། My confusion is whether the 119 million ngultrum has been wasted with no outcome or if the system developed using the amount will be incorporated and put to use in the implementation of the goods and services tax. The committee mentioned that they could take not only accountability measures. Is it because the BITS system, which cost 119 million ngultrum, will still be used? Please clarify. དེ་ཁ་གསལ་ཅིག་གསུང་ཚུགས་པ་ཅིན། 119འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ར། The 119 million ngultrum was spent within the country. There were people who received and disbursed them with clear agreements and deadlines. Yet there has been no result. Who is responsible? མིན་འདུག་ལགས། ཨ་ནི་སྦེ་འབདཝ་ད་འགན་འཁྲི་འདི་ག་ལུ་བཀལ་ནི་ཨིན་ན། ཏེ་གལ་སྲིད་ག་དེམ་ཅིག་སྦེ་ཧེ་མ་གི་བིཊསི་གི་སིསི་ཊེམ་ནང་ལས། If certain elements of the previous BITS can be used in the current system, then it's worth discussing. But if the entire 119 million has been wasted, the RAA has already identified who is accountable. འགན་འཁྲི་བཀལ་དགོཔ་ཨིན་ན་འདི་ཁོང་ར་གིས་ཧེ་མ་ནཱ་ཧིང་སངས་ས་སྦེ་ཚུད་ཚར་ནུག། The Speaker asked the RAA to carry out a special audit to determine how much of BIDS One will be used in the new system. ཧེ་མ་གི་རིམ་ལུགས་འདི་ད་ལྟོ་གི་བིཌས་ནང་སྤྱོད་བཏུབ། It appears that components of the previous BIDS system can be used in the current BIDS. But if we are to discuss this further, a proper study is needed. As the Bar Samshongphu member suggested, a special audit should be conducted to determine how much of the money spent on the previous system will be integrated into the current one and how much has been wasted. ཕན་ཐོགས་ཅིག་ག་འཕྲོ་ཟད་འགྲོ་འདི་ཏེ་ག་དེམ་ཅིག་སྦེ་ཕན་མ་ཐོགས་པར་ཡར་སོ་བས་ན། The Royal Audit Authority has to report back in the summer session next year. Samten Dolkar, BBS News. The Royal Audit Authority, RAA's performance audit report recommends schools in Thimphu Thromde to upgrade water, sanitation and hygiene or WASH facilities. According to the report, most schools lacked toilet facilities that met all the specified design features outlined in the National Standards for WASH in Schools 2024. The audit was carried out to assess the adequacy of WASH facilities and services in schools. The audit report revealed notable gaps in the adequacy of WASH facilities in most schools, such as an insufficient number of toilets for both male and female students. For instance, 12 schools faced a shortfall of 63 male toilets, 17 schools saw a shortage of nearly 270 urinals, and 15 schools faced shortage of close to 150 female toilets. Only 8 out of 20 schools met the required standards for male toilets, and only five schools met the standards for female toilets. Moreover, only 5 out of 20 schools met the required standards of one drinking water tap for every 50 students. It revealed that there is no dedicated budget line for WASH facilities. Many schools lacked adequate basic hygiene and sanitation supplies, with 16 schools citing insufficient budgets for maintenance and nine schools relying on external contributions for items like soap, sanitary pads, and toilet paper. Over 21% of students stated they rarely or never used school toilets in the absence of soap or other items. A significant number of WASH facilities were found to be non-functional in schools, with students revealing that only 36.5% of students reported toilets functioning properly most of the time. Many facilities, especially older ones, showed signs of deterioration, structural damage, and disrepair due to inadequate preventive measures and limited routine maintenance. Water in six schools under Thimphu Thromde was contaminated with E. coli during August and September 2024, and two schools did not conduct tests in August but had unsafe water in September. Over 46% of students reported missing school due to waterborne diseases. The report further revealed that the lack of a monitoring and evaluation framework hindered progress tracking and informed decision-making. According to the report, Thimphu Thromde acknowledges the existing gaps, noting that many of the current WASH facilities were established before the Ministry of Education and Skills Development introduced the WASH standards in 2024. As a result, some infrastructure does not yet fully comply with the updated requirements. However, these gaps are being progressively addressed through ongoing improvement efforts. The RAA recommends the Ministry of Education and Skills Development develop a prioritized plan for adequacy, ensure continuous water supply and alternative storage, provide sustainable budget allocation, and develop a comprehensive management plan for operations and maintenance, among others. This is Sonam Yuden for BBS News. In a major drug bust, the Phuentsholing police today arrested a 31-year-old man at the Phuentsholing gate in possession of a huge quantity of illegal drugs. The man from Lhuentse was caught with over 5,500 capsules of SP Plus. The drugs were found in the WagonR taxi that he was driving. Taxi registration will now be allowed only for those who already have a valid professional driving license or have completed it and ordered vehicles till today. Applicants falling under this category must submit the original signed advance payment receipt from authorized dealers, a signed invoice, and a valid tax clearance certificate. The ministry announced this after imposing a moratorium on issuance of new taxi driving licenses on 6th June. The ministry is carrying out an assessment of balance between supply and demand of taxis in urban areas, especially in Thimphu during the moratorium. Electric vehicles are exempted from the moratorium, and Bhutan Construction and Transport Authority will continue issuing licenses for them. After depending on an aging irrigation channel for decades, farmers in Trashigang's Uzrung Gewog hoped a recent maintenance would finally solve water issues. But some said the upgraded system is falling short of expectations. They said the new channel is not delivering enough water and may not hold up during the monsoon. Of the nearly 3-kilometer Kengri Lamzang irrigation channel, almost a kilometer has been constructed using concrete, while the remaining stretch was designed to supply water using pipelines. However, during a test run, some farmers expressed dissatisfaction with the water volume supplied through the pipes. They recommended using an open channel. Regarding the concrete structure, farmers said that overflowing water from the channel could damage nearby farm roads. They are also concerned that the concrete drains and tanks may not withstand heavy monsoon rains. The irrigation channel is expected to benefit around 70 households in Uzrung Gewog, irrigating approximately 35 acres of farmland. The engineer has constructed a good concrete channel. However, I doubt whether proper alignment was done, as it seems they didn't use machines. The water overflows at some sections, and this water might damage environment, farm roads, and I think this will give problems in the future. The government has invested a huge amount of money and constructed the channel using cement. I think the irrigation channel is small, and I doubt this water supply will be enough. If it is solely for Lamzang, then it will be enough. However, we have a lot of farmers with new fields being developed, so I think this water will not be enough. We could not cultivate potatoes and maize as our irrigation channel was under construction. Officials were also working to make the water supply available during this paddy cultivation, but the volume was not up to our satisfaction level. We were expecting a good amount of water. The Trashigang district engineer said the irrigation channel was constructed as per the design with an open drainage system, and pipelines were used in line with the Commercial Agriculture Resilient Livelihoods Enhancement Programme's criteria. CARLIP funded the project worth 5.7 million ngultrum. The pipelines were later removed following farmers' concerns, and the system reverted to the open channel in the interest of the landowners. The engineer added that any damage to the concrete channel or tank will be repaired, as 10% of the project's budget has been retained as a security deposit. Despite these challenges, the new irrigation channel is now operational. For Sonam Dargay in Trashigang, this is Singye Dema for BBS News. It has been years since Khateka Hospital at Lokchina in Chukha received X-ray equipment, but to date, the machine remains uninstalled and unused. The equipment, which was never put to use due to the absence of a standard room, now faces compatibility issues with the required electrical voltage. The annual audit report 2023 to 2024 also highlighted this as a serious concern, citing the failure to utilize the equipment for its intended purpose, resulting in the waste of resources. Khateka Hospital received the X-ray equipment in July 2021. It remains unpacked and uninstalled to this day. Initially, the equipment could not be used due to the lack of a standard room. Although a room was later constructed, the installation was further delayed due to power voltage issues. This setback adds to the hospital's long-standing issue of operating without a doctor for several years, forcing residents to travel to hospitals in Gedu and Phuentsholing for medical services. ང་བཅས་ཀྱི་ཧོངས་ལས་འབད་རུང་རྫོང་ཁག་དང་དྲུང་ཁག་གི་ཧོངས་ལས། We all tried, including the district and the Dungkhag administrations. With a small fund support from the district administration, we managed to make a proper room for the equipment. However, there are now issues with the power voltage, which is difficult for us to understand. As a result, the equipment remains unused. ཨི་ལེག་ཊིཀ་མི་བཏུབ་པས་ལོ་ཟེར་སླབ་སྟེ་ཨ་ནི་འདི་ཚུ་འདི་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་མས། ཨེགས་རེ་འདི་ནང་ཏེ་ད་ལྟོ། Not having the X-ray machine operational has caused us lots of issues. We are located far away from Phuentsholing, and farmers here have to travel all the way to hospitals in Phuentsholing just for X-ray, even for a small fracture. Having the facility here will greatly benefit us. ཡང་གེ་དུ་འགྱོ་དགོ་པས། ཡང་ཕུན་ཚོགས་གླིང་འགྱོ་དགོ་པས། राम्रो बाटो, यहाँ बाटो कन्डिसन राम्रो छैन। We do not have a good road. It becomes almost inaccessible during the monsoon. Just for a minor fracture and X-ray, we have to travel far. We have heard that the machine has been here for a long time but has not been installed. Therefore, if they can expedite the installation, it will benefit people a lot. Use भएको छैन। यो हाम्रो हस्पिटल भइरहेको छ। We have a hospital here, but it has remained without a doctor for years. We really hope our government will hear our problems and send a doctor soon, as it is really difficult to travel to other hospitals, especially those without a vehicle. Moreover, people from over five gewogs visit the Khatika Hospital. हामीहरू गाडी पनि त गाडीमा कुद्छ। According to hospital officials, efforts are underway to install the equipment as soon as possible, with technical teams from Phuentsholing Hospital frequently visiting Khatika to assess and resolve the issues. The RAA, in its report, recommended exploring strategies to put the 1.3 million ngultrum worth equipment to intended use. Until the machine is installed and a doctor is sent to interpret the X-ray image, residents of Lokchina Gewog and nearby areas such as Dungna, Metakha and Phuentsholing will have to continue relying on hospitals in Gedu and Phuentsholing for medical services. For Giledum in Chukha, this is Kinzang Lhaden for BBS News. Bhutanese documentary filmmaker Arun Bhattarai has been invited to join the Academy of Motion Picture Arts and Sciences as a member in the documentary branch. Known for his decade-long work in independent documentary filmmaking, Arun's inclusion signals growing international recognition of Bhutanese cinema. His films, often made with limited resources, have found acclaim for their ability to tell deeply local yet globally resonant stories. As part of the Academy, Bhattarai will vote on Oscar selections and contribute to shaping global cinematic discourse. I'm very happy to be a part of the Academy because I hope to use the Academy as a platform to create dialogue about the future and opportunities available to South Asian cinema. I'd also like to create dialogue about FSAN financing and distribution opportunities missing in our part of the world that makes our cinema hard to participate at global levels. Bhutan's media and tech landscape is making waves on the global stage. Nima Zam, founder and CEO of Samoo, has been honored with the prestigious Lifetime Achievement Award at the fourth annual Women in Tech APAC Awards held in Kyoto, Japan yesterday. Recognizing her 25-year journey in media and her leadership in building a global platform for Bhutanese content, Nima Zam is now set to represent Bhutan in Asia at the Women in Tech Global Awards in Paris this November, along with eight other winners. I do feel that, especially for small countries like Bhutan, this kind of recognition is very important because, you know, technology is something that's quite emerging, it's an emerging sector in Bhutan. I am a communications background professional, but despite that, I'm leading a technology, you know, company that works in the media space. So it kind of makes me feel that a lot of young people, young girls especially, I do hope, you know, that this award inspires them to think that, you know, you really don't have to pursue a, you know, a career in tech or study tech to become a tech entrepreneur. In sports, Bhutan's lone representative Tikaram Ghalley has advanced to the elimination round after in the recurve men's qualification round held today in China. He finished 17th out of 26 competitors at the 2025 Beijing Para Archery Championship. Making his international debut, Tika scored a total of 573 points from 72 arrows. He is set to face the 16th ranked archer from Mongolia in the elimination match tomorrow. The biennial championship, which began yesterday with training sessions, will conclude this Sunday with the finals. A reminder of the headlines. PHPA 1 dam construction to resume only after PHPA 2 commissions following final authority level meeting, says Energy and Natural Resources Minister. Speaker seeks special audit into Bhutan integrated taxation system as MPs demand accountability. And 1.3 million ngultrum X-ray machine in Chhukha's Khatyakha Hospital remains idle for years. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorm is also likely over a few places in the country during the same period. That's all from the newsroom. For news and updates, visit bbs.bt or follow us on our social media. See you next time. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. It has come to our attention that individuals are using BBS News and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present the Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिराखेको छ, यही चलाइराखेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with these beehives, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྷྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱངས་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་ཚུ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place a filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Edu Bhutan Education Consultancy announces scholarship opportunities for aspiring Bhutanese students to pursue a 3-year Bachelor of Science in Hospitality Administration at the prestigious Chitkara University, Punjab. This program offers world-class training, practical exposure, and strong career prospects in the hospitality and tourism industry. Limited seats available. Please join and explore your potential. For details, please call 17116699. The Ministry of Infrastructure and Transport thereby issues this amendment to the earlier moratorium announced through the Bhutan Transport Authority, dated 6 June 2025. Pursuant to this amendment, the following changes shall apply. Taxi registration shall be permitted only for individuals who either hold a valid professional driving license or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, and original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. BCTA shall continue to issue PDL as per the existing norm. This amended moratorium shall come into effect on 3rd of July 2025 and will remain in force for a period of 3 months, that is, until and including 2nd October 2025. The National Housing Development Corporation Limited invites applications from eligible Bhutanese citizens residing in Trashiyangtse Dzongkhag for housing allotment constructed under the Green and Resilient Affordable Housing Sector Project, supported by ADB, from 1st to 15th of July 2025. Interested applicants may collect the application form from Mr. Tashi Topgay or contact him at 17444445 or email at tashi.topgay@nhdcl.bt in Trashiyangtse. Alternatively, the application form can be downloaded from their website, www.nhdcl.bt. The allotment of housing units will be based on the eligibility criteria established specifically for this project. Mr. Jigme Lhendup, 31 years, bearing CID number 11704001224, from G of Nubi Gewog under Trongsa Dzongkhag, has gone missing since 19th of April 2025 at around 7 PM from Lama Goenpa, Chokhor Gewog in Bumthang. Therefore, anyone coming across him may call 77873983, or you may contact the nearest police station. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15th July 2025 at 10:30 AM. Eligible and interested bidders may inspect the equipment and complete registration at 9 AM on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28th June 2025 and on the official website www.bnb.bt. For further information, please contact 17936937. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khatey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office.